ཡོན་ཏན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཁྱེད་ལུ་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བདུན་པ་དེ་ཏེ་ད་རིས་ལས་འགོ་བཙུགས་ཀུན་གསལ་ཕོ་བྲང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་འདི་ནང་ལུ་དགེ་སློང་ཞལ་གྲངས་650་དེ་ཅིག་དང་དད་ཅན་གྱི་ཏེ་མི་སེར་སྟོང་ཕྲག་གཉིས་ལྷགཔ་ཅིག་གིས་གྲལ་ཁར་གཏོགས་པའི་སྒང་དུ་བདུན་ཕྲག་གཅིག་གི་རིང་ལུ་གནང་ནི་ཨིན་མས། སྨོན་ལམ་ཆེན་མོ་དེ་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནང་དོ་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཏེ་ད་རིས་ཐིམ་ཕུག་ལུ་གཞུང་གི་དངུལ་ཀྲམ་ཐེར་འབུམ་15་གི་ཏེ་དཔལ་འབྱོར་ལྷན་ཐབས་ཀྱི་ལས་རིམ་དེ་འགོ་བཙུགས་གནང་ཡི། ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་དེ་རྒྱ་གར་གཞུང་གིས་རྒྱབ་སྐྱོར་གནང་ནུག། ཏེ་ད་རིས་ལས་རིམ་འགོ་བཙུགས་ཀྱི་ཏེ་རྟེན་འབྲེལ་ནང་ལུ་འབྲུག་ལུ་རྒྱ་གར་གྱི་གཞུང་ཚབ་སུ་དར་ཀ་ཏ་ལི་ལ་གིས་ལས་འགུལ་དེ་གི་དོན་ལུ་ཏེ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ཏེ་འཕྲལ་མགྱོགས་ར་གནང་ནི་ཨིན་པའི་གསལ་བསྒྲགས་འབད་ཡོདཔ་ཨིན། དཔལ་འབྱོར་ལྷན་ཐབས་ཀྱི་ལས་རིམ་དེ་གིས་རྒྱལ་ཁབ་ནང་ལཱ་གཡོག་གི་གོ་སྐབས་དང་ཚོང་ལཱ་གསརཔ་ཡར་དྲག་བཏང་ནི་དང་འགོ་བཙུགས་ནི་གི་གོ་སྐབས་དེ་ལས་རིག་རྩལ་སྦྱོང་བརྡར་ལས་རིམ་བྱིན་ཏེ་དཔལ་འབྱོར་གནས་སྟངས་ཡར་དྲག་བཏང་ནི་གི་རྩིས་རྐྱབ་ཨིན་མས། ཏེ་ལས་རིམ་འགོ་བཙུགས་ཀྱི་རྟེན་འབྲེལ་ནང་བློན་ཆེན་གྱིས་ནད་ཡམས་ཀྱི་བྱེམ་སངས་ནི་གི་དོན་ལས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་རུང་འབྲུག་གི་དཔལ་འབྱོར་འདི་ཉམས་ཏེ་ར་ཡོདཔ་སྦེ་གསུངས་ཡི། While His Majesty and the government have averted the impact of the pandemic in our economy, མི་དབང་མཆོག་དང་གཞུང་གི་ཁ་ཐུག་ལས་རྒྱལ་ཁབ་ནང་ནད་ཡམས་ལུ་བརྟེན་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་འགྱོ་ནི་ལས་བཀག་ཚུགས་ཏེ་ཡོད་རུང་ད་རེས་དཔལ་འབྱོར་འདི་ཉམས་ཏེ་ར་ཡོད། ཏེ་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་མ་འགྱོཝ་ལས་ང་བཅས་ཀྱིས་ཐབས་ལམ་སྟོན་དགོཔ་འདི་ཁག་ཆེ། ང་བཅས་ལུ་དུས་ཚོད་ཡང་གང་མེད། As we speak today, we are running out of time. ད་རུང་བློན་ཆེན་གྱིས་ལཱ་གཡོག་མེད་མི་དང་ལཱ་གཡོག་ནང་ལས་དགོངསམ་ཞུ་འགྱོ་མི་གི་ཚད་གཞི་འདི་མཐོ་སུ་སྦེ་ཡོད་མི་དང་ལྟ་བཤལ་གྱི་གནས་སྟངས་འདི་ཡང་ནད་ཡམས་མ་ཐོན་པའི་ཧེ་མ་བཟུམ་ཅིག་ལྷོད་མ་ཚུགས་མི་ལུ་ཚ་གྱང་ཡོདཔ་སྦེ་གསུངས་ཡི། དེ་གིས་སྦེ་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྐྱེད་ཆུང་བའི་སྐྱིན་འགྲུལ་དང་སྦྱོང་བརྡར་ལས་རིམ་ཚུ་གིས་དཔལ་འབྱོར་ཡར་དྲག་བཏང་ནི་གི་རེ་བ་བསྐྱེདཔ་ཨིན་མས། ད་རུང་ལས་རིམ་དེ་གིས་སྦེ་གཡུས་ཁ་ལུ་ས་གཞི་གི་ལཱ་འབད་མི་དང་སོ་ནམ་གྱི་ཚོང་ལཱ་འབད་མི་དེ་ལས་ཚོང་ལཱ་སྒྲིང་སྒྲིང་སྦེ་འགྱོ་མ་བཏུབ་མི་དང་ན་གཞོན་ཤེས་ཡོན་གྱི་དོན་ལས་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། དེ་བཟུམ་སྦེ་བློན་ཆེན་གྱིས་རྒྱལ་ཁབ་ནང་གློག་བརྙན་ལས་སྡེ་ཡར་དྲག་བཏང་ནི་དང་བརྡ་བརྒྱུདཔ་ཚུ་ལུ་སྦྱོང་བརྡར་བྱིན་ནི་གི་འཆར་གཞི་ཚུ་གི་སྐོར་ལས་ཡང་གསུངས་གནང་ཡི། ཏེ་ལྟ་བཤལ་ལས་སྡེ་ཡར་དྲག་བཏང་ནིའི་དོན་ལུ་ལས་བཟོ་དང་གཞན་མི་ཁག་ཆེ་བའི་མཐུན་རྐྱེན་བཙུགས་ནི་ཚུ་ཡང་འཆར་གཞི་ནང་ལུ་ཚུད་དེ་ཡོདཔ་མ་ཚད་རྒྱ་གར་གྱི་ཁྲོམ་ཚོགས་ཚུ་ནང་ལས་ཕར་འབྲུག་གི་དུས་སྟོན་ཚུ་འགོ་འདྲེན་འཐབ་འོང་ཟེར་ཨིན་མས། ད་རུང་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་རྒྱ་གར་གྱི་ཚོང་འབྲེལ་ལྟེ་བའི་ཁྲོམ་ཚོགས་ཚུ་ནང་ལས་གོང་ཚད་མར་ཕབ་འབད་དེ་གནམ་གྲུ་གི་ཞབས་ཏོག་གསརཔ་ཡང་འགོ་བཙུགས་ནི་སྦེ་ཨིན་མས། The economic stimulus plan is nothing short དཔལ་འབྱོར་གྱི་ཐབས་ལམ་འཆར་གཞི་འདི་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་ཁག་ཆེ་ཤོས་ཅིག་ཨིན། དེ་གིས་སྦེ་གཞུང་དང་ཚོང་རྐྱབ་མི་ག་ར་གིས་གོ་སྐབས་འདི་ལེགས་ཤོམ་སྦེ་སྤྱོད་དགོ། ང་རའི་ཁ་ཐུག་ལས་འབད་རུང་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ལེགས་ཤོམ་སྦེ་གཡོག་བཀོལ་ནི་གི་དོན་ལས་སྒེར་སྡེ་ཚུ་དང་མཉམ་གཅིག་ལཱ་འབད་ནི་སྦེ་ཡོད། of this precious opportunity to the fullest extent. དེ་དང་གཅིག་ཁར་འབྲུག་ལུ་རྒྱ་གར་གྱི་གཞུང་ཚབ་ཀྱིས་རྒྱ་གར་གཞུང་གི་ཧོངས་ལས་འབྲུག་གི་དཔལ་འབྱོར་གོང་འཕེལ་གྱི་དོན་ལུ་རྒྱབ་སྐྱོར་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། Through innovative measures, དཔལ་འབྱོར་ལྷན་ཐབས་ལས་རིམ་འདི་གིས་འབྲུག་ལུ་ནང་འཁོད་ཀྱི་ཐོན་སྐྱེད་ཚུ་ཡར་སེང་འབད་ནི་དང་ལཱ་གཡོག་གི་གོ་སྐབས་བཟོ་སྟེ་དཔལ་འབྱོར་གྱི་གནས་སྟངས་འདི་ཡར་དྲག་གཏང་ཚུགས་པའི་རེ་བ་ཡོད། Towards a high growth trajectory. ཏེ་བློན་ཆེན་གྱིས་གསུངས་མི་ནང་ལཱ་དང་ལས་རིམ་ཚུ་ལྟ་རྟོག་འབད་ནི་གི་དོན་ལས་ལྷན་རྒྱས་གཞུང་ཚོགས་ནང་ལས་ཕར་དཔལ་འབྱོར་ལྷན་ཐབས་ལས་འགུལ་གྱི་ཡིག་ཚང་ཅིག་བཙུགས་ཡི་ཟེར་གསུངས་ཏེ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། དཔལ་འབྱོར་ལྷན་ཐབས་ལས་རིམ་འགོ་བཙུགས་པའི་རྟེན་འབྲེལ་གྱི་ནང་ལུ་བློན་ཆེན་གྱིས་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་གི་སྐྱིན་འགྲུལ་བཀག་ཆ་འབད་མི་འདི་སྤྱི་ཟླ་བདུན་པའི་སྤྱི་ཚེས་1དང་ཏེ་སྣུམ་འཁོར་ནང་འདྲེན་འདི་སྤྱི་ཟླ་8པའི་སྤྱི་ཚེས་18ལས་ཡངས་ཆག་བཏང་ནི་ཨིན་པའི་གསལ་བསྒྲགས་གནང་ཡི། ཏེ་བློན་ཆེན་དང་འཁྲིལ་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱིས་ཏེ་རྒྱལ་ཁབ་ཀྱི་དཔལ་འབྱོར་ལྟ་རྟོག་འབད་བའི་གི་ཤུལ་ལུ་ཐག་བཅད་ནུག་ཟེར་མས། དངུལ་རྩིས་ལྷན་ཁག་གིས་སྤྱི་ལོ་2022ལུ་སྣུམ་འཁོར་ལ་ལུ་ཅིག་ནང་འདྲེན་འབད་མ་བཅུག་པར་བཀག་ཆ་འབད་བའི་ཤུལ་བཀག་དམ་འདི་ད་ལྟོ་ཚུན་ཚོད་ཚར་གསུམ་ཕབ་སྦེ་རྐྱབ་ཡོདཔ་ཨིན། ཏེ་དངུལ་རྩིས་ལྷན་ཁག་དང་འཁྲིལ་བ་ཅིན་དེ་སྦེ་སྣུམ་འཁོར་ནང་འདྲེན་བཀག་ཆ་འབད་དགོ་མི་འདི་ཡང་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་བཟོ་མ་བཅུག་པར་བཞག་ནི་གི་དོན་ལས་ཨིན་མས། དེ་བཟུམ་སྦེ་དངུལ་ཁང་ལྟེ་བའི་ཐོ་དང་འཁྲིལ་རུང་ན་ཧིང་སྤྱི་ཟླ་12པའི་ནང་རྒྱ་གར་གྱི་རུ་པི་དང་གསེར་བརྩིས་ཏེ་ཕྱིའི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་ས་ཡ་600དེ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་གི་སྐྱིན་འགྲུལ་འདི་ཡང་ན་ཧིང་སྤྱི་ཟླ་དྲུག་པའི་ནང་ལས་བཀག་ཆ་འབད་དེ་དུས་ཅི་སྤྱི་ཟླ་དང་པ་ཚུན་ཚོད་དུས་ཚོད་ཕབ་སྦེ་རྐྱབ་ཡོདཔ་ཨིན་མས། ཏེ་བློན་ཆེན་དང་འཁྲིལ་བ་ཅིན་སྐྱིན་འགྲུལ་ཡངས་ཆག་འདི་ཡང་རྒྱལ་གཞུང་དངུལ་ལས་དབང་འཛིན་གྱིས་ད་ལྟོ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་བལྟ་སྟེ་ཐག་བཅད་ནུག་ཟེར་ཨིན་མས། ཏེ་ག་རི་གི་འབད་བ་ཅིན་ཊེ་ཕིག་གི་ཚད་གཞི་འདི་ང་བཅས་ཀྱིས་བལྟ་དགོ་པས། འདི་ང་བཅས་གཞུང་གི་འགན་ཁུར་ཨིན་ར། ང་བཅས་ཁྲོམ་སྡེ་གི་འགན་ཁུར་ཨིན་ར། ང་བཅས་ཁྲོམ་སྡེ་ནང་སྡོད་མི་མི་སེར་ག་ར་གི་འགན་ཁུར་ཨིན་ཟེར་ཞུ་ནི། དེ་བཟུམ་སྦེ་ད་ང་བཅས་ཀྱིས་ཁྱིམ་རྐྱབ་ཆོག་ཟེརཝ་ད་ལུ་ཏེ་ཁྱིམ་ག་དེམ་རྐྱབ་ཆོགཔ་ཨིན་ན་ཧོ་ཊེལ་ལང་མི་ལང་ཨ་ནི་ཚུ་ག་ར་བལྟ་དགོ་པས། ད་ཧོ་ཊེལ་རྐྱབ་འབད་བ་ཅིན་ང་བཅས་སྒོ་མོའི་བར་ལས་ཧོ་ཊེལ་འདི་མངམ་སྦེ་ཡོད་པ་ཅིན་ལྟ་བཤལ་བར་ལས་ཁྱིམ་མངམ་སྦེ་ཡོད་པ་ཅིན་ཏེ་དེ་གིས་འདི་ཕན་མི་ཐོགས་ནི་མས་པ། ཨ་ནི་ཏེ་ཉེན་ཁ་འདི་ང་བཅས་ཀྱིས་ཏེ་མཐོང་པ་ཅིན་ཕོག་མཐོང་པ་ཅིན་ད་ལྟོ་ལས་ར་འདི་གདོང་ལེན་འབད་ནི་འདི་ཁག་ཆེ་ཟེར་ཞུ་ནི། ཨིན་རུང་བློན་ཆེན་གྱིས་དེ་སྦེ་གསལ་བསྒྲགས་འབད་མི་འདི་མི་ཚུ་གིས་དེ་འཕྲལ་ལས་སྣུམ་འཁོར་འཁོར་སྡོད་བཀལ་ནི་འདི་འགོ་བཙུགས་ནི་གི་དོན་ལུ་མེན་ཟེར་གསུངས་ཡི། ད་ལྟོ་ལས་ར་ཏེ་ང་བཅས་ཀྱིས་ཨོར་ཌར་པི་ལེསི་འབད་ད་པ་ཅིན་ནངས་པ་གནངས་ཚེ་ལྷོདཔ་ད་ལུ་ང་བཅས་ཀྱིས་མི་ཆོག་ཟེར་སླབ་ནི་གི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ནངས་པ་གནངས་ཚེ་དབྱིན་ཟླ་བརྒྱད་པའི་གི་དབྱིན་ཚེས་28ལུ་ཚུན་ཚོད་ནང་འདྲེན་འབད་མ་ཆོགཔ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ག་རི་གསརཔ་མངག་དགོ་རུང་ཨོར་ཌར་འབད་དགོ་རུང་ཨ་ནི་སྒང་འབད་ནི་མ་གཏོགས་ད་རེས་ལས་འབད་བ་ཅིན་ཏེ་མི་བཏུབ་ཟེར་ཞུ་ནི། ད་རུང་བློན་ཆེན་གྱིས་ཐིམ་ཕུག་ཁྲོམ་སྡེ་ནང་ལུ་སྣུམ་འཁོར་ག་དེམ་ཅིག་ཤོང་ག་ཡང་བལྟ་བའི་བསྒང་ར་ཡོད་ཟེར་ཨིན་མས། ཞིབ་འཇུག་འདི་ཡང་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་བསྟུན་འདི་དང་བསྟུན་པའི་ཁག་ཆེ་བའི་འཆར་གཞི་དང་སྲིད་བྱུས་ཚུ་བཏོན་ནི་གི་དོན་ལུ་ཨིནམ་ད་ཞིབ་འཇུག་འདི་སྣུམ་འཁོར་ནང་འདྲེན་འཐབ་ནི་འགོ་མ་བཙུགས་པའི་ཧེ་མ་མཇུག་བསྡུ་འོང་ཟེར་གསུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་རྫོང་ཁག་དགོན་ཤར་རི་རྒེད་འོག་ནང་ལུ་ཡོད་མི་ཀོ་མ་ཚ་ཆུ་བང་པ་འོང་མི་ཡར་སེང་འགྱོ་དོ་ཡོདཔ་ལས་ས་གོ་འདི་ནང་དགོན་ཁྱིམ་ཚུ་བརྩིས་ཏེ་སྦེ་ཏེ་གཞན་མི་གཞི་རྟེན་མཐུན་རྐྱེན་ལེ་ཤ་ཅིག་ར་རྐྱབ་དགོཔ་ཡོདཔ་ཨིན་མས། ཏེ་ཀོ་མ་ཚ་ཆུ་འདི་རྒྱལ་ཁབ་ནང་ལུ་ཡོངས་གྲགས་ཅན་ཅིག་ཨིན་པའི་ཁར་ཚ་ཆུ་ཡང་ཏེ་རྙིང་ཤོས་ཅིག་འབདཝ་ལས་རྒྱལ་ཁབ་ནང་འཁོད་ལུ་ཚ་ཆུ་བང་མི་ལེ་ཤ་འོང་དོ་ཡོདཔ་ཨིན་མས། ད་རེས་ཚ་ཆུ་གི་ས་གོ་ནང་ཁང་མིག་18འབད་མི་གནས་སྐབས་ཀྱི་དགོན་ཁྱིམ་ལྔ་ལས་བརྒལ་མེདཔ་ཨིན་མས། ཏེ་དགོན་ཁྱིམ་ཚུ་ནང་མི་50དེ་ཅིག་ཤོང་དོ་ཡོད་རུང་གནམ་དགུན་ལུ་ཚ་ཆུ་བང་པ་མི་100ལྷགཔ་རེ་འོང་དོ་ཡོདཔ་ཨིན་མས། ཚ་ཆུ་འཛིན་སྐྱོང་པ་དང་འཁྲིལཝ་ད་ག་དེམ་ཅིག་སྦེ་གཞུང་གིས་དགོན་ཁྱིམ་ཚུ་མ་ལང་ལངམ་སྦེ་རྐྱབ་གནང་པ་ཅིན་དཀའ་ངལ་འདི་སེལ་ཚུགས་ནི་མས་ཟེར་བཤད་ཅི། དགོན་ཁྱིམ་ད་ལྟོ་ད་ནི་ལས་ཕར་རྐྱབ་དགོཔ་འདི་ར་ཚུ་ཁ་ལུ་མི་བརྒྱད་བརྒྱད་ཤོང་མི་གི་རང་ལུགས་ཀྱི་ཁྱིམ་ཐོག་ཉིནམ་གསུམ་ལགས། ནང་ཚུན་བཞི་རྐྱབ་དགོ་པས་ཟེར་ཞུ་ནི། མ་ཚུགས་པས་ཟེར་ཞུ་རུང་ཚུ་ཁ་གསུམ་ཕར་ཁ་གཉིས་འདི་ངེས་ཏིག་ར་དགོ་པས་ཟེར་ལགས། ད་རུང་ས་གོ་འདི་ནང་མི་སྦོམ་ཚུ་གི་དོན་ལས་ཡང་དགོན་ཁྱིམ་ལོགས་སུ་སྦེ་མེདཔ་ཨིན་མས། ཏེ་ལྐོག་མ་ཚྭ་ཆུ་གི་གཟིངས་ཚུ་གཞན་མི་ཚྭ་ཆུ་བཟུམ་སྦེ་མེན་པར་ཁ་གཏོགས་ཏེ་ཡོདཔ་ལས་མི་ཚུ་གཟིངས་གཅིག་ནང་ལས་གཟིངས་སོ་སོ་ནང་རྐང་སྟོང་སྦེ་འགྱོ་དགོཔ་འདུག་ཡོདཔ་ཨིན་མས། ཨིན་རུང་མི་ལམ་བདའ་སྟེ་བླུག་མི་ཚུ་མ་བཙུགས་པར་ཡོདཔ་ལས་མི་ཚུ་ཕྱི་རུ་ཕར་ཚུར་འགྱོ་བའི་སྐབས་སྟབས་མ་བདེཝ་ཐོན་ཏེ་འདུག། ད་རུང་ས་གོ་ནང་སྦུལ་ཚུ་ཡང་འོང་དོ་ཡོདཔ་མ་ཚད་གཙང་སྦྲ་དང་ལྡན་པའི་འཐུང་ཆུ་བཀྲམ་སྤེལ་ཡང་མེདཔ་ཨིན་མས། ཏེ་ཚྭ་ཆུ་འཛིན་སྐྱོང་པ་གིས་བཤད་མི་ནང་ཆུའི་རྐ་གསརཔ་ཅིག་ངོས་འཛིན་འབད་དེ་ཡོད་ཟེར་ཨིན་མས། ད་ལྟོ་ཚུར་ཁ་འདི་ཨ་ཕ་ཨ་ཕ་གངས་རྒྱབ་ཁ་ལས་ད་ས་ནང་ལས་ཐོན་མི་ཆུ་ཅིག་ལགས། ཁྲེ་ཁྲེ་སྦེ་ར་ས་གི་ཁྲེ་ཁྲེ་སྦེ་ར་ས་ཐོན་དོ་ཨིན་མས། དེ་ལས་ཕར་ཁ་འདི་ཡར་རོང་ཤིང་ཀུ་ཤིང་ནང་ལས་ཕར་འདི་ཕྱི་རུ་ཆརཔ་རྐྱབ་ཅི་དྲོ་པ་ཆུ་མེན་ན་ཡར་ཕར་ས་འོག་ཅིག་ད་རུང་ཡུད་ཙམ་ཅིག་བར་ན་ཆད་སྦེ་སྦེ། ད་རུང་ཁོ་གིས་སླབ་མི་ནང་ཚྭ་ཆུ་སྦང་པར་དབང་པོ་སྐྱོན་ཅན་ཚུ་ཡང་ཁྲེ་ཁྲེ་ར་འོང་དོ་ཡོདཔ་ལས་ས་གོ་འདི་ནང་དབང་པོ་སྐྱོན་ཅན་ཚུ་གི་དོན་ལས་ཡང་གཞི་རྟེན་མཐུན་རྐྱེན་ཚུ་རྐྱབ་དགོཔ་ཡོད་ཟེར་ཨིན་མས། གཟིངས་གསུམ་འདི་ཆབ་གསང་མ་པ་ལས་ར་མིན་ནུག། གོ་ལ་སོ་སོ་མེད་པའི་ཁར་ཆབ་གསང་མ་པ་ལས་ར་མིན་ནུག་ལགས། ཆབ་གསང་འདི་ཨ་ནི་ཆུ་འབག་ས་གི་སྐོར་ར་རྐྱབ་ཨིབ་ཅི་ཨིབ་ཅི་སྦེ་ཨ་ནི་སྦེ་བཏངམ་མས་ལགས། ཏེ་ནཱ་ཏེ་དྲིམ་མནམ་ཨ་ནི་སྦེ་འོང་པས་ལགས། ཏེ་ས་གོ་འདི་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་ཚུ་ཡང་ཡོདཔ་མ་ཚད་ཚྭ་ཆུ་གི་གཟིངས་ཚུ་ཡང་ཉམས་བཅོས་འབད་དགོཔ་ཡོད་ཟེར་ཨིན་མས། འདི་མེན་ན་ན་ས་འབག་མི་ནང་བྱོན་བྱོན་ས་མེད་དོ། ན་ས་འབག་མི་འདུག་ན་ཅིག་རྐྱབ་མི་ཅིག་དགོ་པས་ཏེ་ལགས། སྟབས་མ་བདེཝ་ནང་བྱོནམ་ད་ནཱ་ལས་ཅིག་རྐྱབ་རྒྱུ་ལཱ་ཁག་སྦེ་མགྱོན་ཤ་རི་དང་སྤུ་ན་ཁ་བྱོན། མགྱོན་ཤ་རི་སྨན་པ་ནང་བྱོན་བཞུགས་པ་ནི་རུང་མ་མི་སེར་དཀའ་ངལ་སེལ་དགོ་པས། ཚྭ་ཆུ་ལུ་གཞུང་གིས་འཐུས་སྤྲོད་པ་ཅིན་ཡང་ཧབ་ཏ་རེ་བར་ན་ཡང་ཞག་གསུམ་གསུམ་བར་ན་ཡང་ལྟ་བུ་ནང་བཞུགས་ནི་ཅིག་གཞུང་ཁ་ཐུག་ལས་འདི་ཁྲལ་དང་ཕུལ་ནི་ཟེར་རུང་ར་ཁག་ཆེ་དྲགས་སྦེ་འགྱོཝ་མས་ཟེར་ཞུ་ནི། དེ་རྗེས་མི་རྡོ་རྗེ་རྒྱལ་ཡོངས་གླིང་ག་གིས་མ་དངུལ་རྒྱབ་སྐྱོར་འབད་དེ་ད་རེས་ལྐོག་མ་རོང་ཆུ་གུ་ལས་སྤྲིན་ཟམ་ཅིག་རྐྱབ་པའི་བསྒང་ར་འདུག། དེ་བཟུམ་སྦེ་སྒེར་གྱི་མི་ངོམ་ཅིག་གིས་དངུལ་ཀྲམ་འབུམ་བདུན་ལྷགཔ་ཅིག་རྒྱབ་སྐྱོར་འབད་དེ་གནས་ཁང་ཅིག་ཡང་རྐྱབ་པའི་བསྒང་ར་ཡོདཔ་ཨིན་མས། དེ་དང་གཅིག་ཁར་དགུན་ཤར་རྒེད་འོག་བདག་སྐྱོང་གིས་མགྱོགས་པ་ར་གཟིངས་དང་ཚྭ་ཆུ་སྦང་པའི་ས་གོ་ཚུ་ཉམས་བཅོས་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ད་རུང་རྒེད་འོག་གི་དམངས་མི་དང་འཁྲིལཝ་ད་ཚྭ་ཆུ་ཁ་ཐུག་འགྱོ་སའི་ལམ་དེ་ཡང་ཤུལ་མའི་འཆར་ལོ་ནང་ཉམས་བཅོས་འབད་ནི་སྦེ་ཡོད་ཟེར་ཨིན་མས། ཏེ་སྤུ་ན་ཁ་རྫོང་ཁག་བདག་སྐྱོང་གིས་བཀོད་མི་ནང་ཉམས་བཅོས་ཀྱི་ལཱ་ཚུ་འབད་ནི་གི་འགན་ཁུར་དེ་རྒེད་འོག་བདག་སྐྱོང་ལུ་ཕོག་འོང་ཟེར་ཨིན་མས། ད་རུང་རྫོང་ཁག་བདག་སྐྱོང་དང་འཁྲིལཝ་ད་ག་དེམ་ཅིག་སྦེ་རྒེད་འོག་གི་ཁ་ཐུག་ལས་གཞི་རྟེན་གོང་འཕེལ་གྱི་དོན་ལས་མ་དངུལ་བཏོན་མ་ཚུགས་པ་ཅིན་གཞུང་ལུ་མ་དངུལ་གྱི་གྲོས་འཆར་ཡང་རྒེད་འོག་བདག་སྐྱོང་གིས་ར་བཀོད་དགོཔ་འོང་ཟེར་ཨིན་མས། ད་རེས་ཚྭ་ཆུ་འཛིན་སྐྱོང་གི་ལཱ་ཚུ་རིན་བསྡུར་འབད་དེ་ཚྭ་ཆུ་གི་ཉེ་འདབས་ལུ་ཡོད་པའི་སྤྱི་འོག་གཉིས་ཀྱི་མི་སེར་ཚུ་ལུ་སྤྲོད་དེ་ཡོདཔ་ད་མི་ཚུ་གིས་ལོ་ལྟར་བཞིན་དུ་ར་རྒེད་འོག་བདག་སྐྱོང་ལུ་དངུལ་ཀྲམ་འབུམ་བདུན་དེ་རེ་སྤྲོད་དགོཔ་ཨིན་མས། ལྐོག་མ་ཚྭ་ཆུ་དེ་ཡང་ཧེ་མ་དུས་རབས་བརྒྱད་པའི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་གནང་བའི་གི་ཚྭ་ཆུ་བྱིན་རླབས་ཅན་ཅིག་ཨིན་པའི་ཡིད་ཆེས་བསྐྱེདཔ་ཨིན་པས་ཟེར་ཞུ་ནི། མི་ཚུ་གིས་སླབ་དོ་བཟུམ་འབད་བ་ཅིན་ཚྭ་ཆུ་དེ་གིས་གཟུགས་ཀྱི་རྐངམ་ལགཔ་ཆག་གྲུམ་འབད་མི་དེ་དང་ཏེ་གཟུགས་ཀྱི་ཆ་ཤས་ཡན་ལག་ཚུ་གཡོ་བཀོལ་མ་བཏུབ་པར་པེ་ར་ལའིཛ་ཐེབས་མི་ཚུ་གི་དོན་ལུ་དྲག་ནི་ནང་ལུ་ཡང་ཕན་ཐོགས་པས་ཟེར་བཤདཔ་མ་ཚད་ཕོ་བའི་ནད་གཞི་ཨལ་སར་ལ་སོགས་པ་ཚུ་ལུ་ཡང་དྲག་ནི་ནང་ཕན་ཐོགས་པས་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4པའི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉེནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཀྱི་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྦྱིན་སྲེག་རྐྱབ་ནི་དང་མགྱོནམ་ཁས་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཨིན་པས། དེ་ལས་གནངས་ཚེ་རང་ཟླ་4པའི་ཚེས་12ཏེ་གཟའ་མིག་དམར་ལུ་འབད་བ་ཅིན་གཟའ་སྐར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིམ་གྲོ་འབད་ནི་རིག་གནས་ཀྱི་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉིནམ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉིནམ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམ་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་ཚེས་11ལས་15་སྤྱི་ཟླ་5པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བཟའ་བཅའི་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བུམ་ཐང་རྫོང་ཁག་ཆུ་སྨད་རྒེད་འོག་ནང་ལུ་ཨེ་ཕི་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་རི་ཕར་ཤི་ཡོད་པའི་སྙན་ཞུ་ལྷོད་པའི་ཤུལ་ལས་སྤྱི་ཟླ་5པའི་སྤྱི་ཚེས་7གྱི་ཚེ་ཤེས་རྟོགས་བྱུང་ཡོདཔ་ད་རྒྱལ་ཁབ་ནང་ཨེ་ཕི་རི་ཀཱན་སུ་ཝའིན་ཕི་བར་དེ་རི་ཕར་ལུ་ཐོབ་ཡོད་མི་དེ་འགོ་དང་པ་ཨིན་ཟེར་ཨིན་མས། ཏེ་ནད་གཞི་དེ་འཇམ་ཏོག་ཏོ་སྦེ་འབོ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་བྱུང་ནིའི་ཉེན་ཁ་ཡང་ཡོད་ཟེར་ཨིནམ་ད་ནད་གཞི་དེ་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་དེ་མང་ཤོས་ཅིག་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལས་བརྟེན་ཐོབ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་ནི་ལས་འཛེམ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་རང་སོའི་ཕགཔ་གསོ་སྐྱོང་ཁང་ནང་གཙང་སྦྲ་ཚུ་སྟོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་ད་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སློབ་རིམ་10པ་མཐར་འཁྱོལ་མི་གཉིས་ལུ་ཐའི་ལེནཌ་རྒྱལ་ཁབ་ཀྱི་པྲེམ་ཏིན་སུ་ལ་ནུན་ཌ་སློབ་གྲྭ་ནང་ལུ་ལོ་ངོ་གཉིས་ཀྱི་རིང་ཨིན་ཊར་ནེ་ཤ་ནཱལ་བེ་ཀ་ལོ་རི་ཡེཊ་སྦྱང་ནི་གི་དོན་ལུ་ལོ་ལྟར་སློབ་གཉེར་གྲོགས་རམ་ཚུ་བྱིན་ནི་ཟེར་ཨིན་མས། སློབ་གཉེར་གྲོགས་རམ་དེ་གིས་ལྷབ་སྦྱང་དང་དུས་ཚོད་འཐུས་སུ་བྱིན་ནི་ཨིན་རུང་ལོ་ངོ་གཉིས་ཀྱི་རིང་ལུ་འགྲོ་འགྲུལ་དང་གཞན་མི་འཐུས་སུ་རང་གིས་སྦེ་ར་བཏབ་དགོ་ཟེར་ཨིན་མས། དེ་འབདཝ་ལས་སྤྱི་ལོ་2023ལོའི་སློབ་རིམ་10པའི་ནང་སྐུགས་ཚད་ཉུང་མཐའ་80%ཐོབ་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ལས་རིམ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་སྤྱི་ཟླ་6པའི་སྤྱི་ཚེས་1གི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་སྤྱི་ཟླ་6པའི་སྤྱི་ཚེས་3གྱི་ཚེ་ལྷན་ཁག་གི་ཡོངས་འབྲེལ་འཆར་སྒོ་དང་ཤེས་རིག་བྷུ་ཊཱན་ཕེསི་བུཀ་པེཇ་ནང་ལུ་གསལ་སྟོན་འབད་ནི་དང་གདམ་འཐུའི་དྲི་ལན་དེ་སྤྱི་ཟླ་6པའི་སྤྱི་ཚེས་8ལུ་འགོ་འདྲེན་འཐབ་ནི་ཟེར་ཨིན་མས། དེའི་སྐབས་ངོ་བཅར་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1767556ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་དུས་མཐུན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་དེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་དེ་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག། ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག། ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག། རྩེདམོ་ག་ཅི་བཟུམ་རྩེ་དོ་ག། དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་ སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། རྣོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་བྱ་ནི། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨེ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་བྲི་ནི་བཅའ་ནི་འདི་ཚུ་བྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ད་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གེ་ཤོག། ཡ། ཡ་ཧེད་ཤོག་ཤོག། ཨ་ཁུ་ཨ་ཙི་ཅིག་འགོར་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ཡེ། ང་ལུ་ཅང་ཅིག་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒས་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ག་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་དུས་ཚོད་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་ཝའི། ད་མི་འདི་ད་ང་སྦོམ་ཡར་སོ་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འཚོལ་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་ཝའི། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའི་ག་དེ་སྦེ་ལོ་ཁྱོད་ཀྱིས། ཝའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་སོ་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁ་ཡི་ཝའི། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟེན་པས། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤིག། མ་འབད་མེ། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ། ཏུཤ། ཚུར་ཨ། ཏུཤ། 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 ཤུ། ཤོག་བདེ་སྐྱིད། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངམ་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་རེ་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་བདེ་སྐྱིད། ཤུ། ཏུཤ། ཤུ། ཏུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་གདེང་ཚོད་རེ་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་བདེ་སྐྱིད། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་ར་སྒོ་ནང་ཕྱེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། སྨོ། ཤོག་འདི་གིས། འདི་གིས་ཤོག། ཤོག། ཕྱེ་གེ་མས་ཕྱེ། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་འདི་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་བཀའ་ཡིག་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། བཀའ་ཡིག་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བཅུག་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེས། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཅིག་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤད་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁྱོད་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོ་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། ཀརྨ། ཁྱོད་ཚོད་མ་ཟ་ཐུབ་པ་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་པ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་པ་ཤིག། ཁའི་ཝེ། བློ་གཏད་པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང་། ང་ལྡེ་མིག་བློ་ཁོལ་མི་ཁོལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི། ཨ་ལུ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་གཞི་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་ཏེ་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་འཚོ་ས་ཅིག་ཁར་འཚོ་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་འབདཝ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད་དང་། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་ད་བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་འཁོར་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤི་བ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ་ཐུབ་དགའ། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཇ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་བཟུམ་ཅིག་ད་ཨ་ཅོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། བཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་འདི་གིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱོད་ར་གི་ཨ་ལུ་དང་ཁྱོད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ད་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁོ་ཁྱིད། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། དེ་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱོ་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱོ་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་དེ་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་འདི་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་མཛད་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་4པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་སོགས་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་སྐྱ་གིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཏིང་ཏི་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ང་བཅས་ཀྱི་ནཱ་གི་འདི་ཤུགས་འདི་ར་ག་ཅི་ནང་སྟོནམ་མས་ཟེར་བ་ཅིན་སྨན་བཟང་བརྒྱ་རྩ་བརྒྱད་ཟེར། སྨན་གྱི་བསང་ལགས་རྫས་སྦྱོར་108 རྫས་སྦྱོར་ཨ་ནེམ་ཅིག་བླུགས་སྦེ་བསང་དང་སྤོས་བཟོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་མེད། ཏེ་རྫས་སྦྱོར་འདི་ཚུ་མ་ཚང་ཚང་སྦེ་བླུགས་ཏེ་སྦེ་ཏེ་བཟོ་ནི་འདི་གིས་མི་འདི་ཚུ་གིས་གནམ་མེད་ས་མེད་དད་པ་སྐྱེས་དོ་ཟེར་ཞུ་དོ་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་ཞི་གནས་ཟེར། འདི་གིས་ག་ཅི་ལུ་ཕན་ཐོགསཔ་སྨོ་ཟེར་བ་ཅིན་ང་བཅས་ར་གི་སེམས་ཁམས་ཀྱི་ནད་གཞི་འབད་དེ་འབད་ས་ཅིག་རུང་ནད་ཡམས་ཀྱི་རིགས་འབད་རུང་ག་ཅི་ར་འབད་རུང་ཞི་འགྱོ་ཚུགས་པའི་གི་སྨན་སྒྲུབ་ཀྱི་རིགས་འདི་ཚུ་ད་རྫས་སྦྱོར་འབད་བ་ཅིན་300ལྷགཔ་ཅིག་ཨིན་པས་ལགས། ད་ཨ་ནི་ཚུ་ག་ར་ཏེ་མ་ཚང་ཚང་སྦེ་བླུགས་སྦེ་བཟོ་སྟེ་ཡོད་ལགས། ད་ཨ་ནི་དྲི་བཟང་ཟེར་མི་འདི་ཚར་གཅིག་བྲེནཌ་བཏོན་ཚར་ཞིནམ་ལས་སྤུས་ཚད་ནང་ར་ཤུགས་བཏོན་ནི་ཨིན་ཟེར་ཞུ་དོ་ལགས། ད་འདི་སྤུས་ཚད་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དཀོན་མཆོག་གསུམ་ལུ་ཕུལ་ནི་གི་འབད་ནི་འདི་གིས་ཏེ་འདི་ནང་ལུ་ཐོབ་ཐོབ་སྦེ་དེ་སྦེ་འབད་ནི་གི་འོས་འབབ་ར་མེད་ཨིན་ཟེར་ཞུ་དོ་ལགས། ཀོ་ལི་ཊི་ཀོན་ཊོལ་གྱིས་སྦེ་ཏེ་ཞིབ་དཔྱད་རྐྱབ་དོ་ལགས། རྫས་སྦྱོར་འདི་ཚུ་ངེས་ཏིག་ངོ་མ་ཨིན་ན་མེན་ན། འབྲུག་རྒྱལ་ཁབ་ནང་འདི་ལེགས་ཤོམ་སྦེ་ར་འགྱོ་དོ། ད་ཕྱི་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འབད་བ་ཅིན་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་ག་ཏེ་འགྱོ་དོ་ཟེར་བ་ཅིན་ཏའི་ཝན་དང་ཅའི་ན་ལུ་ཏེ་ནེ་པཱལ་ཨ་ནི་གསུམ་ནང་ལུ་ཨ་ཙི་ཅིག་མང་སུ་ཅིག་འགྱོ་ཡི་ཟེར་ཞུ་དོ་ལགས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་འདི་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54་ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཏེ་ད་རེས་ཐིམ་ཕུག་ལུ་གཞུང་གི་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་འགོ་བཙུགས་གནང་ཡི། དེ་བཟུམ་སྦེ་ཏེ་བློན་ཆེན་གྱིས་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་གི་སྐྱིན་འགྲུལ་བཀག་ཆ་འབད་མི་དང་སྣུམ་འཁོར་ནང་འདྲེན་བཀག་ཆ་འབད་མི་དེ་ཡང་ཡངས་ཆག་བཏང་ནི་ཨིན་པའི་གསལ་བསྒྲགས་གནང་ནུག། ད་གནས་ཚུལ་ཁ་གསལ། ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བདུན་པ་འདི་ཏེ་ད་རིས་ལས་འགོ་བཙུགས་ཀུན་གསལ་ཕོ་བྲང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་འདི་ནང་ལུ་དགེ་སློང་ཞལ་གྲངས་650དེ་ཅིག་དང་དད་ཅན་གྱི་མི་སེར་2000ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་འདུག། ཏེ་བདུན་ཕྲག་གཅིག་གི་རིང་ལུ་གནང་ནི་ཨིན་མི་སྨོན་ལམ་ཆེན་མོ་འདི་ཡང་འཛམ་གླིང་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནང་དོ་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རིས་ཐིམ་ཕུག་ལུ་གཞུང་གི་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་འགོ་བཙུགས་གནང་ཡི། ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཡང་རྒྱ་གར་གཞུང་གིས་རྒྱབ་སྐྱོར་གནང་ནུག། ཏེ་ད་རིས་ལས་རིམ་འགོ་བཙུགས་པའི་རྟེན་འབྲེལ་ནང་ལུ་འབྲུག་ལུ་རྒྱ་གར་གྱི་གཞུང་ཚབ་སུ་དར་ཀ་ཏ་ལེ་ལ་གིས་ཏེ་ལས་འགུལ་འདི་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ཏེ་འཕྲལ་མགྱོགས་ར་གནང་ནི་ཨིན་པའི་གསལ་བསྒྲགས་འབད་ཡོདཔ་ཨིན། དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་གིས་རྒྱལ་ཁབ་ནང་ལཱ་གཡོག་གི་གོ་སྐབས་དང་ཚོང་ལཱ་གསརཔ་ཡར་དྲག་བཏང་ནི་དང་འགོ་བཙུགས་ནི་གི་གོ་སྐབས་དེ་ལས་རིག་རྩལ་སྦྱོང་བརྡར་ལས་རིམ་བྱིན་ཏེ་དཔལ་འབྱོར་གནས་སྟངས་ཡར་དྲག་བཏང་ནི་གི་རྩིས་རྐྱབ་ཨིན་མས། ཏེ་ལས་རིམ་འགོ་བཙུགས་ཀྱི་རྟེན་འབྲེལ་ནང་བློན་ཆེན་གྱིས་ནད་ཡམས་ཀྱི་བྱེམ་སངས་ནི་གི་དོན་ལས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་རུང་འབྲུག་གི་དཔལ་འབྱོར་འདི་ཉམས་ཏེ་ར་ཡོདཔ་སྦེ་གསུངས་ཡི། While His Majesty and the government have averted the impact of the pandemic in our economy. མི་དབང་མཆོག་དང་གཞུང་གི་ཁ་ཐུག་ལས་རྒྱལ་ཁབ་ནང་ནད་ཡམས་ལུ་བརྟེན་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་འགྱོ་ནི་ལས་བཀག་ཚུགས་ཏེ་ཡོད་རུང་ད་རེས་དཔལ་འབྱོར་འདི་ཉམས་ཏེ་ར་ཡོད། ཏེ་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་མ་འགྱོཝ་ལས་ང་བཅས་ཀྱིས་ཐབས་ལམ་སྟོན་དགོཔ་འདི་ཁག་ཆེ། ང་བཅས་ལུ་དུས་ཚོད་ཡང་གང་མེད། As we speak today, we are running out of time. ད་རུང་བློན་ཆེན་གྱིས་ལཱ་གཡོག་མེད་མི་དང་ལཱ་གཡོག་ནང་ལས་དགོངས་ཞུ་འགྱོ་མི་གི་ཚད་གཞི་འདི་མཐོ་སུ་སྦེ་ཡོད་མི་དང་ལྟ་བཤལ་གྱི་གནས་སྟངས་འདི་ཡང་ནད་ཡམས་མ་ཐོན་པའི་ཧེ་མ་བཟུམ་ཅིག་ལྷོད་མ་ཚུགས་མི་ལུ་ཚ་གྱང་ཡོདཔ་སྦེ་གསུངས་ཡི། དེ་གིས་སྦེ་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྐྱེད་ཆུང་བའི་སྐྱིན་འགྲུལ་དང་སྦྱོང་བརྡར་ལས་རིམ་ཚུ་གིས་དཔལ་འབྱོར་ཡར་དྲག་གཏང་ནི་གི་རེ་བ་བསྐྱེདཔ་ཨིན་མས། ད་རུང་ལས་རིམ་དེ་གིས་སྦེ་གཡུས་ཁ་ལུ་སམ་ས་གཞི་གི་ལཱ་འབད་མི་དང་སོ་ནམ་གྱི་ཚོང་ལཱ་འབད་མི་དེ་ལས་ཚོང་ལཱ་སྒྲིང་སྒྲིང་སྦེ་འགྱོ་མ་བཏུབ་མི་དང་ན་གཞོན་ཤེས་ཡོན་གྱི་དོན་ལས་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། དེ་བཟུམ་སྦེ་བློན་ཆེན་གྱིས་རྒྱལ་ཁབ་ནང་གློག་བརྙན་ལས་སྡེ་ཡར་དྲག་གཏང་ནི་དང་བརྡ་བརྒྱུདཔ་ཚུ་ལུ་སྦྱོང་བརྡར་བྱིན་ནི་གི་འཆར་གཞི་ཚུ་གི་སྐོར་ལས་ཡང་གསུངས་གནང་ཡི། ཏེ་ལྟ་བཤལ་ལས་སྡེ་ཡར་དྲག་གཏང་ནིའི་དོན་ལུ་ལས་བཟོ་དང་གཞན་མི་ཁག་ཆེ་བའི་མཐུན་རྐྱེན་བཙུགས་ནི་ཚུ་ཡང་འཆར་གཞི་ནང་ལུ་ཚུད་དེ་ཡོདཔ་མ་ཚད་རྒྱ་གར་གྱི་ཁྲོམ་ཚོགས་ཚུ་ནང་ལས་ཕར་འབྲུག་གི་དུས་སྟོན་ཚུ་འགོ་འདྲེན་འཐབ་འོང་ཟེར་ཨིན་མས། ད་རུང་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་རྒྱ་གར་གྱི་ཚོང་འབྲེལ་ལྟེ་བའི་ཁྲོམ་ཚོགས་ཚུ་ནང་ལས་གོང་ཚད་མར་ཕབ་འབད་དེ་གནམ་གྲུ་གི་ཞབས་ཏོག་གསརཔ་ཡང་འགོ་བཙུགས་ནི་སྦེ་ཨིན་མས། The economic stimulus plan is nothing short དཔལ་འབྱོར་གྱི་ཐབས་ལམ་འཆར་གཞི་འདི་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་ཁག་ཆེ་ཤོས་ཅིག་ཨིན། དེ་གིས་སྦེ་གཞུང་དང་ཚོང་རྐྱབ་མི་ག་ར་གིས་གོ་སྐབས་འདི་ལེགས་ཤོམ་སྦེ་སྤྱོད་དགོ། ང་རའི་ཁ་ཐུག་ལས་འབད་རུང་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ལེགས་ཤོམ་སྦེ་གཡོག་བཀོལ་ནི་གི་དོན་ལས་སྒེར་སྡེ་ཚུ་དང་མཉམ་གཅིག་ལཱ་འབད་ནི་སྦེ་ཡོད། of this precious opportunity to the fullest extent. དེ་དང་གཅིག་ཁར་འབྲུག་ལུ་རྒྱ་གར་གྱི་གཞུང་ཚབ་ཀྱིས་རྒྱ་གར་གཞུང་གི་ཧོངས་ལས་འབྲུག་གི་དཔལ་འབྱོར་གོང་འཕེལ་གྱི་དོན་ལུ་རྒྱབ་སྐྱོར་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། Through innovative measures, དཔལ་འབྱོར་ལྷན་ཐབས་ལས་རིམ་འདི་གིས་འབྲུག་ལུ་ནང་འཁོད་ཀྱི་ཐོན་སྐྱེད་ཚུ་ཡར་སེང་འབད་ནི་དང་ལཱ་གཡོག་གི་གོ་སྐབས་བཟོ་སྟེ་དཔལ་འབྱོར་གྱི་གནས་སྟངས་འདི་ཡར་དྲག་གཏང་ཚུགས་པའི་རེ་བ་ཡོད། Towards a high growth trajectory. ཏེ་བློན་ཆེན་གྱིས་གསུངས་མི་ནང་ལཱ་དང་ལས་རིམ་ཚུ་ལྟ་རྟོག་འབད་ནི་གི་དོན་ལས་ལྷན་རྒྱས་གཞུང་ཚོགས་ནང་ལས་ཕར་དཔལ་འབྱོར་ལྷན་ཐབས་ལས་འགུལ་གྱི་ཡིག་ཚང་ཅིག་བཙུགས་ཡི་ཟེར་གསུངས་ཏེ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། དེ་བཟུམ་སྦེ་དཔལ་འབྱོར་ལྷན་ཐབས་ལས་རིམ་འགོ་བཙུགས་པའི་རྟེན་འབྲེལ་གྱི་ནང་ལུ་བློན་ཆེན་གྱིས་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་གི་སྐྱིན་འགྲུལ་བཀག་ཆ་འབད་མི་འདི་སྤྱི་ཟླ་བདུན་པའི་སྤྱི་ཚེས་1དང་ཏེ་སྣུམ་འཁོར་ནང་འདྲེན་འདི་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཡངས་ཆག་བཏང་ནི་ཨིནམ་སྦེ་གསལ་བསྒྲགས་གནང་ཡི། ཏེ་བློན་ཆེན་དང་འཁྲིལ་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱིས་རྒྱལ་ཁབ་ཀྱི་དཔལ་འབྱོར་ལྟ་རྟོག་འབད་བའི་ཤུལ་ལུ་ཐག་བཅད་ནུག་ཟེར་ཨིན་མས། དངུལ་རྩིས་ལྷན་ཁག་གིས་སྤྱི་ལོ་2022ལུ་སྣུམ་འཁོར་ལ་ལུ་ཅིག་ནང་འདྲེན་འབད་མ་ཆོགཔ་སྦེ་བཀག་ཆ་འབད་བའི་ཤུལ་བཀག་དམ་འདི་ད་ལྟོ་ཚུན་ཚོད་ཚར་གསུམ་ཕབ་སྦེ་རྐྱབ་ཡོདཔ་ཨིན། ཏེ་དངུལ་རྩིས་ལྷན་ཁག་དང་འཁྲིལ་བ་ཅིན་དེ་སྦེ་སྣུམ་འཁོར་ནང་འདྲེན་བཀག་ཆ་འབད་དགོ་མི་འདི་ཡང་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་བཟོ་མ་བཅུག་པར་བཞག་ནི་གི་དོན་ལས་ཨིན་མས། དེ་བཟུམ་སྦེ་དངུལ་ཁང་ལྟེ་བའི་ཐོ་དང་འཁྲིལ་རུང་ན་ཧིང་སྤྱི་ཟླ་12པའི་ནང་རྒྱ་གར་གྱི་རུ་པི་དང་གསེར་བརྩིས་ཏེ་ཕྱིའི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་ས་ཡ་600དེ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་གི་སྐྱིན་འགྲུལ་འདི་ཡང་ན་ཧིང་སྤྱི་ཟླ་དྲུག་པའི་ནང་ལས་བཀག་ཆ་འབད་དེ་དུས་ཅི་སྤྱི་ཟླ་དང་པ་ཚུན་ཚོད་དུས་ཚོད་ཕབ་སྦེ་རྐྱབ་ཡོདཔ་ཨིན་མས། ཏེ་བློན་ཆེན་དང་འཁྲིལ་བ་ཅིན་སྐྱིན་འགྲུལ་ཡངས་ཆག་འདི་ཡང་རྒྱལ་གཞུང་དངུལ་ལས་དབང་འཛིན་གྱིས་ད་ལྟོ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་བལྟ་སྟེ་ཐག་བཅད་ནུག་ཟེར་ཨིན་མས། ཏེ་ག་རི་གི་འབད་བ་ཅིན་ཊེ་ཕིག་གི་ཚད་གཞི་འདི་ང་བཅས་ཀྱིས་བལྟ་དགོ་པས། འདི་ང་བཅས་གཞུང་གི་འགན་ཁུར་ཨིན་ར། ང་བཅས་ཁྲོམ་སྡེ་གི་འགན་ཁུར་ཨིན་ར། ང་བཅས་ཁྲོམ་སྡེ་ནང་སྡོད་མི་མི་སེར་ག་ར་གི་འགན་ཁུར་ཨིན་ཟེར་ཞུ་ནི། དེ་བཟུམ་སྦེ་ད་ང་བཅས་ཀྱིས་ཁྱིམ་རྐྱབ་ཆོག་ཟེརཝ་ད་ལུ་ཏེ་ཁྱིམ་ག་དེམ་རྐྱབ་ཆོགཔ་ཨིན་ན་ཧོ་ཊེལ་ལང་མི་ལང་ཨ་ནི་ཚུ་ག་ར་བལྟ་དགོ་པས། ད་ཧོ་ཊེལ་རྐྱབ་འབད་བ་ཅིན་ང་བཅས་སྒོ་མོའི་བ་ལས་ཧོ་ཊེལ་འདི་མངམ་སྦེ་ཡོད་པ་ཅིན་ལྟ་བཤལ་བ་ལས་ཁྱིམ་མངམ་སྦེ་ཡོད་པ་ཅིན་ཏེ་དེ་གིས་འདི་ཕན་མི་ཐོགས་ནི་མས་པ། ཨ་ནི་ཏེ་ཉེན་ཁ་འདི་ང་བཅས་ཀྱིས་ཏེ་མཐོང་པ་ཅིན་ཕོག་མཐོང་པ་ཅིན་ད་ལྟོ་ལས་ར་འདི་གདོང་ལེན་འབད་ནི་འདི་ཁག་ཆེ་ཟེར་ཞུ་ནི། ཨིན་རུང་བློན་ཆེན་གྱིས་དེ་སྦེ་གསལ་བསྒྲགས་འབད་མི་འདི་མི་ཚུ་གིས་དེ་འཕྲལ་ལས་སྣུམ་འཁོར་མཁོ་འདོན་བཀོད་ནི་འདི་འགོ་བཙུགས་ནི་གི་དོན་ལུ་མེན་ཟེར་གསུངས་ཡི། ད་ལྟོ་ལས་ར་ཏེ་ང་བཅས་ཀྱིས་ཨོར་ཌར་པི་ལེསི་འབད་ད་པ་ཅིན་ནངས་པ་གནངས་ཚེ་ལྷོདཔ་ད་ལུ་ང་བཅས་ཀྱིས་མི་ཆོག་ཟེར་སླབ་ནི་གི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ག་རི་གསརཔ་མངགས་དགོ་རུང་ཨོར་ཌར་འབད་དགོ་རུང་ཨ་ནི་སྒང་འབད་ནི་མ་གཏོགས་ད་རེས་ལས་འབད་བ་ཅིན་ཏེ་མི་བཏུབ་ཟེར་ཞུ་ནི། ད་རུང་བློན་ཆེན་གྱིས་ཐིམ་ཕུག་ཁྲོམ་སྡེ་ནང་ལུ་སྣུམ་འཁོར་ག་དེམ་ཅིག་ཤོང་ག་ཡང་བལྟ་བའི་བསྒང་ར་ཡོད་ཟེར་ཨིན་མས། ཞིབ་འཇུག་འདི་ཡང་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་བསྟུན་འདི་དང་བསྟུན་པའི་ཁག་ཆེ་བའི་འཆར་གཞི་དང་སྲིད་བྱུས་ཚུ་བཏོན་ནི་གི་དོན་ལུ་ཨིནམ་ད་ཞིབ་འཇུག་འདི་སྣུམ་འཁོར་ནང་འདྲེན་འཐབ་ནི་འགོ་མ་བཙུགས་པའི་ཧེ་མ་མཇུག་བསྡུ་འོང་ཟེར་གསུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འཛམ་གླིང་ནང་ཧི་མ་ལ་ཡན་ཨུརུབ་ཟེར་མི་དེ་འཕརཝ་འདི་རབས་ཆད་ནི་ཉེན་ཁ་ཡོད་པའི་སེམས་ཅན་ཅིག་ཨིནམ་སྦེ་ཐོ་བཀོད་འབད་ནུག། ཏེ་དེ་བཞིན་འཕརཝ་འདི་འབྲུག་ལུ་ཡང་མཐོང་དོ་ཡོད་རུང་ཏེ་སེམས་ཅན་འདི་དང་འབྲེལ་བའི་བརྡ་དོན་ཁ་གསལ་ཚུ་དེ་ཅིག་ར་མེདཔ་མ་ཚད་གྱངས་ཁ་ཡང་ཏེ་ག་དེ་ཅིག་ཡོདཔ་ཨིན་ན་ཏན་ཏན་ཅིག་མི་ཤེས་དོ་ཡོདཔ་ཨིན་མས། ཏེ་གནད་དོན་དེ་རང་བཞིན་གནས་སྟངས་ཉམས་གསོ་སྡེ་ཚན་དང་འཛམ་གླིང་རི་དྭགས་མ་དངུལ་ཡིག་ཚང་གི་ནང་ལས་ཏེ་འགོ་དཔོན་ཚུ་གིས་ཞིབ་འཚོལ་འབད་མི་ནང་ལུ་བཀོད་ནུག། ཞིབ་འཇུག་དང་འཁྲིལཝ་ད་ཕཝ་ཚུ་ཡང་དབང་ཕྱུག་བྱ་འཁོར་རྒྱལ་ཡོངས་གླིང་ག་དང་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་དེ་ལས་འཇིགས་མེད་གེ་སར་རང་བཞིན་སྲུང་སྐྱོབ་ས་ཁོངས་ཚུ་ནང་མཐོང་དོ་ཡོདཔ་སྦེ་ཨིན་མས། ཏེ་ཕཝ་ཚུ་ཡང་རྒྱལ་ཡོངས་གླིང་ག་འདི་ཚུ་ནང་ལས་ཕར་ས་གོ་ཁག་32ནང་མཐོང་ཡོདཔ་ད་དེ་ཡང་གངས་གཟིག་ཚུ་བལྟ་ནི་གི་དོན་ལས་བཙུགས་ཏེ་ཡོད་མི་པར་ཆས་ཚུ་བརྒྱུད་དེ་མཐོང་ནུག། ད་རུང་ཞིབ་འཇུག་དང་འཁྲིལཝ་ད་ཕཝ་ཚུ་གཙོ་བོ་ར་གནའཝ་ཚུ་ལུ་བརྟེན་སྡོད་དོ་ཡོདཔ་སྦེ་ཨིན་མས། Wolf, as a large carnivore, they are very important in maintaining the ecological integrity. ཕཝ་ཚུ་སྐྱེ་ལྡན་གནས་སྟངས་ཀྱི་རིམ་ལུགས་ནང་ཁག་ཆེ་ཤོས་ཅིག་ཨིན། འབྲུག་ལུ་འབད་བ་ཅིན་ཕཝ་ཚུ་ས་ཁ་མཐོ་ས་ལས་ཕར་འཁྱམས་ཏེ་གཞན་མི་རི་དྭགས་ཀྱི་གྱངས་ཁ་ཚུ་ལེགས་ཤོམ་སྦེ་བཞག་ནི་ནང་ཕན་ཐོགས་པས། དེ་གིས་སྦེ་རི་དྭགས་སེམས་ཅན་དང་སྔོ་ཤིང་ཚུ་གི་བར་ན་གནོད་ཉེན་འདི་རྒྱུན་སྐྱོང་ལེགས་ཤོམ་སྦེ་འབདཝ་ཨིན་མས། Disrupt the delicate balance that we have between plant and animal life. ད་རུང་ཁོ་གིས་སླབ་མིའི་ནང་ཉམས་སྲུང་གི་དང་ལེན་མེད་མི་དང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་དེ་ལས་གནམ་གཤིས་འགྱུར་བ་ཚུ་ལས་བརྟེན་ཕཝ་གི་གྱངས་ཁ་འདི་མར་ཕབ་འགྱོ་ནིའི་ཉེན་ཁ་ཡོད་ཟེར་ཨིན་མས། ད་རུང་ཕཝ་ཉམས་སྲུང་གི་ཐབས་ཇུས་ཅིག་མེད་རུང་རྒྱལ་སྤྱི་གི་ཕཝ་མཁས་མཆོག་ཚུ་དང་གཅིག་ཁར་མཉམ་འབྲེལ་འབད་དེ་ཕཝ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་ནི་གི་ལཱ་ཚུ་འབད་བའི་སྒང་ར་འདུག། In Bhutan, we have maybe ཕཝ་གི་སྐོར་ལས་བརྡ་དོན་དེ་ཅིག་ར་མིན་འདུག། འབྲུག་ལུ་ཕཝ་དང་མི་ཚུ་གི་བར་ན་སྟབས་མ་བདེཝ་ཚུ་གི་ཐད་ཁར་ཞིབ་འཇུག་རིམ་གཉིསམ་རེ་འབདཝ་ཡོད་རུང་ག་ཏེ་ལས་ཕར་འཁྱམ་དོ་ཡོདཔ་ཨིན་ན་དང་གཞན་མི་ཁ་གསལ་ཚུ་གི་སྐོར་ལས་འབདཝ་མིན་འདུག། དེ་གིས་སྦེ་ང་བཅས་ཀྱིས་ཡོ་རོབ་ལུ་ཡོད་པའི་ཕཝ་གི་མཁས་མཆོག་ཚུ་དང་མཉམ་འབྲེལ་འབད་དེ་འབྲུག་ལུ་ཡོད་མི་ཕཝ་ཚུ་གི་རིགས་རྒྱུད་ཚུ་བལྟ་ནི་གི་རྩིས་རྐྱབ་དོ། མ་གཞི་ད་རེས་འབྲུག་ལུ་མཐོང་མི་ཕཝ་ཚུ་ཧི་མ་ལ་ཡན་ཝུལཕ་འདི་ཨིན་ཟེར་སླབ་དོ་ཡོད་རུང་ཞིབ་འཇུག་ཅིག་འབདཝ་མིན་འདུག། We have not done any genetic study to confirm that. ད་རེས་འཛམ་གླིང་ནང་ཕཝ་4000་དེ་ཅིག་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་དགོན་ཤར་རི་རྒེད་འོག་ནང་ལུ་ཡོད་མི་ཏེ་ཀོ་མ་ཚ་ཆུ་འབག་འབག་འོང་མི་ཡར་སེང་འགྱོ་དོ་ཡོདཔ་ལས་ས་གོ་འདི་ནང་དགོན་ཁྱིམ་ཚུ་བརྩིས་ཏེ་སྦེ་ཏེ་གཞན་མི་གཞི་རྟེན་མཐུན་རྐྱེན་ལེ་ཤ་ཅིག་ར་རྐྱབ་དགོཔ་ཡོདཔ་ཨིན་མས། ཏེ་ཀོ་མ་ཚ་ཆུ་འདི་རྒྱལ་ཁབ་ནང་ལུ་ཡོངས་གྲགས་ཅན་ཅིག་ཨིན་པའི་ཁར་ཚ་ཆུ་རྙིང་ཤོས་ཅིག་ཡང་ཨིནམ་ལས་ཏེ་རྒྱལ་ཁབ་ནང་འཁོད་ལས་ཚ་ཆུ་འབག་མི་ལེ་ཤ་འོང་དོ་ཡོདཔ་ཨིན་མས། ད་རེས་ཚ་ཆུ་གི་ས་གོ་ནང་ཁང་མིག་18འབད་མི་གནས་སྐབས་ཀྱི་དགོན་ཁྱིམ་ལྔ་ལས་བརྒལ་མེདཔ་ཨིན་མས། ཏེ་དགོན་ཁྱིམ་ཚུ་ནང་མི་50་དེ་ཅིག་ཤོང་དོ་ཡོད་རུང་གནམ་དགུན་ལུ་ཚ་ཆུ་འབག་འབག་མི་བརྒྱ་ལྷགཔ་རེ་འོང་དོ་ཡོདཔ་ཨིན་མས། ཚ་ཆུ་འཛིན་སྐྱོང་པ་དང་འཁྲིལཝ་ད་ག་དེམ་ཅིག་སྦེ་གཞུང་གིས་དགོན་ཁྱིམ་ཚུ་མ་ལང་ལངམ་སྦེ་རྐྱབ་གནང་བ་ཅིན་དཀའ་ངལ་འདི་སེལ་ཚུགས་ནི་མས་ཟེར་བཤད་ཅི། དགོན་ཁྱིམ་ད་ལྟོ་ད་ནཱ་ལས་ཕར་རྐྱབ་དགོཔ་འདི་ར་ཚུར་ཁ་ལུ་མི་བརྒྱད་བརྒྱད་ཤོང་མི་གི་རང་ལུགས་ཀྱི་ཁྱིམ་ཐོག་ཉིནམ་གསུམ་ལགས། ནང་ཚུན་བཞི་རྐྱབ་དགོ་པས་ཟེར་ཞུ་ནི། མ་ཚུགས་པས་ཟེར་ཞུ་རུང་ཚུར་ཁ་གསུམ་ཕར་ཁ་གཉིས་འདི་ངེས་ཏིག་ར་དགོ་པས་ཟེར་ལགས། ད་རུང་ས་གོ་འདི་ནང་མི་སྦོམ་ཚུ་གི་དོན་ལས་ཡང་དགོན་ཁྱིམ་ལོགས་སུ་སྦེ་མེདཔ་ཨིན་མས། ཏེ་ཀོ་མ་ཚ་ཆུ་གི་རྫིང་ཚུ་གཞན་མི་ཚ་ཆུ་བཟུམ་སྦེ་མེན་པར་ཁག་གཏོགས་ཏེ་ཡོདཔ་ལས་མི་ཚུ་རྫིང་གཅིག་ནང་ལས་རྫིང་སོ་སོ་ནང་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། ཨིན་རུང་མི་ལམ་བདའ་སྟེ་བླུག་མི་ཚུ་མ་ཚུགས་པར་ཡོདཔ་ལས་མི་ཚུ་ཕྱི་རུ་ཕར་ཚུར་འགྱོ་བའི་སྐབས་སྟབས་མ་བདེཝ་ཐོན་ཏེ་འདུག། ད་རུང་ས་གོ་ནང་སྦུལ་ཚུ་ཡང་འོང་དོ་ཡོདཔ་མ་ཚད་གཙང་སྦྲ་དང་ལྡན་པའི་འཐུང་ཆུ་བཀྲམ་སྤེལ་ཡང་མེདཔ་ཨིན་མས། ཏེ་ཚ་ཆུ་འཛིན་སྐྱོང་པ་གིས་བཤད་མི་ནང་ཆུའི་རྐ་གསརཔ་ཅིག་ངོས་འཛིན་འབད་དེ་ཡོད་ཟེར་ཨིན་མས། ད་ལྟོ་ཚུར་ཁ་འདི་ཨ་ཕ་ཨ་ཕ་གངས་རྒྱབ་ཁ་ལས་ད་ས་ནང་ལས་ཐོན་མི་ཆུ་ཅིག་ལགས། ཁྲེ་ཁྲེ་སྦེ་ར་ས་གི་ཁྲེ་ཁྲེ་སྦེ་ར་ས་ཐོན་དོ་ཨིན་མས། དེ་ལས་ཕར་ཁ་འདི་ཡར་རོང་ཤིང་ཀུ་ཤིང་ནང་ལས་འབག་སྟེ་ཕྱི་རུ་ཆརཔ་རྐྱབ་སྟེ་དྲོ་པ་ཆུ་མེན་ན་ཡར་འབག་ཚརཝ་ཅིག་ད་རུང་ཡུད་ཙམ་ཅིག་བར་ན་ཆད་སྦེ་སྦེ། ད་རུང་ཁོ་གིས་སླབ་མི་ནང་ཚ་ཆུ་འབག་འབག་དབང་པོ་སྐྱོན་ཅན་ཚུ་ཡང་ཁྲེ་ཁྲེ་ར་འོང་དོ་ཡོདཔ་ལས་ས་གོ་འདི་ནང་དབང་པོ་སྐྱོན་ཅན་ཚུ་གི་དོན་ལས་ཡང་གཞི་རྟེན་མཐུན་རྐྱེན་ཚུ་རྐྱབ་དགོཔ་ཡོད་ཟེར་ཨིན་མས། རྫིང་གསུམ་འདི་ཆབ་གསང་མ་པ་ལས་ར་མིན་ནུག། གོ་ལ་སོ་སོ་མེད་པའི་ཁར་ཆབ་གསང་མ་པ་ལས་ར་མིན་ནུག་ལགས། ཆབ་གསང་འདི་ཨ་ནི་ཆུ་འབག་ས་གི་སྐོར་ར་རྐྱབ་ཨིབ་ཅི་ཨིབ་ཅི་སྦེ་ཨ་ནི་སྦེ་བཏངམ་མས་ལགས། ཏེ་ནཱ་ཏེ་དྲིམ་མནམ་ཨ་ནི་སྦེ་འོང་མས་ལགས། ཏེ་ས་གོ་འདི་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་ཚུ་ཡང་ཡོདཔ་མ་ཚད་ཚ་ཆུ་གི་རྫིང་ཚུ་ཡང་ཉམས་བཅོས་འབད་དགོཔ་ཡོད་ཟེར་ཨིན་མས། འདི་མེན་ན་ན་ས་འབག་མི་ནང་བྱོན་བྱོན་ས་མེད་དོ། ན་ས་འབག་མི་འདུག་ན་ཅིག་རྐྱབ་མི་ཅིག་དགོ་པས་ཏེ་ལགས། སྟབས་མ་བདེཝ་ནང་བྱོནམ་ད་ནཱ་ལས་ཅིག་རྐྱབ་རྒྱུ་ལཱ་ཁག་སྦེ་དགོན་ཤར་རི་དང་སྤུ་ན་ཁ་བྱོན། དགོན་ཤར་རི་སྨན་པ་ནང་བྱོན་བཞུགས་པ་ནི་རུང་མ་མི་སེར་དཀའ་ངལ་སེལ་དགོ་པས། ཚ་ཆུ་ལུ་གཞུང་གིས་འཐུས་སྤྲོད་པ་ཅིན་ཡང་ཧབ་ཏ་རེ་བར་ན་ཡང་ཞག་གསུམ་གསུམ་བར་ན་ཡང་ལྟ་བུ་ནང་བཞུགས་ནི་ཅིག་གཞུང་ཁ་ཐུག་ལས་འདི་ཁྲལ་དང་ཕུལ་ནི་ཟེར་རུང་ར་ཁག་ཆེ་དྲགས་སྦེ་འགྱོཝ་མས་ཟེར་ཞུ་ནི། དེ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གིས་མ་དངུལ་རྒྱབ་སྐྱོར་འབད་དེ་ད་རེས་ཀོ་མ་རོང་ཆུ་གུ་ལས་སྤྲིན་ཟམ་ཅིག་རྐྱབ་པའི་སྒང་ར་འདུག། དེ་བཟུམ་སྦེ་སྒེར་གྱི་མི་ངོམ་ཅིག་གིས་དངུལ་ཀྲམ་འབུམ་བདུན་ལྷགཔ་ཅིག་རྒྱབ་སྐྱོར་འབད་དེ་གནས་ཁང་ཅིག་ཡང་རྐྱབ་པའི་སྒང་ར་ཡོདཔ་ཨིན་མས། དེ་དང་གཅིག་ཁར་དགོན་ཤར་རྒེད་འོག་བདག་སྐྱོང་གིས་མགྱོགས་པ་ར་རྫིང་དང་ཚ་ཆུ་འབག་པའི་ས་གོ་ཚུ་ཉམས་བཅོས་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ད་རུང་རྒེད་འོག་གི་དམངས་མི་དང་འཁྲིལཝ་ད་ཚ་ཆུ་ཁ་ཐུག་འགྱོ་སའི་ལམ་འདི་ཡང་ཤུལ་མའི་འཆར་ལོ་ནང་ཉམས་བཅོས་འབད་ནི་སྦེ་ཡོད་ཟེར་ཨིན་མས། ཏེ་སྤུ་ན་ཁ་རྫོང་ཁག་བདག་སྐྱོང་གིས་བཀོད་མི་ནང་ཉམས་བཅོས་ཀྱི་ལཱ་ཚུ་འབད་ནི་གི་འགན་ཁུར་འདི་རྒེད་འོག་བདག་སྐྱོང་ལུ་ཕོག་འོང་ཟེར་ཨིན་མས། ད་རུང་རྫོང་ཁག་བདག་སྐྱོང་དང་འཁྲིལཝ་ད་ག་དེམ་ཅིག་སྦེ་རྒེད་འོག་གི་ཁ་ཐུག་ལས་གཞི་རྟེན་གོང་འཕེལ་གྱི་དོན་ལས་མ་དངུལ་བཏོན་མ་ཚུགས་པ་ཅིན་གཞུང་ལུ་མ་དངུལ་གྱི་གྲོས་འཆར་ཡང་རྒེད་འོག་བདག་སྐྱོང་གིས་ར་བཀོད་དགོཔ་འོང་ཟེར་ཨིན་མས། ད་རེས་ཚ་ཆུ་འཛིན་སྐྱོང་གི་ལཱ་ཚུ་རིན་བསྡུར་འབད་དེ་ཚ་ཆུ་གི་ཉེ་འདབས་ལུ་ཡོད་པའི་སྤྱི་འོག་གཉིས་ཀྱི་མི་སེར་ཚུ་ལུ་སྤྲོད་དེ་ཡོདཔ་ད་མི་ཚུ་གིས་ལོ་ལྟར་བཞིན་དུ་ར་རྒེད་འོག་བདག་སྐྱོང་ལུ་དངུལ་ཀྲམ་འབུམ་བདུན་དེ་རེ་སྤྲོད་དགོཔ་ཨིན་མས། ཀོ་མ་ཚ་ཆུ་དེ་ཡང་ཧེ་མ་དུས་རབས་བརྒྱད་པའི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་གནང་བའི་གི་ཚ་ཆུ་བྱིན་རླབས་ཅན་ཅིག་ཨིན་པའི་ཡིད་ཆེས་བསྐྱེདཔ་ཨིན་པས་ཟེར་ཞུ་ནི། མི་ཚུ་གིས་སླབ་དོ་བཟུམ་འབད་བ་ཅིན་ཚ་ཆུ་དེ་གིས་གཟུགས་ཀྱི་རྐངམ་ལགཔ་ཆག་གྲུམ་འབད་མི་དེ་དང་ཏེ་གཟུགས་ཀྱི་ཆ་ཤས་ཡན་ལག་ཚུ་གཡོ་བཀོལ་མ་བཏུབ་པར་པེ་ར་ལའིཛ་ཐེབས་མི་ཚུ་གི་དོན་ལུ་དྲག་ནི་ནང་ལུ་ཡང་ཕན་ཐོགས་པས་ཟེར་བཤདཔ་མ་ཚད་ཕོ་བའི་ནད་གཞི་ཨལ་སར་ལ་སོགས་པ་ཚུ་ལུ་ཡང་དྲག་ནི་ནང་ཕན་ཐོགས་པས་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རེས་ཐིམ་ཕུག་ལུ་གཞུང་གི་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་ལས་རིམ་འདི་འགོ་བཙུགས་གནང་ཡི། དེ་བཟུམ་སྦེ་ཏེ་བློན་ཆེན་གྱིས་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་གི་སྐྱིན་འགྲུལ་བཀག་ཆ་འབད་མི་དང་ཏེ་སྣུམ་འཁོར་ནང་འདྲེན་བཀག་ཆ་འབད་མི་དེ་ཡང་ཡངས་ཆག་བཏང་ནི་ཨིན་པའི་གསལ་བསྒྲགས་གནང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་སྐེམ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་4པའི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ལས་བྱེད་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་སྦྱིན་སྲེག་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཨིན་པས། ཏེ་དེ་ལས་གནངས་ཚེ་རང་ཟླ་4པའི་ཚེས་12ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བསྟན་སྲུང་གསརཔ་བཞེངས་ནི་དང་རབ་གནས་འབད་ནི་རིམ་གྲོ་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ལས་བྱེད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཏེ་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། མི་མང་སེར་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་ཚེས་11ལས་15 སྤྱི་ཟླ་5པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བཟའ་བཅའི་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བུམ་ཐང་རྫོང་ཁག་ཆུ་མིག་རྒེད་འོག་ནང་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་རི་ཕར་ཤི་ཡོད་པའི་སྙན་ཞུ་ལྷོད་པའི་ཤུལ་ལས་སྤྱི་ཟླ་5པའི་སྤྱི་ཚེས་7གྱི་ཚེ་ཤེས་རྟོགས་བྱུང་ཡོདཔ་ད་རྒྱལ་ཁབ་ནང་ཨེཕ་རི་ཀཱན་སུ་ཝའིན་ཕི་བར་དེ་རི་ཕར་ལུ་ཐོབ་ཡོད་མི་དེ་འགོ་དང་པ་ཨིན་ཟེར་ཨིན་མས། ཏེ་ནད་གཞི་དེ་འཇམ་ཏོང་ཏོ་སྦེ་འབོ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་བྱུང་ནིའི་ཉེན་ཁ་ཡང་ཡོད་ཟེར་ཨིནམ་ད་ནད་གཞི་དེ་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་དེ་མང་ཤོས་ཅིག་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལས་བརྟེན་ཐོབ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་ནི་ལས་འཛེམ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་རང་སོའི་ཕགཔ་གསོ་སྐྱོང་ཁང་ནང་གཙང་སྦྲ་ཚུ་སྟོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་ད་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555 དང་1244 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སློབ་རིམ་10པ་མཐར་འཁྱོལ་མི་གཉིས་ལུ་ཐའི་ལེནཌ་རྒྱལ་ཁབ་ཀྱི་པྲེམ་ཏིན་སུ་ལ་ནུན་ཌ་སློབ་གྲྭ་ནང་ལུ་ལོ་ངོ་གཉིས་ཀྱི་རིང་ཨིན་ཊར་ནེ་ཤ་ནཱལ་བེ་ཀ་ལོ་རི་ཡེཊ་སྦྱང་ནི་གི་དོན་ལུ་ལོ་ལྟར་སློབ་གཉེར་གྲོགས་རམ་ཚུ་བྱིན་ནི་ཟེར་ཨིན་མས། སློབ་གཉེར་གྲོགས་རམ་དེ་གིས་ལྷབ་སྦྱང་དང་དུས་ཚོད་འཐུས་སུ་བྱིན་ནི་ཨིན་རུང་ལོ་ངོ་གཉིས་ཀྱི་རིང་ལུ་འགྲོ་འགྲུལ་དང་གཞན་མི་འཐུས་སུ་རང་གིས་སྦེ་ར་བཏབ་དགོ་ཟེར་ཨིན་མས། དེ་འབདཝ་ལས་སྤྱི་ལོ་2023ལོའི་སློབ་རིམ་10པའི་ནང་སྐུགས་ཚད་ཉུང་མཐའ་བརྒྱ་ཆ་80ཐོབ་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ལས་རིམ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་སྤྱི་ཟླ་6པའི་སྤྱི་ཚེས་1གི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་སྤྱི་ཟླ་6པའི་སྤྱི་ཚེས་3གྱི་ཚེ་ལྷན་ཁག་གི་ཡོངས་འབྲེལ་འཆར་སྒོ་དང་ཤེས་རིག་བྷུ་ཊཱན་ཕེསི་བུཀ་པེཇ་ནང་ལུ་གསལ་སྟོན་འབད་ནི་དང་གདམ་འཐུའི་དྲི་ལན་འདི་སྤྱི་ཟླ་6པའི་སྤྱི་ཚེས་8ལུ་འགོ་འདྲེན་འཐབ་ནི་ཟེར་ཨིན་མས། དེའི་སྐབས་ངོ་བཅར་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17607556 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་དུས་མཐུན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་དེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལགས་སོ། དེ་ཚེ་གཅིག་ཁར་ལས་ང་བཅས་རྫོང་ཁ་ཚོགས་འདུ་གི་ཁྲི་འཛིན་ཚུ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལས་རིམ་འདི་ས་གནས་གཞུང་གི་གནས་ཚད་ཁར་ལུ་སྟབས་བདེཝ་མ་བདེཝ་ག་ཅི་ཐོན་དོ་ག། སྟབས་མ་བདེཝ་འདི་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་འབྲེལ་བ་ཡོད་པའི་དབང་འཛིན་འབྲེལ་བ་ཡོད་པའི་གི་གཙུག་སྡེ་དེ་བཟུམ་སྦེ་བཙག་འཐུ་ལས་གྲུབ་པའི་གཞུང་འདི་ཚུ་དང་གཅིག་ཁར་མཉམ་འབྲེལ་དང་གྲོས་བསྟུན་འདི་ཚུ་ག་ཅི་འབད་དེ་གི་སྦེ་འདི་ཚུ་སྟབས་མ་བདེཝ་ཚུ་སེལ་ནི་གི་འོས་འབབ་དང་གོ་སྐབས་ཚུ་ལེན་དོ་ག་གུ་གཞི་བཟུང་སྦེ་ཞུ་ནི། དྲི་ལན་གྱི་ལས་རིམ་ཅིག་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་དབང་འདུས་ཕོ་བྲང་རྫོང་ཁ་ཚོགས་འདུ་གི་ཁྲི་འཛིན་ཀུན་བཟང་འཕྲིན་ལས་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བ་ཕུལ་བཞིན་དུ་ནཱ་གི་དོན་རྐང་བཙུགས་སྦེ་དབང་འདུས་ལས་ནཱ་གསན་གཟིགས་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ས་གནས་གཞུང་གི་གནས་ཚད་ཁར་ལུ་སྟབས་བདེཝ་མ་བདེཝ་འདི་ཚུ་སེལ་དགོ་ནི་གཅིག་འདི་འཐུས་མི་ཚུ་གི་འགན་ཁུར་འབག་ཐངས་ལྕོགས་གྲུབ་འཇོན་ཐང་འདི་ཚུ་ལུ་རག་ལས་ནི་ཨིན་པས་ཟེར། ཨ་ནི་འབདཝ་ད་ང་ར་གི་དྲི་བ་འདི་ས་གནས་གཞུང་གི་འགན་ཁུར་དང་ས་གནས་གཞུང་གི་གནས་ཚད་ཁར་ལུ་ཕྱག་ཞུ་མི་མི་སྡེ་གི་འགོ་ཁྲིདཔ་འཐུས་མི་འདི་ཚུ་གི་ལྕོགས་གྲུབ་ནི་རྟགས་མཐུན་ཏོག་ཏོ་ཅིག་ཡོདཔ་སྦེ་ག་དེ་སྦེ་གཟིགས་ཅི་ག་ཟེར། ལགས། དང་པ་ར་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་ང་བཅས་ར་གི་ཏེ་ས་གནས་གཞུང་གི་ཏེ་གནས་སྟངས་ཀྱི་སྐོར་ལས་ཏེ་དེ་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་སྦེ་ཏེ་ང་ར་དེ་ནང་བཅའ་མར་གཏོགས་ཚུགས་སྦེ་ཏེ་ང་ར་གི་ཏེ་ཧ་གོ་མི་གི་བསམ་འཆར་ཅིག་ཏེ་ནཱ་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ལགས། གཉིས་པའི་གི་ཐད་ཁར་ཏེ་ང་བཅས་ར་ཏེ་རྒྱང་མཐོང་གཟིགས་ཏེ་གི་སྦེ་བཞུགས་མི་ཏེ་འབྲུག་མི་ཏེ་ཆེ་འབྲིང་ཆུང་གསུམ་ཏེ་ག་ར་ལུ་ཏེ་དང་པ་ར་སྐུ་གཟུགས་བཟང་པོ་ཞུ་གེ་ལགས། གཅིག་ད་ནཱ་གི་གསུང་མི་གི་དྲི་བ་གི་ལན་འདི་སྤྱིར་བཏང་གི་ད་ང་བཅས་ར་གི་ས་གནས་གཞུང་གི་གནས་ཚད་ནང་ལུ་ཏེ་ས་གནས་གཞུང་གི་ཏེ་འཐུས་མི་གི་ཏེ་ལྕོགས་གྲུབ་ཀྱི་གནས་སྟངས་འདི་དང་ཏེ་ད་ལྟོ་གི་ང་བཅས་ར་གཉིས་ཏེ་ག་དེ་སྦེ་ཏེ་མགུ་མཐུད་པས་ག་ཟེར། ད་གཅིག་ས་གནས་གཞུང་གི་ས་གོ་ནང་ལུ་ཏེ་ང་བཅས་ཀྱི་ལཱ་གི་ཏེ་གནས་སྟངས་མ་འདྲཝ་ལེ་ཤ་ཡོད་པའི་གི་ནང་ལས་ཏེ་སྤྱིར་བཏང་ག་ར་ང་བཅས་ཀྱི་འཐུས་མི་གི་ལྕོགས་གྲུབ་ཀྱི་གནས་སྟངས་གུ་གཞི་བཞག་སྦེ་ཏེ་ད་ད་རེས་ནངས་པ་གི་གནས་སྟངས་གུ་གཞི་བཞག་འགྱོ་ཅི་འབད་བ་ཅིན་ཏེ་དེ་ཚུ་དུམ་གྲ་ཏེ་ང་བཅས་ར་གི་ཁ་ཐུག་ལས་ཏེ་ལེགས་བཅོས་འབད་དགོཔ་དང་ཏེ་དེ་ལས་འགྱུར་བ་འབག་དགོ་པའི་གི་ཏེ་གནས་སྟངས་ཏེ་ང་རའི་ཁ་ཐུག་ལས་དུམ་གྲ་རེ་མཇལཝ་མས་ཟེར་ལགས། དཔེ་སྦེ་ཞུ་འགྱོ་ཅི་འབད་བ་ཅིན་ཧེ་མ་ང་བཅས་ར་གི་གནམ་ལོ་2011གི་ཧེ་མ་ལུ་ཏེ་ས་གནས་གཞུང་ཟེར་མི་འདི་མི་ག་ཟེར་བ་ཅིན་འདུག། ཨིནམ་ད་ལུ་འགན་ཁུར་དང་འགན་འཁྲི་ཏེ་གནས་སྟངས་འདི་ཏེ་སོ་སོ་སྦེ་ར་འདུག་ཟེར་ལགས། ཏེ་2011ལས་འགོ་བཟུང་སྟེ་གི་སྦེ་ང་བཅས་ར་གི་ས་གནས་གཞུང་ཏེ་ད་ལྟོ་2024ཚུན་ཚོད་ཀྱི་ནང་འཁོད་ནང་འབདཝ་ད་ལུ་ཏེ་ས་གནས་གཞུང་ཐེངས་གསུམ་པ་འགྱོཝ་ད་འབདཝ་ད་ལུ་ལཱ་འབད་ཐངས་ཀྱི་འགན་ཁུར་འབག་ཐངས་ཀྱི་གནས་སྟངས་ར་སོ་སོ་སྦེ་ཡོད་ཟེར། ཏེ་གཅིག་ག་ཅི་ཡོད་ཟེར་བ་ཅིན་ཏེ་དང་པ་ཅིག་ང་བཅས་ར་གི་ཏེ་གཞུང་གི་རྒྱལ་ཁབ་ཀྱི་གོང་འཕེལ་གྱི་ལས་སྣ་ཏེ་ས་གནས་ཁར་ལུ་འབད་དགོ་པའི་གི་ཏེ་རིགས་ཏེ་དེ་ཚུ་ཁྱབ་ཆེ་ཏོག་ཏོ་སྦེ་མ་དངུལ་དེ་ཚུ་གནང་སྦེ་ཏེ་དེ་ཚུ་གི་ཐད་ཁར་ལུ་ཏེ་སྤྱིར་བཏང་གི་ཧེ་མ་གི་དང་ཕྱདཔ་ད་ལུ་ཏེ་ད་ལྟོ་གི་དེ་ཚུ་ཏེ་ཨ་ཙི་མ་འདྲཝ་ཅིག་སྦེ་འབད་དགོ། གཉིས་པའི་གི་ཐད་ཁར་ད་ང་བཅས་ར་གི་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ད་གཙུག་སྡེ་ཏེ་ལས་ཁུངས་ཏེ་ལས་སྡེ་དེ་ཚུ་མེན་མ་ཤེས་ཏེ་ཡོད་རིགས་ཡོད་ཚད་ཅིག་སྦེ་གི་ཏེ་འགྱོ་ས་འདི་ཏེ་འགོ་འདི་ཏེ་དང་པ་ར་ང་བཅས་ར་གི་ཏེ་ས་གནས་གཞུང་གི་ཡིག་ཚང་ནང་ལས་སྦེ་ཏེ་འགོ་བཙུགས་ཏེ་གི་སྦེ་འགྱོ་དགོཔ་འབདཝ་ད་ལུ་ཏེ་གཉིས་པ་འདི་ཏེ་འདུག་ཟེར། ད་མཇུག་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ཁྲིམས་དང་ལམ་ལུགས་སྲིད་བྱུས་ག་ཅི་བརྩམས་ཏེ་འབད་དེ་འབད་རུང་ར་ཏེ་དེ་ཚུ་གི་ཐད་ཁར་ལྷོད་དེ་འབདཝ་ད་ལུ་ཏེ་ས་གནས་ཁར་གྱི་ད་ང་བཅས་ར་གི་མི་སྡེ་གི་ཏེ་འགོ་ཁྲིདཔ་ཟེར་སླབ་སྟེ་འབད་དེ་འབད་རུང་འདྲ། ཏེ་ས་གནས་གཞུང་གི་འཐུས་མི་ཟེར་སླབ་སྟེ་འབད་དེ་འབད་རུང་འདྲ། ཏེ་དེ་ཚུ་གི་ལྕོགས་གྲུབ་ཡར་འཕར་གྱི་དོན་ལུ་འབད་དེ་འབད་རུང་འདྲ། དེ་ལས་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ཨིན་ཏེ་འབད་དེ་འབད་རུང་ཏེ་དེ་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གི་འབད་ཞིནམ་ལས་ཏེ་འབད་དགོ་པས། ཏེ་གནད་དོན་གལ་ཆེན་ཁག་ཆེ་ཏོག་ཏོ་ཨ་ནི་གསུམ་གུ་གཞི་བཞགཔ་ད་ལུ་སྤྱིར་བཏང་གི་ས་གནས་གཞུང་གི་ཏེ་ལྕོགས་གྲུབ་ཀྱི་གནས་སྟངས་དང་དབྱེ་བ་ནང་ལུ་ཏེ་འབྲེལ་བ་འདི་ཏེ་ཁྱད་པར་འདི་ཨ་ནི་སྦེ་ཚོརཝ་ཨིན་པས་ཟེར་ང་རའི་ཁ་ཐུག་ལས་ལགས། ལགས་ལགས། གཅིག་ནཱ་གིས་གཉིས་སྦེ་གཞི་བཞག་སྟེ་གི་སྦེ་གསུངམ་ཨིན་པས། གཅིག་འདི་སྤྱི་ལོ་2011གི་ཧེ་མ་འབད་བ་ཅིན་ས་གནས་གཞུང་གི་འགན་ཁུར་འབག་ཐངས་དང་2011ལས་འགོ་བཙུགས་ད་རེས་2023ས་གནས་གཞུང་ཐེངས་གསུམ་པའི་གི་སྐབས་ལུ་འབདཝ་ད་དུས་ཚོད་ཀྱི་རིམ་པ་དང་འཁྲིལ་འགན་ཁུར་འབག་ཐངས་ཡང་འགྱུར་འགྱོ་བའི་གི་ལོ་རྒྱུས་སྦེ་གསུངས་ཏེ་ལགས། ཨ་ནི་གུ་གཞི་བཞག་སྟེ་གི་སྦེ་ཞུ་དགོ་པས་ཟེར། 2011ལས་ས་གནས་གཞུང་འགོ་བཙུགས་འབདཝ་ད་ལུ་2009གི་ས་གནས་གཞུང་གི་བཅའ་ཁྲིམས་གུ་གཞི་བཞག་སྟེ་སྦེ་འགོ་བཙུགསཔ་ཨིན་པས། 2014ནང་ལུ་འདི་གི་འཕྲི་སྣོན་ཅིག་འབད་སྦེ་ད་རེས་དེ་སྒང་གི་བཅའ་ཁྲིམས་འཕྲི་སྣོན་འབད་མི་དང་བཅའ་ཁྲིམས་གསར་བཞེངས་གནང་མི་གཉིས་ལག་ལེན་ལེགས་ཤོམ་སྦེ་འཐབ་མ་ཚུགསཔ་ལས་ར་ད་རུང་འཆར་གཞི་12པའི་ནང་ལུ་འཆར་གཞི་13པ་ད་རེས་ལོ་ལྔ་འཆར་གཞི་13པའི་ནང་ལུ་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་འབད་ནི་གི་གདོང་ཁ་གུ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཅའ་ཁྲིམས་འདི་འཕྲི་སྣོན་འབདཝ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་གནས་སྟངས་ནང་ལུ་དེ་ལས་བརྟེན་ཏེ་གིས་སྦེ་འགྱུར་བ་ཅིག་ག་ཅི་འོང་དགོ་པའི་གི་རེ་བ་རེ་ཆེ་ཅིག་བསྐྱེདཔ་མས་ག་ཟེར། ལགས། ཏེ་ཨ་ནི་གི་དྲི་བ་འདི་གནམ་མེད་ས་མེད་ང་བཅས་ར་ཁག་ཆེ་ཏོག་ཏོ་ཨིན་པས་ཟེར་ལགས། ད་ལྟོ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་ད་འགན་ཁུར་དང་རང་དབང་ཏེ་འགན་འཁྲི་འདི་ཚུ་གནང་སྟེ་གིས་སྦེ་ཡོད་ག་ཟེར་བ་ཅིན་ཏེ་དེ་ཚུ་གི་ནང་ལུ་དུམ་གྲ་གཞུང་ལྟེ་བ་དང་ཏེ་ས་གནས་གཞུང་གི་བར་ན་ལུ་ཏེ་དུམ་གྲ་ས་སྟོང་ལུས་དོ་བཟུམ་སྦེ་ང་རའི་གི་ཁ་ཐུག་ལས་ཏེ་དེ་སྦེ་མཇལཝ་ཨིན་པས་ཟེར། ད་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ཀྱི་ཏེ་དགོངས་དོན་དང་འཁྲིལ་འཁྲིལ་བའི་གི་ཏེ་ད་མ་ས་གནས་ཁ་ལུ་ཏེ་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ཧེ་མ་གནམ་ལོ་2011ལུ་ཏེ་ས་གནས་གཞུང་གི་བདག་སྐྱེད་འདི་གནང་སྦེ་འབདཝ་ད་ལུ་ཏེ་ས་གནས་གཞུང་འདི་ཏེ་དམར་ཤོག་ཅིག་མེན་པར་ཏེ་མི་སེར་དང་ཐག་ཉེ་བའི་གཞུང་ཅིག་ཨིན་ཟེར་ཏེ་དེ་བཟུམ་མའི་གི་བཀའ་སློབ་ཅིག་གནང་འབདཝ་ད་ལུ་ཏེ་ང་བཅས་ར་གི་སེམས་ཁ་ལུ་ད་འགན་ཁུར་འབག་ནི་གི་ནང་ལུ་ཏེ་ཧེང་སྐལ་ར་ཏེ་སེམས་ཤུགས་དང་ཏེ་བློ་སྟོབས་ཏེ་སྦོམ་སྦེ་ར་བྱུང་སྟེ་གིས་སྦེ་ལཱ་འབད་འགྱོཝ་ད་ལུ་དུམ་གྲ་ཏེ་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ལྷན་ཁག་ལས་ཁུངས་དེ་ལས་གཙུག་སྡེ་སོ་སོ་གི་བར་ན་ལུ་དུམ་གྲ་ཏེ་འབྲེལ་གཏོགས་མེད་དོ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་ཚོརཝ་ཨིན་པས་ཟེར། ཨིན་རུང་ད་ལྟོ་ནཱ་གིས་གསུངས་མི་གི་ལན་འདི་ཏེ་ཧེ་མ་གི་བཅའ་ཁྲིམས་འདི་ར་ལེགས་ཤོམ་སྦེ་ལྟ་སྤྱོད་འབད་མ་ཚུགས་པར་ཏེ་དོ་རུང་ལོག་སྟེ་གིས་སྦེ་འཕྲི་སྣོན་འབད་འགྱོ་ནི་འདི་གུ་ཏེ་ག་དེ་སྦེ་བྱ་ཐབས་འདི་འོང་ག་ཏེ་དེ་གི་ཕན་གནོད་ག་དེ་སྦེ་འོང་ག་ཟེར་ལགས། ད་དེ་ལོག་ཅ་ཅིག་གི་ཁ་ཐུག་ལས་ང་བཅས་ར་གི་དབང་ཚད་ཕྱིར་སྤེལ་གྱི་དམིགས་ཡུལ་དང་ལྟ་བ་གུ་གཞི་བཞག་སྟེ་གིས་འབད་ཞིནམ་ལས་ཏེ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་རླབས་ཆེ་འོང་ཟེར་ཞུ་ནི་ལགས། ལགས། ཏེ་དེ་ལས་ང་བཅས་ར་གི་དབང་ཚད་ཕྱིར་སྤེལ་གྱི་ལྟ་བ་འདི་གུ་མེན་པར་ཏེ་དུམ་གྲ་ཏེ་ས་གནས་གཞུང་གི་ནང་ལུ་ད་ལྟོ་ཡོད་མི་གི་དོན་ཚན་ཏེ་གནད་དོན་གལ་ཆེན་འདི་ཚུ་ཏེ་བསྒྱུར་བཅོས་འབད་དེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་གི་ཐད་ཁར་ལུ་ཏེ་དུམ་གྲ་ས་གོ་ནང་ལུ་ཞབས་ཏོག་ལེན་མི་ཏེ་མི་སེར་ཨིན་པས། ཏེ་དེ་ཚུ་ལུ་དུམ་གྲ་རེ་ཐོ་ཕོག་ནི་གི་ཉེན་ཁ་མེད་ག་ཟེར་དང་། གཉིས་པའི་གི་ཐད་ཁར་ལྷོད་དེ་འབདཝ་ད་ལུ་གོང་འཕེལ་གྱི་ལཱ་འདི་ཚུ་གུ་ཡང་ཏེ་དེ་ནང་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་འདུག་ཟེར། ཏེ་དེ་ཚུ་ཕན་པ་དང་གནོད་པ་གི་ཐད་ཁར་ལུ་ཏེ་ཆ་འཇོག་འདི་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་སྦེ་འབདཝ་ད་ལུ་ཏེ་སྤྱི་ཚོགས་ནང་ལུ་ཆ་འཇོག་གྲུབ་དགོཔ་ཨིན་པས། ཏེ་མ་གྲུབ་པའི་ཧེ་མ་ང་བཅས་ར་གི་བཅའ་ཁྲིམས་འདི་ཚུ་ག་ཅི་ར་བཞེངས་ཏེ་འབད་དེ་འབད་རུང་ད་ལྟོ་བཟུམ་ཅིག་འབད་བ་ཅིན་ས་གནས་གཞུང་གི་བཅའ་ཁྲིམས་འདི་ཨིན་པས། འདི་ཚུ་རྒེད་འོག་205གི་ང་བཅས་ར་གི་ས་གནས་གཞུང་གི་འཐུས་མི་དང་ས་གནས་གཞུང་གི་བདག་སྐྱོང་ཚུ་དང་གཅིག་ཁར་ལུ་ཏེ་ད་ང་བཅས་ར་གི་ཟིན་བྲིས་འདི་གུ་ཏེ་ལེགས་ཤོམ་སྦེ་གྲོས་བསྟུན་གནང་སྟེ་གིས་སྦེ་སྤྱི་ཚོགས་ནང་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་འཕྲི་སྣོན་འབད་མི་འདི་གིས་ཕན་ཐོགས་འོང་ཟེར་ལགས། ཏེ་ང་བཅས་ར་གི་ས་གོ་ནང་ལུ་ར་གནས་སྟངས་ཀྱི་ཐད་ཁར་ཏེ་ལེགས་ཤོམ་སྦེ་མ་གཟིགས་པར་ཏེ་ཐད་ཀར་དུ་སྤྱི་ཚོགས་ནང་ཕུལ་ཏེ་གིས་སྦེ་ཡར་སོང་པ་ཅིན་ཏེ་དེ་ལས་ང་བཅས་རའི་ས་གནས་ནང་གི་དཀའ་ངལ་འདི་སེལ་ནི་གི་ཏེ་དོན་ཚན་འདི་ཚུ་ཕུལ་ནང་འཁྱོལ་ཚུགས་པ་ལུ་ཏེ་དུམ་གྲ་ཅིག་ལཱ་ཁག་འོང་ཟེར་ལགས། ཏེ་ང་རའི་གི་ཁ་ཐུག་ལས་འབད་བ་ཅིན་ཏེ་ད་ལྟོ་རྒེད་འོག་205གི་ཏེ་ད་ས་གནས་གཞུང་གི་འཐུས་མི་ཚུ་དང་གཅིག་ཁར་ལུ་ཏེ་བཅའ་ཁྲིམས་ཟིན་བྲིས་འདི་གུ་ཏེ་ལེགས་ཤོམ་སྦེ་གསུང་གྲོས་གནང་ཞིནམ་ལས་ཏེ་མ་འོངས་པ་ནང་ལུ་ས་གནས་གཞུང་གི་བཅའ་ཁྲིམས་འདི་ལོག་ཅི་ར་འཕྲི་སྣོན་འབད་མ་དགོཔ་སྦེ་ཏེ་བཟོ་ཚུགས་ནི་གི་གོ་སྐབས་ཅིག་ཏེ་ང་ར་གིས་དེ་སྦེ་མཐོངམ་ཨིན་པས་ཟེར། ཨ་ནི་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཧེ་མ་གི་འཕྲི་སྣོན་འདི་གིས་ཕན་ཐོགས་ཡི། མ་འོངས་པའི་གི་འཕྲི་སྣོན་བཅའ་ཁྲིམས་འདི་གིས་ཏེ་སྦོམ་སྦེ་ར་ཕན་ཐོགས་ནི་གི་གོ་སྐབས་འདུག་ཟེར་ཨ་ནི་ཞུ་ནི། ལགས་བཀའ་དྲིན་ཆེ་ལགས། ཧེ་མ་གི་བཅའ་ཁྲིམས་འདི་བསྟར་སྤྱོད་འབད་མ་ཚུགསཔ་ལས་ད་རེས་ལོག་འཕྲི་སྣོན་འབད་རུང་ཡང་འདི་གིས་ཁེ་ཕན་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཅིག་ནཱ་ལས་གསུངམ་ཨིན་པས། གཅིག་འདི་གྲོས་བསྟུན་དང་མཉམ་འབྲེལ་ར་ས་གནས་གཞུང་དང་གཅིག་ཁར་མ་བཏུབ་བཏུབ་སྦེ་འབད་ཡར་སོང་པ་ཅིན་ད་རེས་འཕྲི་སྣོན་འབད་ནི་གི་ཟིན་བྲིས་འདི་གུ་འདི་ས་གནས་གཞུང་གི་ཁ་ཐུག་ལས་ཐད་ཀར་ཉེ་ཀར་སྦེ་ར་རྒྱབ་སྐྱོར་གནང་ནི་བཟུམ་སྦེ་ནཱ་ལས་འདི་གསུངམ་ཨིན་པས། བཀའ་དྲིན་ཆེ་ཟེར། ད་གཅིག་འདི་སྤྱིར་བཏང་ས་གནས་གཞུང་གི་གནས་ཚད་ནང་གི་ལོ་རྒྱུས་རེ་སླབ་འབད་བ་ཅིན་ལོ་རྒྱུས་སླབ་དགོཔ་ལེ་ཤ་འདུག་ལགས། ཨིན་རུང་ད་རེས་རྫོང་ཁག་གི་གནས་ཚད་ཁར་འབདཝ་ད་རྫོང་ཁག་གི་ལོ་རྒྱུས་སྦེ་ཞུ་དགོ་ནི་མས་ཟེར། ད་ང་བཅས་ར་ས་གནས་གཞུང་ཟེར་བའི་སྒང་ལས་རྫོང་ཁག་ཅིག་ནང་ལུ་གྲོས་ཐག་བཅད་མི་འདུས་ཚོགས་མཐོ་ཤོས་ཅིག་ཨིན་ལགས། ཨ་ནི་འབདཝ་ད་ལུ་ས་གནས་གཞུང་གི་གནས་ཚད་ཁར་གྱི་ཁེ་ཕན་འདི་ཚུ་ག་དེ་སྦེ་འབྱུང་དོ་ག་སྟབས་མ་བདེཝ་ཚུ་ག་དེ་སྦེ་སེལ་དོ་ག་འདི་གཅིག་འདི་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ར་རག་ལསཔ་ཨིན་པས་ཟེར། ད་དབང་འདུས་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་སྤུ་ན་གཙང་ཆུ་དང་པ་དང་གཉིས་པ་གཉིས་ཆ་ར་ས་གོ་ཕུ་ནང་ལུ་སྦེ་ད་རེས་ལས་འགུལ་ཚུ་འགོ་བཙུགས་ལ་ལུ་མཇུག་བསྡུ་རན་པ་ལུ་ཡོདཔ་ཅིག་ད་ལོ་གཅིག་མེད་ལགས། ལ་ལུ་ཅིག་ད་རེས་མཇུག་བསྡུ་ན་མ་བསྡུ་ན་ག་ནཱ་ལས་ཕར་འགོ་བཙུགསཔ་ཨིན་ན་མཇུག་བསྡུཝ་ཨིན་ན་མ་ཤེས་པའི་གི་གདོང་ཁ་གུ་འབདཝ་ད་ལས་འགུལ་འདི་ནི་ལས་བརྟེན་ཏེ་གིས་སྦེ་སྤུ་ན་གཙང་ཆུ་དང་པ་དང་གཉིས་པ་འདི་ནི་ལས་བརྟེན་ཏེ་གིས་སྦེ་དབང་འདུས་རྫོང་ཁག་ཤར་དར་རྒྱས་རྒེད་འོག་15གི་མི་སེར་ཚུ་ལུ་ཁེ་ཕན་ཅིག་ག་ཅི་རེ་བཅོ་དོ་ག་ཟེར། ལགས། ད་སྤྱིར་བཏང་གི་ཧེ་མ་ང་ར་ཁྲི་འཛིན་སྦེ་བཙག་འཐུ་གྲུབ་སྟེ་གིས་སྦེ་ཏེ་ཟླ་ངོ་ དག་པ་ཅིག་གི་ཤུལ་མ་ལུ་ཏེ་ད་ང་གིས་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ད་ང་བཅས་ཀྱི་དུས་བཀོད་ཀྱི་ལས་རིམ་ཅིག་ནང་ལུ་འབདཝ་ད་ལུ་ཏེ་དྲི་བ་འདི་དྲིཝ་ཨིན་ཟེར་ལགས། ད་སྤུ་ན་གཙང་ཆུ་ལས་འགུལ་ལས་བརྟེན་པའི་གི་ས་གནས་ཁ་ལུ་མི་སེར་ལུ་ཏེ་ཕན་ཡོན་གྱི་སྐོར་ལས་འབད་བ་ཅིན་སྤྱིར་བཏང་གི་ལས་འགུལ་ལས་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལས་འགུལ་ཅིག་འབདཝ་ད་ལུ་ཏེ་མི་སེར་ལུ་ཏེ་ཕན་པ་དང་གནོད་པ་འདི་གཉིས་ཆ་ར་ཏེ་ཡོདཔ་ཆ་ལམ་ཏེ་འདྲ་མཉམ་སྦེ་ཏེ་འོངམ་མས་ཟེར། ཏེ་ཕན་པ་འདི་ག་ཅི་འདུག་ཟེར་བ་ཅིན་ཏེ་ད་རང་གི་ཚོང་ལམ་གྱི་གོ་སྐབས་ད་མི་སེར་གྱིས་འབད་བ་ཅིན་ཏེ་ཁོང་རའི་གི་ཐོན་ཤུགས་འདི་ཚུ་ཐོན་སྐྱེད་འདི་ཚུ་ཏེ་ད་ཁྲོམ་ཁ་ལུ་བཙོང་འབདཝ་ད་ལུ་ཏེ་མི་རློབས་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་དུམ་གྲ་ཅིག་ཁེ་ཕན། དེ་ལས་ཁྲོམ་ཁ་གི་གནས་སྟངས་ལུ་གཞི་བཞག་སྟེ་གིས་སྦེ་ཏེ་ཁྲོམ་ཁ་སྡོད་མི་གི་གནས་སྟངས་ལུ་གཞི་བཞག་སྟེ་འབད་བ་ཅིན་ཏེ་བ་འཇོ་ཁྲོམ་ཁ་ལུ་སྡོད་ཁྱིམ་ནང་ལུ་ཏེ་སྡོད་མི་འདི་ཏེ་སྤུ་ན་གཙང་ཆུ་ལས་འགུལ་གྱི་འདི་ཆགས་པའི་ངང་ལས་ཏེ་སྡོད་མི་མེད་པའི་གི་དཀའ་ངལ་སེལ་ཐབས་ཀྱི་ལམ་ལུ་ཏེ་འདི་ཚུ་ཕན་ཐོགས་ཀྱི་ཐད་ཁར་ཏེ་དབྱེ་ཁག་མ་འདྲཝ་ལེ་ཤ་གི་ཐོག་ལུ་ཏེ་ཕན་ཐོགས་པས་ཟེར། ཏེ་གནོད་པ་གི་ཐད་ཁར་ལྷོད་དེ་འབདཝ་ད་ལུ་འདི་ཏེ་ད་ང་བཅས་ར་ཏེ་ག་ར་གིས་མཁྱེན་ས་ཆེ། ད་ཉེ་འདབས་ཀྱི་གཡུས་ཚན་དེ་ལས་ཉེ་འདབས་ཀྱི་རྒེད་འོག་ཚུ་ནང་ལུ་ཏེ་འདི་ཚུ་ལུ་འདི་གནས་སྟངས་མ་འདྲཝ་ཏེ་ལེ་ཤ་བྱུངམ་ཨིན་པས་ཟེར་ལགས། དང་པ་ཅིག་ང་བཅས་ར་གི་ས་ཆ་གི་སྨོ་ཤིག་ལགས། ད་ས་ཆ་གི་འདི་ཏེ་ང་བཅས་ར་གི་གཞུང་གི་གཞུང་ལུ་ཏེ་ང་བཅས་ཀྱིས་ཁག་ཆེ་འདི་ཨིན་པ་ཅིན་ཏེ་འདི་ང་བཅས་ར་གི་ས་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་མི་སེར་གྱི་ཁ་ཐུག་ལས་ཏེ་འདི་ཕུལ་དགོ་པས་ཟེར། ཨིནམ་ད་ལུ་ས་ཚབ་ཀྱི་ཐད་ཁར་ལྷོད་དེ་འབདཝ་ད་ལུ་ཏེ་དུས་ཚོད་དུམ་གྲ་ཏེ་ད་ང་བཅས་ར་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ལས་འགུལ་གྱི་ཁ་ཐུག་ལས་ཨིན་རུང་འདྲ་བར་ན་ཀོ་ལུ་ང་བཅས་ར་གི་རྫོང་ཁག་བདག་སྐྱོང་གི་ཁ་ཐུག་ལས་ཨིན་ཏེ་འབད་དེ་འབད་རུང་འདྲ་ཏེ་དུས་ཚོད་དུམ་གྲ་ཏེ་ད་མི་སེར་ལུ་ཁེ་ཕན་ཡོདཔ་སྦེ་ཏེ་ཕན་ཐོགས་སྦེ་ཏེ་བྱིན་དགོ་པའི་གི་ཏེ་དོན་ཚན་ནང་ལུ་ཏེ་དེ་སྦེ་བཅའ་ཁྲིམས་ཀྱི་དོན་ཚན་ནང་བཀོད་དེ་ཡོད་དེ་འབད་དེ་འབད་རུང་ཏེ་དེ་ཚུ་ག་དེ་སྦེ་ཐོབ་དོ་ག་ཟེར་ཏེ་དེ་ཚུ་ཡང་ང་བཅས་ཀྱིས་གཟིགས་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ལགས། ཏེ་གནོད་འགོམ་གྱི་ཐད་ཁར་འབད་བ་ཅིན་དེ་ལས་ང་བཅས་ར་གི་ས་གནས་ནང་ལུ་ཏེ་ད་མཐའ་འཁོར་གནས་སྟངས་ཀྱི་ཏེ་ག་ཅི་འབད་དེ་འབད་རུང་ཏེ་བཙོག་རླུང་གི་ཐད་ཁར་ལུ་འབདཝ་ད་ལུ་ཏེ་ལོ་ཐོག་ལུ་གནོད་ནི། དེ་ལས་ང་བཅས་ར་གི་སེམས་ཅན་ཏེ་གནོད་འགོམ་གྱི་ཐད་ཁར་ཡང་དེ་སྦེ་འདུག། ཏེ་ཕན་རླབས་ཀྱི་ཐད་ཁར་ད་ཅི་གོང་ལས་ཞུ་དོ་བཟུམ་སྦེ་མས། ཨིནམ་ད་ལུ་ཁག་ཆེ་ཤོས་འདི་ཉེ་འདབས་ཀྱི་ཏེ་ས་ལས་འགུལ་ནང་ཚུད་ཡོད་མི་འདི་ཚུ་གི་འདི་དཀའ་ངལ་འདི་ཏེ་ང་བཅས་ཀྱིས་ཕྲན་ཆུང་ཅིག་སྦེ་ སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ལས་འགུལ་ཨིན་པས། ཏེ་རྒྱབ་སྐྱོར་འདི་ཕུལ་ར་ཕུལ་དགོ་པས་པ་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་མི་སེར་ལུ་ཡང་ཏེ་ད་ཁྱད་ཆོས་ཡོདཔ་ཅིག་སྦེ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་ཐོགས་ནི་བཟུམ་སྦེ་ང་ར་གིས་དེ་སྦེ་མཇལ་ཡི་ཟེར། ལགས། ཕན་ཐོགས་དང་གནོད་པ་གཉིས་ཆ་ར་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་ཅི་འདི་རྫོང་ཁག་ཚོགས་འདུ་ནང་ལུ་ལོ་དུས་ཅི་སང་ཕོད་མེན་པར་གསུང་གྲོས་ཅིག་གནང་གྲོས་གཞི་ཅིག་བཙུགས་གྲོས་ཆོད་ཅིག་བཏོན་འབད་ཞིནམ་ད་གྲོས་ཆོད་འདི་ཚུ་དང་ལེན་འབད་ནི་གི་རིམ་པ་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གི་ཁ་ཐུག་ལས་འཐུས་ཅིག་ཤོརཝ་མེན་ན་ཟེར། ག་ཅི་སྨོ་ཟེར་བ་ཅིན་གྲོས་གཞི་ལ་ལུ་ཅིག་འདི་ལོ་གཉིས་གཉིས་གསུམ་གསུམ་དེ་རེ་ཐོནམ་མས་ལགས། དབང་འདུས་རྫོང་ཁག་ནང་ལུ་དཔེ་འབད་བ་ཅིན་ཆ་ནི་ལུ་ས་གི་ས་གོ་ཅིག་ལོ་དུས་ཅི་སང་ཕོད་མེན་པར་དཔེ་འབད་ལྕང་མ་ལབ་ས་ཟེར་ཡར་རིན་ཆེན་སྒང་གི་ལྟག་ལས་ཡོད་མི་གི་ལོ་རྒྱུས་འདི་རྫོང་ཁག་ཚོགས་འདུ་ཚར་གཉིས་གསུམ་ཅིག་ནང་ར་ལོ་རྒྱུས་སླབ་ནུག། དུས་ཅི་ལོ་རྒྱུས་ཐོན་དེས་ཟེར། འདི་ན་ཧིང་ཤུལ་ཧིང་གྲོས་ཆོད་བཏོན་མི་འདི་དང་ལེན་མ་འབད་བར་བདག་མེད་རྩིས་མེད་སྦེ་ག་དེ་སྦེ་ལུས་སོཔ་ཨིན་ན་ཟེར་མི་གི་དོགས་སེལ་ཅིག་ཞུ་དགོ་ནི་མས་ཟེར། ལགས། ད་ནི་ས་གནས་གཞུང་གི་གནས་ཚད་ནང་ལུ་ང་བཅས་ཀྱིས་ད་རྒེད་འོག་ཚོགས་སྡེ་འབད་དེ་འབད་རུང་འདྲ། རྫོང་ཁག་ཚོགས་འདུ་འབད་དེ་འབད་རུང་འདྲ། ཏེ་དེ་ཚུ་གི་ང་བཅས་ར་གི་དོན་ཚན་ནང་ལུ་འཛུལ་བལྟཝ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ར་གི་རྒེད་འོག་གི་འབད་བ་ཅིན་ཏེ་རྒེད་འོག་གི་ཏེ་གྲོས་ཐག་བཅད་མི་གི་ཏེ་འདུ་ཚོགས་ཏེ་མཐོ་ཤོས་ཅིག། དེ་ལས་རྫོང་ཁག་གི་འབད་བ་ཅིན་རྫོང་ཁག་གི་གནས་ཚད་ནང་ལུ་ཏེ་རྫོང་ཁག་ཚོགས་འདུ་འདི་མཐོ་ཤོས་ཅིག་སྦེ་འདུག་ཟེར་ལགས། ད་ང་ར་གི་ཁ་ཐུག་ལས་གྲོས་གཞི་དང་ལེན་གྱི་ཐད་ཁར་ལྷོད་དེ་འབདཝ་ད་ལུ་ཏེ་གྲོས་གཞི་དང་ལེན་གྱི་འདི་ས་གནས་གཞུང་གི་ཡིག་ཚང་གི་ཁ་ཐུག་ལས་རྫོང་ཁག་ཚོགས་འདུ་གི་ཁ་ཐུག་ལས་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་གསུང་གྲོས་འདི་ལོག་ཅི་ར་ཐོན་མི་འདི་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དེ་གི་གྲོས་གཞི་འདི་དང་ལེན་འབད་ཡི་གི་ཚུལ་ཅིག་སྦེ་ལགས། ཏེ་དེ་ཨིན་ཟེར་ལགས། ད་ཧེ་མ་ང་བཅས་ཀྱི་ད་ལྟོ་དཔེ་འདི་ནང་གི་ཏེ་ང་བཅས་ར་གི་ཆང་ཧེ་ལུ་སི་གི་ས་གོ་གི་གནས་སྟངས་ཅིག་སྦེ་སོང་སྟེ་ཨ་ནི་ནང་ལུ་གནས་སྟངས་མ་འདྲཝ་འདི་ཏེ་ང་བཅས་ཀྱི་ཁ་ཐུག་ལས་ཡིག་ནང་གི་ས་གོ་འདི་མ་དང་ཕུ་ལས་དོག་དྲགས་འདུག། དེ་ལས་ང་བཅས་ཀྱིས་ཡིག་ནང་ལས་སྤོ་བཤུད་འབད་དགོ་པས་ཟེར་ཏེ་ས་གོ་གཞན་ཅིག་ཁར་ངོས་འཛིན་འབདཝ་ད་ལུ་ཏེ་རྫོང་ཁག་ཚོགས་འདུ་གི་གྲོས་ཆོད་ཀྱི་ལྟག་ལས་འབད་དེ་གིས་སྦེ་ཏེ་ཕྱག་ལཱ་མཛད་འགྱོ་མི་གི་གཙུག་སྡེ་རེ་རེ་གཉིས་གཉིས་མཇལཝ་ཨིན་པས་ཟེར། ལགས། ཏེ་དེ་སྦེ་འགྱོཝ་ད་ལུ་ཏེ་དེ་ལུ་རྒྱབ་སྐྱོར་འབད་མི་ཅིག་ང་རའི་ཁ་ཐུག་ལས་དཀོན་དྲགས་བཟུམ་ཅིག་སྦེ་ཚོར་ཡི་ཟེར་ལགས། ད་གཙུག་སྡེ་རང་རང་སོ་སོ་གི་རང་དབང་ཅིག་འདུག་པ་ལགས། དཔེ་སྦེ་བཞག་པ་ཅིན་ཏེ་དེ་གྲོས་གཞི་འདི་ལོག་ཅི་ར་གསུང་གྲོས་འདི་མ་གནངམ་ལུ་གནང་དགོ་པས་ཡ་ཟེར། ང་ ང་བཅས་རྫོང་ཁག་ཚོགས་འདུ་གི་ཁ་ཐུག་ལས་ངོས་འཛིན་འབད་མི་གི་ས་གནས་ནང་ལུ་ཏེ་ང་བཅས་ཀྱི་ནགས་ཚལ་གྱི་གནང་བ་འདི་ཏེ་མཐོ་དམའ་སོང་བ་ལས་བརྟེན་ཏེ་གིས་སྦེ་ཏེ་དོ་རུང་ང་བཅས་ཀྱི་ཚོགས་ཐེངས་རྗེས་མ་ནང་ལུ་ཏེ་གསུང་གྲོས་གནང་དགོ་པའི་གི་གནད་དོན་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ལགས། དཔེ་དེ་དང་ཅོག་ར་འཐདཔ་སྦེ་ང་བཅས་ར་གི་རྫོང་ཁག་20གི་རྫོང་ཁག་ཚོགས་འདུ་ནང་ལུ་གནས་སྟངས་ག་ར་དེ་སྦེ་ཤར་དོ་འོང་ཟེར་མནོཝ་མས། ཏེ་ནཱ་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། རྫོང་ཁག་ཚོགས་འདུ་གི་ཁ་ཐུག་ལས་གྲོས་ཐག་ཆོད་པའི་གི་གྲོས་གཞི་དང་ལེན་འདི་རྫོང་ཁག་ནང་འབད་བ་ཅིན་རྫོང་ཁག་བདག་སྐྱོང་གི་དབུ་ཁྲིདཔ་འདི་དྲག་ཤོས་རྫོང་བདག་ཨིན། དྲག་ཤོས་རྫོང་བདག་ཚུ་གི་ཁ་ཐུག་ལས་རྫོང་ཁག་ཚོགས་འདུ་གི་གྲོས་གཞི་དང་ལེན་འབད་ནི་འདི་བརྟག་དཔྱད་འབད་ནི་འདི་ཏེ་ཐད་ཀར་དུ་ཏེ་ད་ང་བཅས་ར་གི་ལས་ཁུངས་དང་ལས་སྡེ་ཏེ་དེ་ཚུ་གི་ཏེ་འགན་ཁུར་ཨིན་ཟེར་ཞུ་ནི་ལགས། གལ་སྲིད་གྲོས་གཞི་འདི་དང་ལེན་མ་འབད་བར་བརྟག་དཔྱད་མ་འབད་བར་ཡར་སོངམ་འདྲཝ་ཅིག་འབད་བ་ཅིན་གནད་དོན་ག་ཅི་ལས་བརྟེན་ཏེ་གིས་སྦེ་འབད་མ་ཚུགསཔ་ཨིན་ན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཏེ་དེ་དྲི་བ་བཀོད་དེ་གིས་སྦེ་འབད་ནི་གི་འགན་ཁུར་འདི་རྫོང་ཁག་ཚོགས་འདུ་གི་ཏེ་ཡིག་ཚང་ལུ་ཕོག་ཟེར་ཞུ་ནི་ལགས། དང་པ་འདི། གཉིས་པའི་གི་ཐད་ཁར་ད་ང་རའི་གི་ཁ་ཐུག་ལས་ལྟ་བུ་ར་དེ་སྦེ་ཞུ་དོ། ཏེ་ང་ར་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་སྦེ་འོང་འབད་ཞིནམ་ལས་ཏེ་ད་ང་བཅས་ཀྱི་རྫོང་ཁག་ཚོགས་འདུ་གི་འདི་སྤྱིར་བཏང་རྒྱལ་ཡོངས་ཀྱི་ཁྲིམས་དང་སྲིད་བྱུས་ཀྱི་འོག་ལུ་གནས་དགོ་པའི་གི་གཙུག་སྡེ་ཅིག་འབད་བ་ལས་བརྟེན་ཏེ་གིས་སྦེ་ཕར་ལས་ང་བཅས་ཀྱི་རང་དབང་མེད་པའི་གི་གྲོས་འཆར་སྲིད་བྱུས་བསྒྱུར་བཅོས་འབད་དགོ་པའི་གི་ལེགས་བཅོས་འབད་དགོ་པའི་གི་ཏེ་གྲོས་གཞི་འདི་ཚུ་ང་བཅས་ཀྱི་ལྷན་ཁག་དང་ལས་ཁུངས་ནང་གཞུང་ལྟེ་བ་ལུ་ཕུལ་ནི་ཡོད་ལགས། ཏེ་དེ་ཚུ་ཡང་ང་བཅས་ཀྱིས་ཐད་ཀར་དུ་ཏེ་ལན་ཚྭ་འདི་ཚུ་ཏེ་ང་བཅས་ར་གི་མནོ་དོ་བཟུམ་ཅིག་དང་ཏེ་ང་བཅས་ར་གི་མི་སེར་གྱི་སྟབས་མ་བདེ་དཀའ་ངལ་འདི་ཐད་ཀར་དུ་སེལ་འོང་མས་ག་ཟེར་བ་ཅིན་ཏེ་དེ་ཚུ་ཡང་དཀའ་ངལ་སྦོམ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ས་གནས་གཞུང་གི་འཐུས་མི་གི་གཙུག་སྡེ་གི་ཁ་ཐུག་ལས་འཐུས་ཤོར་དོ་ཡོད་ག། དེ་ལས་ང་བཅས་ར་གི་ས་གནས་གཞུང་གི་རྒྱབ་ཁ་ལས་ཁྱད་རིག་གི་རྒྱབ་སྐྱོར་གནང་མི་ཞི་གཡོགཔ་དང་དེ་ལས་ལྷན་ཁག་དང་ལས་ཁུངས་འདི་ཚུ་གི་ཁ་ཐུག་ལས་བདག་མེད་སྦེ་བཞག་དོ་ཡོད་ག། ཏེ་ཨ་ནི་གཉིས་ཀྱི་བར་ན་ལུ་དབྱེ་བ་ཕྱེ་ཚུགས་པ་ཅིན་དེ་ལས་ཕར་ད་ས་གནས་གཞུང་གི་གཙུག་སྡེ་འདི་སྒྲིང་སྒྲིང་འགྱོ་འོང་ཟེར་ཞུ་ནི་ལགས། ལགས། རྫོང་ཁག་ཚོགས་འདུ་ནང་ལས་གྲོས་ཆོད་བཏོན་བཏང་མི་གི་ཨེམ་ཅིག་ཡང་ན་འབྲེལ་བ་ཡོད་པའི་གི་དབང་འཛིན་ཨིན་པས། ཡང་ཅིན་ཞི་གཡོགཔ་རྫོང་ཁག་བདག་སྐྱོང་ཨིན་པས། ཐད་ཀར་དུ་འབྲེལ་བ་ཡོད་མི་འདི་རྫོང་ཁག་ཚོགས་འདུ་ནང་ཨིནམ་འདྲཝ་ཅིག་འབད། དེ་ཚུ་གི་འཐུས་ཤོར་ཐང་ཐད་རེ་ཆགས་འབད་བ་ཅིན་དེ་བདག་མེད་རྩིས་མེད་སྦེ་མ་བཞག་པར་རྩིས་བདའ་བཏང་སྦེ་ཞིནམ་རྟིང་བདའ་སྟེ་ལོ་རྒྱུས་རེ་དྲིས། དེ་ལས་ག་དེ་སྦེ་འབད་དོ་ག་གུ་དེ་སྦེ་འབད་དོ་ག་ཟེར་གི་ལོ་རྒྱུས་སླབ་ནི་གི་དབང་ཚད་དང་འགན་ཁུར་ཡང་རྫོང་ཁག་ཚོགས་འདུ་ལུ་ཡོད་པ་ལགས། དེ་ཅིག་ཡང་ག་དེ་སྦེ་མཛད་དོ་ག་ཟེར། ང་བཅས་ཀྱིས་ག་དེ་སྦེ་མཛད་དོ་ཟེར་བ་ཅིན་རྫོང་ཁག་ཚོགས་འདུ་གིས་ད་ག་ར་ཡོདཔ་ཅིག་ལམ་ཅོག་ར་འཐད་དོ་འོང་ཟེར་ལགས། དཔེ་སྦེ་ད་ང་གིས་གནད་དོན་ཅིག་གི་ཐོག་ལུ་སྦེ་ཞུ་གེ། ང་རའི་གི་ཕར་ལུ་འབད་བའི་གི་གནད་དོན་ཅིག་གི་ཐོག་ལུ་སྦེ། ཏེ་དང་པ་ར་ང་བཅས་ཀྱི་ད་ས་གནས་གཞུང་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལམ་སྲོལ་འདི་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་དགོ་པའི་གི་ཏེ་དོན་ཚན་ཅིག་ཏེ་ང་བཅས་ར་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གི་སྦེ་ཏེ་འགན་ཁུར་ཅིག་བཀལ་ཏེ་གི་སྦེ་འདུག་ཟེར་ལགས། ས་གནས་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ལམ་སྲོལ་འདི་བདག་འཛིན་འབད་དགོ་པ་ཅིན་ས་གནས་ནང་ལུ་མི་རློབས་འདི་དགོ་པས། མཐུན་རྐྱེན་འདི་བྱིན་དགོ་པས། ཏེ་དེ་ཚུ་གི་ཐོག་ལུ་ང་བཅས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་ཞིབ་པར་སྦེ་གནང་སྟེ་གི་སྦེ་དཔེ་སྦེ་ཞུ་བ་ཅིན་ཤར་གྱི་གློག་ལྕོག། ཉི་ཟེར་སྒང་གི་སྒྲོམ་ཆེན། དར་དཀར་རྒེད་འོག་དབུ་མ་གི་ཚེས་10། དགའ་སེང་མཚོ་ཧོམ་རྒེད་འོག་ང་རའི་གི་རྒེད་འོག་ནང་གི་ཚེས་10། ཏེ་དེ་ཚུ་དུས་སྟོན་གནམ་མེད་ས་མེད་སྦོམ་ཨིན་པས། ཏེ་དེ་ཚུ་ང་བཅས་ཀྱིས་ཉམས་སྲུང་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ཕྱག་དངུལ་འདི་དགོ་པས་ཟེར་རྫོང་ཁག་ཚོགས་འདུ་ནང་ལུ་ཞིབ་པར་སྦེ་གསུང་གྲོས་གནང་ཡི། དེ་ཚུ་གི་སྲིད་བྱུས་ཅིག་དུམ་གྲ་ཅིག་བསྒྱུར་བཅོས་འབད་ཚུགསཔ་འདྲཝ་ཅིག་འབད་བ་ཅིན་ས་གནས་གཞུང་ལུ་རང་དབང་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ང་བཅས་ཀྱིས་འཛིན་སྐྱོང་འབད་ཚུགས་ནི་མས་ཟེར། ཏེ་གསུང་གྲོས་གནང་སྦེ་སྦེ་དེ་ལས་ང་བཅས་ཀྱིས་ས་གནས་གཞུང་སྐྱོང་ལས་བརྒྱུད་དེ་གི་སྦེ་ནང་སྲིད་ལྷན་ཁག་དང་དངུལ་རྩིས་ལྷན་ཁག་ལུ་ཏེ་ང་བཅས་ཀྱིས་ཞུ་བ་སྦེ་ཕུལ་ཡི། གྲོས་ཆོད་སྦེ་ར་ཕུལ་ཡི་ཟེར་ཞུ་ནི། ཚོགས་ཐེངས་རྗེས་མ་ནང་ལུ་ཐད་ཀར་དུ་ཏེ་ལན་ཚྭ་ཅིག་དགོ་པས། གྲོས་ཆོད་འདི་དེ་སྦེ་ཕུལ་ཡི་ཟེར་ཞུ་ནི། ཨིནམ་ད་ལུ་ཡིག་ཐོག་གི་ཞུ་བ་ཡིག་ཐོག་གི་ལན་ཚྭ་འདི་ང་བཅས་ཀྱིས་མ་ཐོབ་པ་ལས་བརྟེན་ཏེ་གི་སྦེ་དེ་ལས་ང་རའི་གི་ཁ་ཐུག་ལས་གནད་དོན་ག་ཅི་ལས་བརྟེན་ཏེ་གི་སྦེ་ཡིག་ཐོག་གི་ལན་ཚྭ་འདི་གནང་མ་ཚུགསཔ་ཨིན་ན། ཏེ་འདི་ང་གིས་ཚོགས་ཐེངས་རྗེས་མ་ནང་ཏེ་ལེགས་ཤོམ་སྦེ་ར་ཏེ་ཁོང་ར་ལུ་གྲོས་བསྟུན་འབད་ཡི་ཟེར་ཞུ་ནི་ལགས། དེ་ལས་རྐྱངམ་ཅིག་ཏེ་དེ་ལས་ང་བཅས་ཀྱིས་ཡིག་ཐོག་གི་ལན་ཚྭ་འདི་ཏེ་དེ་ལས་རྐྱངམ་ཅིག་ཐོབ་ཨིན་པས་ཟེར། ཨ་ནི་འབདཝ་ད་ལུ་ས་གནས་གཞུང་གི་ཡིག་ཚང་གི་དང་འགན་ཁུར་འབག་མི་གི་འཐུས་ཤོར་མེནམ་ཞིནམ་ལས་རྒྱབ་སྐྱོར་དང་རྒྱབ་སྣོན་ཡིད་ཆེས་བསྐྱེད་མི་ལས་ཡིད་ཆེས་བསྐྱེད་མི་འདི་ཏེ་མར་འགྱོ་བ་ལས་བརྟེན་ཏེ་གི་སྦེ་མེན་ན་ཟེར། ཏེ་ང་རའི་གི་ཁ་ཐུག་ལས་ད་ཨ་ནི་སྦེ་ཨིན་ཟེར་ཞུ་ནི་ལགས། སྲིད་བྱུས་ཅིག་ལུ་བརྟེན་ཏེ་གི་སྦེ་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཀྱི་སྲིད་བྱུས་བསྒྱུར་བཅོས་འབད་ནི་རང་དབང་འདི་རྫོང་ཁག་ཚོགས་འདུ་ལུ་མེད་པ་ལགས། གསུངས་ཏེ། རྒྱལ་ཡོངས་ཀྱི་སྲིད་བྱུས་འདི་བསྒྱུར་བཅོས་འབད་ནི་འདི་གཙུག་སྡེ་རང་རང་སོ་སོ་གི་རང་དབང་ཨིན་མས། འགོ་དང་པ། གཉིས་པའི་གི་ཐད་ཁར་ལུ་ང་བཅས་ར་གི་སྤྱི་ཚོགས་ཨིན་པས། ཏེ་འབྲེལ་བ་ཡོད་མི་གི་ལུ་ཕུལ་འབདཝ་ད་ལུ་ ཁོང་གི་ཁ་ཐུག་ལས་ཐད་ཀར་གྱི་ཚོགས་ཐེངས་རྗེས་མ་ནང་ལུ་ཏེ་ལན་གསལ་འདི་ང་བཅས་ལུ་ཕུལ་དགོ་ནི་ཨིན་པས་ཟེར་ཏེ་ང་རའི་གི་ཁ་ཐུག་ལས་འདི་རེ་བ་འདི་ཨ་ནི་སྦེ་ར་བསྐྱེདཔ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ། ས་གནས་གཞུང་གི་གནས་ཚད་ཁར་ལུ་དུམ་གྲ་ཅིག་ཐབས་ཆག་མི་འདི་ཞུ་བ་ཕུལ་ཏེ་གིས་སྦེ་འབད་རུང་འབྲེལ་བ་ཡོད་པའི་དབང་འཛིན་ཚུ་གིས་དེ་འཕྲོ་ལས་དགོས་མཁོ་ཡོད་པའི་གི་ལན་གསལ་ཅིག་འདི་ནང་ལུ་ཁག་ཆེ་ཏོག་ཏོ་ཅིག་སྦེ་མ་བརྩིཝ་ལས་བརྟེན་ཏེ་གིས་སྦེ་ངོས་ལེན་དང་རྒྱབ་སྐྱོར་ཅིག་ལེགས་ཤོམ་མ་ཐོབ་པའི་གི་སྐྱོན་ཅིག་སྦེ་ང་ར་གིས་འདི་དེ་སྦེ་ཚོར་ཡི་ཟེར། བཀའ་དྲིན་ཆེ་ལགས། གཅིག་འདི་ད་ས་གནས་ཀྱི་གནས་ཚད་ནང་ར་གཞི་བཞག་སྟེ་གིས་སྦེ་ཞུ་དགོ་ནི་མས་ལགས། བ་འཇོ་ཁྲོམ་ཁ་གི་འཐུང་ཆུ་འདི་ལགས། དང་པ་ཅིག་འཐུང་ཆུ་འདི་དགོས་མཁོ་དང་ལྡནམ་སྦེ་ལང་མི་ཚུགས་པས་ཟེར། གཉིས་པ་ཅིག་འདི་ནང་ཡོད་མི་ཚུ་ཡང་གཙང་སྦྲ་དང་ལྡན་ཏོག་ཏོ་སྦེ་འཐུང་ནི་མེད་པའི་གི་ལོ་རྒྱུས་འདི་ད་ལྟོ་མེན་ལགས། ལོ་མ་ཧིང་བཟུམ་ཅིག་ཡར་སོ་ཡི། ད་རེས་ནངས་པ་ཡང་བ་འཇོ་ཁྲོམ་ཁ་ཡོད་མི་ཚུ་འདི་བྱ་སྐྱེ་ཤོར་ཤོར་ས་ར་འདུག་ཟེར། དེ་ཅིག་ཡང་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འགན་ཁུར་འབག་ནི་འཐུས་ཤོར་སོ་ཡི་ག། ཡང་ཅིན་ས་གནས་གཞུང་གི་གནས་ཚད་ནང་གི་ལཱ་འབད་ཐངས་ར་ཐབས་ཅིག་ཆག་སྟེ་གིས་སྦེ་ལུས་སོཔ་ཨིན་ན་ཟེར་བའི་གི་དོགས་པ་ཆགསཔ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད། ལགས། ད་བ་འཇོ་ཁྲོམ་གྱི་འཐུང་ཆུ་གི་ཐད་ཁར་ཏེ་ད་ལྟོ་ལས་བྱུང་བྱུང་བའི་གི་གསུང་གྲོས་ཅིག་མེན། ནཱ་གིས་དྲི་བ་བཀོད་དོ་བཟུམ་སྦེ་ར་ཨིན། ཧེ་མ་ཏེ་ང་བཅས་ར་གི་ས་གནས་གཞུང་ཐེངས་གཉིས་པ་ནང་ལས་ར་འཆར་གཞི་བརྩམས། འཆར་གཞི་ནང་ལུ་བཀོད། ད་ང་བཅས་ཀྱིས་འཆར་གཞི་གི་ལཱ་འབད་འགྱོཝ་ད་ལུ་ཏེ་དེ་ནང་ལུ་གནང་བ་ལེན་དགོ་པའི་གི་གནས་སྟངས་ཅིག་འདི་ང་བཅས་ལུ་སྟབས་མ་བདེཝ་སྦོམ་འདི་ར་དུས་དང་དུས་གསུམ་ལུ་ང་བཅས་ཀྱིས་གྲུབ་འབྲས་སྟོན་ནི་གི་ནང་ལུ་བྱ་སྟབས་མ་བདེཝ་སྦོམ་ཤོས་འདི་ཨ་ནི་ཨིན་ཟེར་ཞུ་ནི། ལགས། ས་ཨིན་པ་ཅིན་ས་གི་ཇོ་བདག་ལས་གནང་བ་ལེན་དགོ། ནགས་ཚལ་གྱི་གནང་བ་ལེན་དགོ། མཐའ་འཁོར་གནས་སྟངས་ཀྱི་གནང་བ་ལེན་དགོ། ཏེ་དེ་ཚུ་ག་ར་འབད་འཆར་དངུལ་གྱི་དུས་ཚོད་འདི་གང་མེད་པས། ཧེ་མ་གི་གནས་སྟངས་ནང་ལུ་གནང་བ་ལས་བརྟེན་ཏེ་གིས་སྦེ་བྱ་སྟབས་མ་བདེཝ་ཡར་སོ་འདུག། དེའི་སྒང་ལུ་ཏེ་ང་ར་བཟུམ་ཅིག་འབད་བ་ཅིན་རྫོང་ཁག་ཚོགས་འདུ་གི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་འདུག། དེ་ལས་ད་ད་རེས་ནངས་པ་གི་ནང་འབད་བ་ཅིན་ཏེ་ང་བཅས་ཀྱི་རྫོང་ཁག་ཚོགས་འདུ་གི་གནས་ཚད་ནང་ལུ་ཏེ་སྒྲིག་བཀོད་ཀྱི་ལས་རིམ་ཏེ་ད་དུས་ཚོད་དང་འཁྲིལ་ཏེ་གིས་སྦེ་ཏེ་ཁྲིག་ཁྲི་གཉིས་གཉིས་ཁྲིག་ཁྲི་གསུམ་གསུམ་སྦེ་འབདཝ་ད་ལུ་ཏེ་ད་རེས་ཀྱི་ཚོགས་ཐེངས་ནང་ལུ་ང་བཅས་ཀྱིས་ཏེ་སྒྲིག་བཀོད་ཀྱི་ལས་རིམ་གྱི་གོ་སྐབས་ཅིག་བྱིནམ་ད་ལུ་ཏེ་བ་འཇོ་ཁྲོམ་གྱི་འཐུང་ཆུ་གི་སྐོར་ལས་ཏེ་དྲི་བ་རྫོང་ཁག་ལུ་བཀོད་ཡི་ཟེར། བཀོད་སྦེ་འབདཝ་ད་ལུ་རྫོང་ཁག་གི་ཁ་ཐུག་ལས་ཏེ་འཆར་གཞི་13པའི་ནང་ལུ་ཏེ་ད་འཆར་གཞི་བརྩམས་ཏེ་གིས་སྦེ་ཏེ་འཆར་གཞི་13པའི་ནང་བཀོད་དེ་གིས་སྦེ་འདུག། ད་དེ་ཚུ་ད་ལས་ཕར་ད་ང་བཅས་ཀྱིས་འཆར་དངུལ་འདི་ཆ་འཇོག་གྲུབ་འབད་ཞིནམ་ལས་ཏེ་ང་བཅས་ར་གི་རྫོང་ཁག་ཚོགས་སྡེ་གི་ཁ་ཐུག་ལས་ཏེ་ད་འགན་ཁུར་ཅིག་འབག་སྦེ་ཏེ་མཉམ་འབྲེལ་འབད་དེ་གིས་སྦེ་ཏེ་ཕར་བ་འཇོ་དང་ཁྲོམ་ཁ་གི་ཏེ་འཐུང་ཆུ་གི་དཀའ་ངལ་འདི་ཏེ་སེལ་ནི་གི་ནང་ལུ་ཏེ་ད་བརྩོན་ཤུགས་ཅིག་བསྐྱེད་ནི་སྦེ་ར་ཏེ་ང་རའི་ཁ་ཐུག་ལས་འདུག་ཡི་ཟེར་ལགས། ཏེ་དེ་ཡང་ང་བཅས་ཀྱིས་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཁ་ཙ་ཁ་ཉིནམ་གི་ཚོགས་ཐེངས་ནང་ལུ་ཏེ་ང་བཅས་ཀྱིས་སྒྲིག་བཀོད་ནང་བཙུགས་ཏེ་གིས་སྦེ་ཏེ་རྫོང་ཁག་བདག་སྐྱོང་ལུ་ཏེ་དྲི་བ་བཀོད་ཡི་ཟེར་ཞུ་ནི། ཏེ་བཀོདཔ་ད་ལུ་ཏེ་ལན་གསལ་འདི་ག་ཅི་ཐོབ་ཅི་ཟེར་བ་ཅིན་འཆར་གཞི་13པའི་ནང་བཀོད་དེ་གིས་སྦེ་ཡོད། ཏེ་དེ་ཚུ་འཆར་དངུལ་འདི་ཚུ་འབད་རུང་ཏེ་ཡོདཔ་ཆ་ལམ་ག་ར་ཏེ་གྲ་སྒྲིག་ཚུདཔ་སྦེ་ཏེ་ལན་གསལ་འདི་དེ་སྦེ་ཐོབ་སྦེ་འབདཝ་ད་ལུ་ཏེ་ང་རའི་གི་ཁ་ཐུག་ལས་འདི་ཏེ་བསམ་པ་རྫོགས་ཡི་ཟེར། ལགས། འཆར་གཞི་12པ་འགོ་བཙུགས་ཏེ་བ་འཇོ་ཁྲོམ་ཁའི་ལོ་རྒྱུས་འདུག་ལགས། འཆར་གཞི་ནང་ཡང་ཚུད་སོ་འདུག། དེ་ལས་ས་གོ་གི་བརྟག་ཞིབ་སྙན་ཞུ་ཅིག་སྦེ་ཆུ་རྐ་ཅིག་ངོས་འཛིན་འབདཝ་ད་ལུ་ད་རེས་འཆར་གཞི་12པ་མཇུག་བསྡུ་རན་དོ་ཟེར། མཇུག་བསྡུ་རནམ་ཅིག་ཁར་ལུ་ཡང་འགྱུར་བ་ཅིག་ག་ནི་ཡང་མེད་པར་འཆར་གཞི་13པ་ནང་ཚུད་དེ་གིས་སྦེ་འབད་རུང་ཏེ་ས་ལང་དགོཔ་ཅིག་འོང་ག་ཟེར། ད་དེ་གི་ཐད་ཁར་སྤྱིར་བཏང་གི་ང་བཅས་ར་གི་ལཱ་འབད་ནི་གི་དུས་ཚོད་ཀྱི་ཏེ་ད་ང་བཅས་ཀྱི་གནས་སྟངས་ཡང་ཏེ་ཤེས་དགོ་པས། ཏེ་ལས་འགུལ་གྱི་ཏེ་འབུངས་ཤུགས་ཀྱི་གནས་སྟངས་ཡང་མཁྱེན་དགོ་པས། ཏེ་ལས་འགུལ་དེ་སྦོམ་ཅིག་སྦེ་ད་འཆར་གཞི་13པའི་ནང་ལུ་ང་བཅས་ཀྱི་ཧེ་མ་ཐོན་མི་གི་དཀའ་ངལ་འདི་སེལ་ཐབས་ཀྱི་ཐབས་ལམ་སྒྲིག་ནི་ནང་ལུ་ཏེ་ང་བཅས་ཀྱིས་དུས་ཡུན་འདི་གནམ་མེད་ས་མེད་འགོར་དགོཔ་བཟུམ་སྦེ་མི་མཇལ་ཟེར་ཞུ་ནི། ང་རའི་གི་ཁ་ཐུག་ལས་ཧེ་མ་འཆར་དངུལ་འདི་མ་བརྩམ་མི་གི་ཧེ་མ་ལུ་འཐུང་ཆུ་གི་རྐ་ཅིག་བཏགས། ལྟ་ཞིབ་ཀྱི་འབད། དེ་འབདཝ་ད་ཉེ་འདབས་ཀྱི་སྒེར་གྱི་ས་མི་སེར་གྱི་ས་ཆ་ག་དེ་སྦེ་ཡོད་ག་ཏེ་དེ་ཚུ་གི་ཐད་ཁར་ཏེ་ལྟ་ཞིབ་ཅིག་ཏེ་ལེགས་ཤོམ་སྦེ་བྱུང་མ་ཚུགསཔ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི། ད་ཨ་ནི་གི་གནས་སྟངས་འདི་ཚུ་གནད་དོན་ག་ཅི་ལས་བརྟེན་ཏེ་གིས་སྦེ་དཀའ་ངལ་འདི་ག་ཅི་ལས་བརྟེན་ཏེ་གིས་སྦེ་ཧེ་མ་གི་ནང་ལུ་གྲུབ་འབྲས་ཐོན་མ་ཚུགསཔ་ཨིན་ན་འདི་ད་ང་བཅས་ཀྱིས་ལེགས་ཤོམ་སྦེ་ཤེས་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་འཆར་གཞི་13པའི་ནང་འདི་ང་བཅས་ཀྱི་ཁ་ཐུག་ལས་འདི་ཏེ་གྲུབ་འབྲས་འདི་ཐོན་འོང་ཟེར་རྫོང་ཁག་བདག་སྐྱོང་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་ར་ཏེ་གྲུབ་འབྲས་འདི་ང་བཅས་ཀྱིས་སྟོན་ཚུགསཔ་སྦེ་རྫོང་ཁག་ཚོགས་འདུ་གི་ཁ་ཐུག་ལས་འདི་སྟོན་ཚུགསཔ་སྦེ་ར་ཕུལ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་གྲུབ་འབྲས་ཐོན་ཚུགས་པའི་གི་རེ་བ་གུ་བཞག་སྦེ་དྲི་བ་མཇུག་སྦེ་ཞུ་དགོ་ནི་མས་ལགས། ད་རེས་སྤྱི་ཚོགས་བཞི་པའི་གཞུང་གི་ཁ་ཐུག་ལས་ས་གནས་གཞུང་གི་སྟབས་མ་བདེཝ་ཚུ་སེལ་ནི་ནང་ལུ་ས་གནས་གཞུང་སྤྱིར་བཏང་གི་ལོ་རྒྱུས་སྦེ་རེ་བ་རེ་ཆེ་ཅིག་ག་ཅི་བསྐྱེད་དོ་ག་ཟེར་ཅིག་ཨ་ནི་ཨིན་ལགས། དེ་དང་འདྲཝ་སྦེ་གཞུང་གི་ཁ་ཐུག་ལས་རྒྱབ་སྐྱོར་ཨ་ནི་བཟུམ་ཅིག་གནང་པ་ཅིན་ང་བཅས་ས་གནས་གཞུང་གིས་དུས་ཚོད་དང་བསྟུན་འགན་ཁུར་ཐེབས་འབག་ཞིནམ་ལས་ཕྱག་ཨ་ནི་བཟུམ་ཅིག་ཞུ་ཚུགས་ཟེར་བའི་གི་ཁས་བླངས་ཅིག་ག་ཅི་ཡོད་ག་ཟེར། ལགས། གནམ་མེད་ས་མེད་བཀའ་དྲིན་ཆེ། ང་བཅས་ཀྱི་སྤྱི་ཚོགས་བཞི་པའི་གི་གཞུང་ལས་རེ་བ་འདི་ཏེ་ང་བཅས་ར་གི་ས་གནས་གཞུང་ལུ་ཁག་ཆེ་ཤོས་འདི་ཅིག་ག་ཅི་འདུག་ཟེར་བ་ཅིན་ད་འཆར་དངུལ་འདི་ར་ཨིན། འཆར་དངུལ་དང་འཁྲིལ་འཁྲིལ་བའི་གི་ཏེ་ད་འགན་ཁུར་འགན་འཁྲི་འབག་ནི་དང་ཏེ་དེ་ཚུ་ང་བཅས་རའི་གི་འགན་ཁུར་ཨིན་པས། བཅའ་ཁྲིམས་ཀྱི་དགོངས་དོན་དང་འཁྲིལ། ད་སྤྱི་ཚོགས་བཞི་པའི་གི་ད་ལྟོ་གི་གཞུང་གི་ཁ་ཐུག་ལས་ཏེ་ད་ང་རའི་གི་ཁ་ཐུག་ལས་འདི་ ག་ཅི་མནོཝ་སྨོ་ཟེར་བ་ཅིན་གྲོང་གསེབ་ཀྱི་ས་གོ་ས་གནས་ནང་པ་ལུ་ཏེ་ས་གནས་གཞུང་གི་ཁ་ཐུག་ལས་ཏེ་ང་བཅས་ར་གི་ས་གོ་ནང་ལུ་ལཱ་གཡོག་གི་དཀའ་ངལ་སེལ་ནི་གི་ཐབས་ལམ་ཡང་ཏེ་ང་བཅས་ཀྱིས་སྒྲིག་དགོ་པས། ཏེ་ད་ལྟོ་ཚུན་ཚོད་མ་སྒྲིག་པར་ཡོད་ག་ཟེར་བ་ཅིན་ཏེ་དེ་ཚུ་སྒྲིག་སྟེ་གི་སྦེ་ར་འདུག་ཟེར་ལགས། ཏེ་ད་ང་བཅས་ར་གི་སོ་ནམ་ལས་བརྟེན་མི་གི་འོང་འབབ་བཟོ་ནི་གི་ལཱ་གཡོག་གི་དཀའ་ངལ། སྒོ་ནོར་ལས་བརྟེན་མི་གི་འོང་འབབ་བཟོ་སྟེ་གི་སྦེ་ལཱ་གཡོག་གི་དཀའ་ངལ་སེལ་ཐབས། ཏེ་ན་གཞོན་འདི་ཚུ་ལུ་དེ་བཟུམ་མའི་གི་དཀའ་ངལ་སེལ་ཐབས་ཀྱི་ཐབས་ལམ་ཏེ་སྟོན་ཏེ་གི་སྦེ་ར་འདུག་ཟེར། ཨིནམ་ད་ལུ་དེ་ཚུ་ནང་ལུ་ང་བཅས་ཀྱི་ཁ་ཐུག་ལས་ཏེ་དུམ་གྲ་རེ་ཏེ་རྒྱབ་སྐྱོར་འབད་ཚུགས་པ་མ་གཏོགས་ཅིག་པོ་ལུ་སྤྱིར་བཏང་གི་ཏེ་ཁོང་གི་རེ་བ་དང་འཁྲིལ་འཁྲིལ་བའི་གི་ཏེ་གྲུབ་འབྲས་སྟོན་ཚུགས་ཨ་ནི་རྒྱབ་སྐྱོར་ཕུལ་ནི་གི་ནང་ལུ་ཏེ་དུམ་གྲ་དཀའ་ངལ་ཡོད་ཟེར། ལགས། ཏེ་དེ་ཚུ་གི་རང་དབང་ཅིག་ཏེ་ས་གནས་གཞུང་ལུ་གནངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་འབད་དེ་འབད་རུང་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཕྱག་ཞུ་དང་ཞུ་བཞིན་པ་ར་ཡོད། ཏེ་ད་ལས་ཕར་ད་འབད་དེ་འབད་རུང་ཏེ་ཁས་བླངས་ཟེར་སླབ་སྟེ་འབད་དེ་འབད་རུང་ཏེ་ཨ་ནི་གི་ཏེ་ན་གཞོན་འདི་ཚུ་གི་ལཱ་གཡོག་གི་དཀའ་ངལ་སེལ་དགོཔ་འདྲཝ་ཅིག་འབད་བ་ཅིན་སྡེ་ཚན་བཟོ་སྟེ་གི་སྦེ་སོ་ནམ་གྱི་ཐོན་ཤུགས་བཏོན་ནི་འདི་ཨིན་པས། རང་རང་སོ་སོ་གི་ལྕོགས་གྲུབ་བཏོན་ཏེ་གི་སྦེ་སྒོ་ནོར་གྱི་ཐོན་ཤུགས་བཏོན་ནི་འདི་ཨིན་པས། ཏེ་དེ་ཚུ་ང་བཅས་ཀྱིས་དང་པ་ཁོང་ལུ་རྒྱབ་སྐྱོར་འབད་ནི་གི་རང་དབང་དངུལ་འབྲེལ་གྱི་རང་དབང་། དེ་ལས་ཁོང་ལུ་ག་ཅི་གི་ཐད་ལས་འབད་དེ་འབད་རུང་རྒྱབ་སྐྱོར་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་ཁྲེ་ཁྲེ་སྐབས་ཅིག་རྒེད་འོག་ནང་ལས་འགྱོ་སྟེ་གི་སྦེ་རྫོང་ཁག་ནང་ལས་འགྱོ་སྟེ་གི་སྦེ་ལྷན་ཁག་ཚུན་ཚོད་འགྱོ་དགོ་པའི་གི་གནས་སྟངས་ནང་བཞག། ལཱ་འབད་ནི་གི་དུས་ཚོད་འདི་ཐུང་སུ་ཅིག་སྦེ་ཏེ་དེ་ལས་ང་བཅས་ར་གི་མར་ལས་རིམ་པ་བཙག་དགོ་མི་འདི་རྒེད་འོག་ནང་ལས་སྦེ་བཙག་སྟེ་གི་སྦེ་ཏེ་ལྷན་ཁག་ཚུན་ཚོད་འགྱོ་དགོ་པའི་གི་ཏེ་ལཱ་འདུག། དེ་ཚུ་ང་བཅས་ཀྱིས་དུས་ཡུན་ཐུང་ཀུ་ཅིག་ནང་ལུ་ཨ་ལུ་འདི་ཚུ་གིས་ན་གཞོན་འདི་ཚུ་གིས་སྤྲོ་བ་ཡོད་པའི་གི་ལཱ་འདི་ཚུ་དུས་ཡུན་ཐུང་ཀུ་ཅིག་ནང་ལུ་འབད་ཚུགས་པའི་གི་རང་དབང་ཅིག་ས་གནས་གཞུང་གི་གནས་ཚད་ཁར་ལུ་གནང་ཚུགསཔ་འདྲཝ་ཅིག་འབད་བ་ཅིན་གྲུབ་འབྲས་སྦོམ་ཤོས་འདི་དེ་ལས་ལྷག་སྟེ་གི་སྦེ་ང་གིས་འདི་ཏེ་སོ་སོ་མི་མཇལ་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་ད་ང་གིས་ལོ་ལྔ་རྫོང་ཁག་ཚོགས་འདུ་གི་ཁྲི་འཛིན་སྦེ་ཕྱག་ཞུ་སྟེ་ཨིན་ཏེ་འབད་དེ་འབད་རུང་འདྲ། ལོ་ལྔ་དགའ་སེལ་ཚོགས་མི་གི་སྦེ་ཕྱག་ཞུ་སྟེ་ཨིན་ཏེ་འབད་དེ་འབད་རུང་འདྲ། ངེ་གི་གཡུས་ཁ་ལུ་ན་གཞོན་ལཱ་གཡོག་མ་ཐོབ་པའི་གི་སྡོད་མི་གི་ཨ་ལུ་10དེ་ཅིག་ལུ་དེ་བཟུམ་མའི་གི་ལས་འགུལ་ཅིག་འགོ་ཕྱེ་སྟེ་གི་སྦེ་ཞིནམ་ལས་ཁོང་ལུ་ཆ་རོགས་འབད་ཚུགསཔ་འདྲཝ་ཅིག་འབད་བ་ཅིན་ངེ་གི་གནས་ཡུན་ནང་ལས་གྲུབ་འབྲས་སྦོམ་ཤོས་འདི་ཏེ་དེ་འོང་ནི་ཨིན་པས་ཟེར། ཏེ་ང་ར་གིས་ཅིག་འདི་ཨ་ནི་ཅིག་རེ་བ་བསྐྱེདཔ་དོ་ཟེར་ལགས། གཉིས་པའི་གི་ཐད་ཁར་ཏེ་ད་ང་བཅས་ར་གི་དབང་ཚད་ཕྱིར་སྤེལ་གྱི་ལྟ་བ་དང་དམིགས་ཡུལ་ལུ་གཞི་བཞག་སྟེ་གི་སྦེ་ཏེ་འཆར་གཞི་བརྩམ་ནི་གི་འདི་འབད་དེ་འབད་རུང་འདྲ། ས་གནས་ནང་ལས་འཆར་གཞི་བརྩམ་སྦེ་འོང་འབདཝ་ད་ལུ་འདི་ང་བཅས་ཀྱི་ས་གནས་གཞུང་གི་ས་གོ་ནང་འཆར་གཞི་ག་ཅི་ར་བརྩམས་ཏེ་འབད་དེ་འབད་རུང་ད་ལྟོ་བཟུམ་ཅིག་འབད་བ་ཅིན་མང་ཆེ་བ་གཞི་རྟེན་མཐུན་རྐྱེན་གུ་ཏེ་ཤུགས་བཏོན་ཏེ་གི་སྦེ་སྡོད་ནུག་ཞུ་ནི་ས་གནས་གཞུང་གིས། ད་ལས་ཕར་ད་འབད་བ་ཅིན་ང་བཅས་ཀྱི་ས་གནས་གཞུང་གིས་གཞི་རྟེན་མཐུན་རྐྱེན་གུ་ཤུགས་བཏོན་ནི་མེནམ་ཞིནམ་ལས་མི་སེར་གྱི་བཟའ་འཐུང་རང་མགོ་རང་འདྲོངས་དང་དཔལ་འབྱོར་གྱི་གནས་ཚད་ཡར་འཕར་ནི་འདི་གུ་ཤུགས་བཏོན་དགོཔ་འདུག་ཟེར་ང་ར་གིས་དེ་སྦེ་མནོཝ་མས་ཟེར་ཞུ་ནི། དེ་ཚུ་ང་བཅས་ཀྱི་ས་གནས་གཞུང་གིས་ཤུགས་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཐོན་ཤུགས་འདི་ཚུ་ཏེ་ད་ང་བཅས་ཀྱིས་ཕྱི་ཚོང་འཐབ་ནི་ཨིན་ཏེ་འབད་དེ་འབད་རུང་འདྲ། ནང་འཁོད་ནང་ལུ་ཏེ་ང་བཅས་ར་གིས་བཟོ་གྲྭ་འཕྲུལ་ཁང་བཙུགས་ཏེ་གི་སྦེ་ཏེ་དེ་ནང་ལུ་ལག་ལེན་འཐབ་སྟེ་ཨིན་ཏེ་འབད་དེ་འབད་རུང་འདྲ། ཏེ་ས་གནས་ནང་ལས་ཐོན་མི་གི་ཐོན་ཤུགས་འདི་ཏེ་གཞུང་ལྟེ་བ་གི་ཁ་ཐུག་ལས་ཐབས་ལམ་སྟོན་ཏེ་གི་སྦེ་ཞིནམ་ལས་ཏེ་དེ་ཚུ་ཚོང་འབྲེལ་གྱི་ལམ་གོ་སྐབས་སྟབས་བདེ་ཏོག་ཏོ་ཨ་ནི་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ད་ས་གནས་གཞུང་གི་འགན་ཁུར་འདི་ས་གནས་ཀྱི་མི་སེར་གྱི་དཔལ་འབྱོར་གྱི་གནས་སྟངས་བཟའ་འཐུང་གི་རང་མགོ་རང་འདྲོངས་རྒྱལ་ཁབ་ཀྱི་ད་ལྟོ་གི་གནས་སྟངས་དང་འཁྲིལ་ཏེ་འབདཝ་ད་ལུ་ཨ་ནི་འདི་ཚུ་གུ་ཤུགས་བཏོན་མི་དགོ་ག་ཟེར་ང་རའི་གི་ཁ་ཐུག་ལས་འདི་ཏེ་ད་སྤྲོ་བ་ཆེ་ཤོས་འདི་དེ་འབད་ནི་གི་སྤྲོ་བ་ཡོད། ཏེ་དེ་ལས་རྒྱལ་ཁབ་ཀྱི་འགྱུར་བ་དང་འཁྲིལ་འབདཝ་ད་ལུ་ད་ཨ་ནི་ཚུ་གུ་ཤུགས་བཏོན་དགོཔ་བཟུམ་སྦེ་གཉིས་པ་འདི་དེ་མཇལཝ་མས་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་ང་བཅས་ཀྱི་ད་སྐྱིན་འགྲུལ་གྱི་ལམ་ལུགས་ད་ལྟོ་ང་བཅས་ཀྱི་ས་གནས་གཞུང་གི་མི་སེར་གྱི་གནས་སྟངས་ནང་ལུ་སྐྱིན་འགྲུལ་གྱི་ལམ་ལུགས་འདི་གྲོང་གསེབ་ཀྱི་ནང་ལུ་ཏེ་ང་བཅས་འབྲུག་གོང་འཕེལ་དངུལ་ཁང་ལས་ལྷག་སྟེ་གི་སྦེ་ཏེ་སོ་སོ་དངུལ་ཁང་གིས་བྱིན་མི་གི་ལམ་མིན་འདུག། ཏེ་དེ་ཚུ་བཅས་ཏེ་ད་དུམ་གྲ་སྐྱིན་འགྲུལ་གྱི་ལམ་ལུགས་འདི་ཚུ་གུ་ཡངས་ཁྲོལ་ཁྲོལ་སྟབས་བདེ་ཏོག་ཏོ་བཟོ་སྟེ་གི་སྦེ་མི་སེར་སོ་ནམ་པ་ཚུ་གི་འོང་འབབ་དང་ཏེ་དེ་ལས་ང་བཅས་ཀྱི་སོ་ནམ་གྱི་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་ཏེ་སྐྱིན་འགྲུལ་གྱི་ལམ་ལུགས་དང་གནས་སྟངས་འདི་ཚུ་ཏེ་ད་འགྱུར་བཅོས་རྐྱབ་སྟེ་གི་སྦེ་ཞིནམ་ལས་ཏེ་འབད་ནི་གི་དུས་ཚོད་ཅིག་གུ་ལྷོད་སྨ་རེ་ག་ཟེར། ཏེ་ཨ་ནི་འདི་ཚུ་ག་ར་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ང་རའི་གི་ཁ་ཐུག་ལས་སྤྱིར་བཏང་ང་བཅས་རའི་གི་ས་གནས་གཞུང་རྫོང་ཁག་21ཨིན་པས། རྒེད་འོག་205ཨིན་པས། ཏེ་རེ་བ་འདི་ཧ་ལམ་ག་ར་གཅིག་མཚུངས་འོང་ཟེར་མནོཝ་ཨིན་པས་ལགས། དངུལ་འབྲེལ་གྱི་མི་སྟོབས་ཀྱི་ཏེ་ག་ཅི་གི་ཐད་ལས་འབད་རུང་བྱ་སྟབས་བདེ་ཏོག་ཏོ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཁ་ཐུག་ལས་འདི་དུས་དང་དུས་གསུམ་ཕྱག་ཞུ་སྟེ་གི་སྦེ་ཏེ་གྲུབ་འབྲས་སྟོན་ནི་གི་ཏེ་གྲ་སྒྲིག་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དུས་ཚོད་དང་འཁྲིལ་འབདཝ་ད་ཨ་ནེམ་ཅིག་སྦེ་མཚམས་འཇོག་འབད་དགོ་ནི་མས། གོ་སྐབས་ལོག་ཤུལ་ལས་ཞུ་སྟེ་གི་སྦེ་གྲོས་བསྡུར་འབད་ནི་གི་ས་གོ་ཡང་ལེ་ཤ་འདུག་ལགས། ད་རེས་ནཱ་བྱོན་པ་གིས་མ་ཚད་མ་བཏུབ་བཏུབ་སྦེ་གསན་གནང་སྟེ་ལགས། ནཱ་ལས་བཅུད་ཅིག་ལེན་ཏེ་གི་སྦེ་ང་ར་ནཱ་མི་མང་ལུ་ཞུཝ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་ཏེ་གྲོས་ཐག་ག་ཅི་ར་བཅད་དེ་གི་སྦེ་འབྲེལ་བ་ཡོད་པའི་གི་དབང་འཛིན་ལུ་ཕུལ་སྦེ་ཡོད་མི་ཚུ་འདི་ཚུ་བདག་མེད་རྩིས་མེད་སྦེ་མ་བཞག་པར་ངོས་ལེན་ཐེབས་གནང་དགོ་པའི་གི་ཞུ་བ་ཅིག་ནཱ་ལས་ཞུཝ་ཨིན་པས་ལགས། གཅིག་འདི་གཞུང་ལྟེ་བ་ལས་སྲིད་བྱུས་ཀྱི་དབང་ཚད་ཅིག་སྲིད་བྱུས་ཀྱི་རང་དབང་ ཅོད་པན་བདག་སྐྱོང་དང་འབྲེལ་བའི་གི་དབང་ཚད་དེ་བཟུམ་སྦེ་དངུལ་འབྲེལ་དང་འབྲེལ་བའི་གི་དབང་ཚད་ཅིག་ས་གནས་གཞུང་ལུ་ཁ་པར་ཧྲིལ་པ་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ས་གནས་ནང་ལཱ་གཡོག་གི་དཀའ་ངལ་ཚོང་ལམ་གྱི་དཀའ་ངལ་འདི་ཚུ་ཡང་ས་གནས་གཞུང་གི་ཁ་ཐུག་ལས་ཀྱི་སྦེ་འགན་ཁུར་བསྣམས་ཏེ་གི་སྦེ་འདི་ཚུ་སེལ་ཚུགས་པའི་གི་འོས་འབབ་འདུག་ཟེར་ནཱ་ཁྲི་འཛིན་གྱིས་གསལ་གནང་མི་ཨིན་པས་ཟེར། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ང་བཅས་ཀྱི་ནཱ་གི་འདི་ཤུགས་འདི་ར་ག་ཅི་ནང་སྟོནམ་སྨོ་ཟེར་བ་ཅིན་སྨན་བཟང་བརྒྱ་རྩ་བརྒྱད་ཟེར། སྨན་གྱི་བསང་ལགས་རྫས་སྦྱོར་བརྒྱ་དང་བརྒྱད་རྫས་སྦྱོར་ཨ་ནེམ་ཅིག་བླུགས་སྦེ་བསང་དང་སྤོས་བཟོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་མེད། ད་རྫས་སྦྱོར་འདི་ཚུ་མ་ཚང་ཚངམ་སྦེ་བླུགས་ཏེ་སྦེ་ཏེ་བཟོ་ནི་འདི་གིས་མི་འདི་ཚུ་གིས་གནམ་མེད་ས་མེད་དད་པ་སྐྱེས་དོ་ཟེར་ཞུ་དོ་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་ཞི་གནས་ཟེར། འདི་གིས་ག་ཅི་ལུ་ཕན་ཐོགསཔ་སྨོ་ཟེར་བ་ཅིན་ང་བཅས་ར་གི་སེམས་ཁམས་ཀྱི་ནད་གཞི་འབད་དེ་འབད་ས་ཅིག་རུང་ནད་ཡམས་ཀྱི་རིགས་འབད་རུང་ག་ཅི་ར་འབད་རུང་ཞི་འགྱོ་ཚུགས་པའི་གི་སྨན་སྒྲུབ་ཀྱི་རིགས་འདི་ཚུ་ད་རྫས་སྦྱོར་འབད་བ་ཅིན་300ལྷགཔ་ཅིག་ཨིན་པས་ལགས། ད་ཨ་ནི་ཚུ་ག་ར་ཏེ་མ་ཚང་ཚངམ་སྦེ་བླུགས་སྦེ་བཟོ་སྟེ་ཡོད་ལགས། ད་ཨ་ནི་དྲི་བཟང་ཟེར་མི་འདི་ཚར་གཅིག་བྲེནཌ་བཏོན་ཚར་ཞིནམ་ལས་སྤུས་ཚད་ནང་ར་ཤུགས་བཏོན་ནི་ཨིན་ཟེར་ཞུ་དོ་ལགས། ད་འདི་སྤུས་ཚད་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དཀོན་མཆོག་གསུམ་ལུ་ཕུལ་ནི་གི་འབད་ནི་འདི་གིས་ཏེ་འདི་ནང་ལུ་ཐོབ་ཐོབ་སྦེ་དེ་སྦེ་འབད་ནི་གི་འོས་འབབ་ར་མེད་ཨིན་ཟེར་ཞུ་དོ་ལགས། ཀོ་ལི་ཊི་ཀོན་ཊོལ་གྱིས་སྦེ་ཏེ་ཞིབ་དཔྱད་རྐྱབ་དོ་ལགས། རྫས་སྦྱོར་འདི་ཚུ་ངེས་ཏིག་ངོ་མ་ཨིན་ན་མེན་ན། འབྲུག་རྒྱལ་ཁབ་ནང་འདི་ལེགས་ཤོམ་སྦེ་ར་འགྱོ་དོ། ད་ཕྱི་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འབད་བ་ཅིན་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་ག་ཏེ་འགྱོ་དོ་ཟེར་བ་ཅིན་ཏའི་ཝན་དང་ཅའི་ན་ལུ་ཏེ་ནེ་པཱལ་ཨ་ནི་གསུམ་ནང་ལུ་ཨ་ཙི་ཅིག་མང་སུ་ཅིག་འགྱོ་ཡི་ཟེར་ཞུ་དོ་ལགས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ། སྤུས་ཚད་ཅན་གྱི་ཚོང་ལས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54་ཁྲག་དེ་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023་སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་ཆེ་ལྡན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རེས་ཐིམ་ཕུག་ལུ་ཏེ་གཞུང་གི་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་ལས་རིམ་འདི་འགོ་བཙུགས་གནང་ཡི། དེ་བཟུམ་སྦེ་ཏེ་བློན་ཆེན་གྱིས་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་གི་སྐྱིན་འགྲུལ་བཀག་ཆ་འབད་མི་དང་སྣུམ་འཁོར་ནང་འདྲེན་བཀག་ཆ་འབད་མི་དེ་ཏེ་ཡངས་ཆག་བཏང་ནི་ཨིན་པའི་གསལ་བསྒྲགས་གནང་ནུག། བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་གྱི་ནང་ལུ་ད་རེས་སྤ་རོ་FCདང་ཏེ་ཊེན་སི་པོརཊ་ཡུ་ནའི་ཊེཌ་FCགཉིས་ཀྱི་བར་ན་ལུ་གོལ་2་2འགྲན་བསྡུར་བཙུགས་ཏེ་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། ད་གནས་ཚུལ་ཁ་གསལ། ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བདུན་པ་འདི་ཏེ་ད་རེས་ལས་འགོ་བཙུགས་ཏེ་ཀུན་གསལ་ཕོ་བྲང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་དབུ་བཞུགས་གནང་དོ་ཡོདཔ་ཨིན་པས། ཏེ་སྨོན་ལམ་ཆེན་མོ་འདི་ནང་ལུ་དགེ་སློང་ཞལ་གྲངས་650དེ་ཅིག་དང་དད་ཅན་གྱི་མི་སེར་2000ལྷགཔ་ཅིག་གིས་གྲལ་ཁར་གཏོགས་པའི་སྒང་དུ། བདུན་ཕྲག་གཅིག་གི་རིང་ལུ་གནང་ནི་ཨིན་པའི་སྨོན་ལམ་ཆེན་མོ་འདི་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནང་དོ་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རེས་ཐིམ་ཕུག་ལུ་ཏེ་གཞུང་གི་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་ལས་རིམ་འདི་འགོ་བཙུགས་གནང་ཡི། ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཡང་རྒྱ་གར་གཞུང་གིས་རྒྱབ་སྐྱོར་གནང་ནུག། ད་རེས་ལས་རིམ་འགོ་བཙུགས་པའི་རྟེན་འབྲེལ་གྱི་ནང་ལུ་འབྲུག་ལུ་རྒྱ་གར་གྱི་གཞུང་ཚབ་སུ་དར་ཀར་ཏཱ་ལི་ལ་གིས་ལས་འགུལ་འདི་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ཏེ་འཕྲལ་མགྱོགས་ར་གནང་ནི་སྦེ་གསལ་བསྒྲགས་འབད་ཡོདཔ་ཨིན། དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་གིས་རྒྱལ་ཁབ་ནང་ལཱ་གཡོག་གི་གོ་སྐབས་དང་ཚོང་ལཱ་གསརཔ་ཡར་དྲག་བཏང་ནི་དང་འགོ་བཙུགས་ནི་གི་གོ་སྐབས་དེ་ལས་རིག་རྩལ་སྦྱོང་བརྡར་ལས་རིམ་བྱིན་ཏེ་དཔལ་འབྱོར་གནས་སྟངས་ཡར་དྲག་བཏང་ནི་གི་རྩིས་རྐྱབ་ཨིན་མས། ཏེ་ལས་རིམ་འགོ་བཙུགས་ཀྱི་རྟེན་འབྲེལ་ནང་བློན་ཆེན་གྱིས་ནད་ཡམས་ཀྱི་བྱེམ་སངས་ནི་གི་དོན་ལས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་རུང་འབྲུག་གི་དཔལ་འབྱོར་འདི་ཉམས་ཏེ་ར་ཡོདཔ་སྦེ་གསུངས་ཡི། While His Majesty and the government have averted the impact of the pandemic in our economy. མི་དབང་མཆོག་དང་གཞུང་གི་ཁ་ཐུག་ལས་རྒྱལ་ཁབ་ནང་ནད་ཡམས་ལུ་བརྟེན་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་འགྱོ་ནི་ལས་བཀག་ཚུགས་ཏེ་ཡོད་རུང་ད་རེས་དཔལ་འབྱོར་འདི་ཉམས་ཏེ་ར་ཡོད། ཏེ་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་མ་འགྱོཝ་ལས་ང་བཅས་ཀྱིས་ཐབས་ལམ་སྟོན་དགོཔ་འདི་ཁག་ཆེ། ང་བཅས་ལུ་དུས་ཚོད་ཡང་གང་མེད། As we speak today, we are running out of time. ད་རུང་བློན་ཆེན་གྱིས་ལཱ་གཡོག་མེད་མི་དང་ལཱ་གཡོག་ནང་ལས་དགོངས་ཞུ་འགྱོ་མི་གི་ཚད་གཞི་འདི་མཐོ་སུ་སྦེ་ཡོད་མི་དང་ལྟ་བཤལ་གྱི་གནས་སྟངས་འདི་ཡང་ནད་ཡམས་མ་ཐོན་པའི་ཧེ་མ་བཟུམ་ཅིག་ལྷོད་མ་ཚུགས་མི་ལུ་ཚ་གྱང་ཡོདཔ་སྦེ་གསུངས་ཡི། དེ་གིས་སྦེ་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྐྱེད་ཆུང་བའི་སྐྱིན་འགྲུལ་དང་སྦྱོང་བརྡར་ལས་རིམ་ཚུ་གིས་དཔལ་འབྱོར་ཡར་དྲག་གཏང་ནི་གི་རེ་བ་བསྐྱེདཔ་ཨིན་མས། ད་རུང་ལས་རིམ་འདི་གིས་སྦེ་གཡུས་ཁ་ལུ་ས་གཞི་གི་ལཱ་འབད་མི་དང་སོ་ནམ་གྱི་ཚོང་ལཱ་འབད་མི་དེ་ལས་ཚོང་ལཱ་སྒྲིང་སྒྲིང་སྦེ་འགྱོ་མ་བཏུབ་མི་དང་ན་གཞོན་ཤེས་ཡོན་གྱི་དོན་ལས་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། དེ་བཟུམ་སྦེ་བློན་ཆེན་གྱིས་རྒྱལ་ཁབ་ནང་གློག་བརྙན་ལས་སྡེ་ཡར་དྲག་གཏང་ནི་དང་བརྡ་བརྒྱུདཔ་ཚུ་ལུ་སྦྱོང་བརྡར་བྱིན་ནི་གི་འཆར་གཞི་ཚུ་གི་སྐོར་ལས་ཡང་གསུངས་གནང་ཡི། ཏེ་ལྟ་བཤལ་ལས་སྡེ་ཡར་དྲག་གཏང་ནིའི་དོན་ལུ་ལས་བཟོ་དང་གཞན་མི་ཁག་ཆེ་བའི་མཐུན་རྐྱེན་བཙུགས་ནི་ཚུ་ཡང་འཆར་གཞི་ནང་ལུ་ཚུད་དེ་ཡོདཔ་མ་ཚད་རྒྱ་གར་གྱི་ཁྲོམ་ཚོགས་ཚུ་ནང་ལས་ཕར་འབྲུག་གི་དུས་སྟོན་ཚུ་འགོ་འདྲེན་འཐབ་འོང་ཟེར་ཨིན་མས། ད་རུང་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་རྒྱ་གར་གྱི་ཚོང་འབྲེལ་ལྟེ་བའི་ཁྲོམ་ཚོགས་ཚུ་ནང་ལས་གོང་ཚད་མར་ཕབ་འབད་དེ་གནམ་གྲུ་གི་ཞབས་ཏོག་གསརཔ་ཡང་འགོ་བཙུགས་ནི་སྦེ་ཨིན་མས། The economic stimulus plan is nothing short of དཔལ་འབྱོར་གྱི་ཐབས་ལམ་འཆར་གཞི་འདི་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་ཁག་ཆེ་ཤོས་ཅིག་ཨིན། དེ་གིས་སྦེ་གཞུང་དང་ཚོང་རྐྱབ་མི་ག་ར་གིས་གོ་སྐབས་འདི་ལེགས་ཤོམ་སྦེ་སྤྱོད་དགོ། ང་རའི་ཁ་ཐུག་ལས་འབད་རུང་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ལེགས་ཤོམ་སྦེ་གཡོག་བཀོལ་ནི་གི་དོན་ལས་སྒེར་སྡེ་ཚུ་དང་མཉམ་གཅིག་ལཱ་འབད་ནི་སྦེ་ཡོད། Of this precious opportunity to the fullest extent. དེ་དང་གཅིག་ཁར་འབྲུག་ལུ་རྒྱ་གར་གྱི་གཞུང་ཚབ་ཀྱིས་རྒྱ་གར་གཞུང་གི་ཧོངས་ལས་འབྲུག་གི་དཔལ་འབྱོར་གོང་འཕེལ་གྱི་དོན་ལུ་རྒྱབ་སྐྱོར་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། Through innovative measures, དཔལ་འབྱོར་ལྷན་ཐབས་ལས་རིམ་འདི་གིས་འབྲུག་ལུ་ནང་འཁོད་ཀྱི་ཐོན་སྐྱེད་ཚུ་ཡར་སེང་འབད་ནི་དང་ལཱ་གཡོག་གི་གོ་སྐབས་བཟོ་སྟེ་དཔལ་འབྱོར་གྱི་གནས་སྟངས་འདི་ཡར་དྲག་གཏང་ཚུགས་པའི་རེ་བ་ཡོད། Towards a high growth trajectory. ཏེ་བློན་ཆེན་གྱིས་གསུངས་མི་ནང་ལཱ་དང་ལས་རིམ་ཚུ་ལྟ་རྟོག་འབད་ནི་གི་དོན་ལས་ལྷན་རྒྱས་གཞུང་ཚོགས་ནང་ལས་ཕར་དཔལ་འབྱོར་ལྷན་ཐབས་ལས་འགུལ་གྱི་ཡིག་ཚང་ཅིག་བཙུགས་ཡི་ཟེར་གསུངས་ཏེ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། དེ་བཟུམ་སྦེ་དཔལ་འབྱོར་ལྷན་ཐབས་ལས་རིམ་འགོ་བཙུགས་པའི་རྟེན་འབྲེལ་གྱི་ནང་ལུ་བློན་ཆེན་གྱིས་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་གི་སྐྱིན་འགྲུལ་བཀག་ཆ་འབད་མི་འདི་སྤྱི་ཟླ་བདུན་པའི་སྤྱི་ཚེས་1དང་ཏེ་སྣུམ་འཁོར་ནང་འདྲེན་འདི་སྤྱི་ཟླ་8པའི་སྤྱི་ཚེས་18ལས་ཡངས་ཆག་བཏང་ནི་ཨིན་པའི་གསལ་བསྒྲགས་གནང་ཡི། ཏེ་བློན་ཆེན་དང་འཁྲིལ་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱིས་རྒྱལ་ཁབ་ཀྱི་དཔལ་འབྱོར་ལྟ་རྟོག་འབད་བའི་གི་ཤུལ་ལུ་ཐག་བཅད་ནུག་ཟེར་ཨིན་མས། དངུལ་རྩིས་ལྷན་ཁག་གིས་སྤྱི་ལོ་2022ལུ་སྣུམ་འཁོར་ལ་ལུ་ཅིག་ནང་འདྲེན་འབད་མ་ཆོག་པའི་བཀག་ཆ་འབད་བའི་ཤུལ་བཀག་དམ་འདི་ད་ལྟོ་ཚུན་ཚོད་ཚར་གསུམ་ཕབ་སྦེ་རྐྱབ་ཡོདཔ་ཨིན། ཏེ་དངུལ་རྩིས་ལྷན་ཁག་དང་འཁྲིལ་བ་ཅིན་དེ་སྦེ་སྣུམ་འཁོར་ནང་འདྲེན་བཀག་ཆ་འབད་དགོ་མི་འདི་ཡང་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་བཟོ་མ་བཅུག་པར་བཞག་ནི་གི་དོན་ལས་ཨིན་མས། དེ་བཟུམ་སྦེ་དངུལ་ཁང་ལྟེ་བའི་ཐོ་དང་འཁྲིལ་རུང་ན་ཧིང་སྤྱི་ཟླ་12པའི་ནང་རྒྱ་གར་གྱི་རུ་པི་དང་གསེར་བརྩིས་ཏེ་ཕྱིའི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་ས་ཡ་600དེ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་གི་སྐྱིན་འགྲུལ་འདི་ཡང་ན་ཧིང་སྤྱི་ཟླ་དྲུག་པའི་ནང་ལས་བཀག་ཆ་འབད་དེ་དུས་ཅི་སྤྱི་ཟླ་དང་པ་ཚུན་ཚོད་དུས་ཚོད་ཕབ་སྦེ་རྐྱབ་ཡོདཔ་ཨིན་མས། ཏེ་བློན་ཆེན་དང་འཁྲིལ་བ་ཅིན་སྐྱིན་འགྲུལ་ཡངས་ཆག་འདི་ཡང་རྒྱལ་གཞུང་དངུལ་ལས་དབང་འཛིན་གྱིས་ད་ལྟོ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་བལྟ་སྟེ་ཐག་བཅད་ནུག་ཟེར་ཨིན་མས། ཏེ་ག་རི་གི་འབད་བ་ཅིན་ཊེ་ཕིག་གི་ཚད་གཞི་འདི་ང་བཅས་ཀྱིས་བལྟ་དགོ་པས། འདི་ང་བཅས་གཞུང་གི་འགན་ཁུར་ཨིན་ར། ང་བཅས་ཁྲོམ་སྡེ་གི་འགན་ཁུར་ཨིན་ར། ང་བཅས་ཁྲོམ་སྡེ་ནང་སྡོད་མི་མི་སེར་ག་ར་གི་འགན་ཁུར་ཨིན་ཟེར་ཞུ་ནི། དེ་བཟུམ་སྦེ་ད་ང་བཅས་ཀྱིས་ཁྱིམ་རྐྱབ་ཆོག་ཟེརཝ་ད་ལུ་ཏེ་ཁྱིམ་ག་དེམ་རྐྱབ་ཆོགཔ་ཨིན་ན་ཧོ་ཊེལ་ལང་མི་ལང་ཨ་ནི་ཚུ་ག་ར་བལྟ་དགོ་པས། ད་ཧོ་ཊེལ་རྐྱབ་འབད་བ་ཅིན་ང་བཅས་སྒོ་མོའི་བ་ལས་ཧོ་ཊེལ་འདི་མངམ་སྦེ་ཡོད་པ་ཅིན་ལྟ་བཤལ་བ་ལས་ཁྱིམ་མངམ་སྦེ་ཡོད་པ་ཅིན་ཏེ་དེ་གིས་འདི་ཕན་མི་ཐོགས་ནི་མས་པ། ཨ་ནི་ཏེ་ཉེན་ཁ་འདི་ང་བཅས་ཀྱིས་ཏེ་མཐོང་པ་ཅིན་ཕོག་མཐོང་པ་ཅིན་ད་ལྟོ་ལས་ར་འདི་གདོང་ལེན་འབད་ནི་འདི་ཁག་ཆེ་ཟེར་ཞུ་ནི། ཨིན་རུང་བློན་ཆེན་གྱིས་དེ་སྦེ་གསལ་བསྒྲགས་འབད་མི་འདི་མི་ཚུ་གིས་དེ་འཕྲལ་ལས་སྣུམ་འཁོར་མཁོ་འདོན་བཀལ་ནི་འདི་འགོ་བཙུགས་ནི་གི་དོན་ལུ་མེན་ཟེར་གསུངས་ཡི། ད་ལྟོ་ལས་ར་ཏེ་ང་བཅས་ཀྱིས་ཨོར་ཌར་པེ་ལེསི་འབད་ད་པ་ཅིན་ནངས་པ་གནངས་ཚེ་ལྷོདཔ་ད་ལུ་ང་བཅས་ཀྱིས་མི་ཆོག་ཟེར་སླབ་ནི་གི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ག་རི་གསརཔ་མངག་དགོ་རུང་ཨོར་ཌར་འབད་དགོ་རུང་ཨ་ནི་སྒང་འབད་ནི་མ་གཏོགས་ད་རེས་ལས་འབད་བ་ཅིན་ཏེ་མི་བཏུབ་ཟེར་ཞུ་ནི། ད་རུང་བློན་ཆེན་གྱིས་ཐིམ་ཕུག་ཁྲོམ་སྡེ་ནང་ལུ་སྣུམ་འཁོར་ག་དེམ་ཅིག་ཤོང་ག་ཡང་བལྟ་བའི་བསྒང་ར་ཡོད་ཟེར་ཨིན་མས། ཞིབ་འཇུག་འདི་ཡང་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་བསྟུན་འདི་དང་བསྟུན་པའི་ཁག་ཆེ་བའི་འཆར་གཞི་དང་སྲིད་བྱུས་ཚུ་བཏོན་ནི་གི་དོན་ལུ་ཨིནམ་ད་ཞིབ་འཇུག་འདི་སྣུམ་འཁོར་ནང་འདྲེན་འཐབ་ནི་འགོ་མ་བཙུགས་པའི་ཧེ་མ་མཇུག་བསྡུ་འོང་ཟེར་གསུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འཛམ་གླིང་ནང་ཧི་མ་ལ་ཡན་ཝུལཕ་ཟེར་མི་འཕརཝ་འདི་རབས་ཆད་ནི་ཉེན་ཁ་ཡོད་པའི་སེམས་ཅན་ཅིག་སྦེ་ཐོ་བཀོད་འབད་ནུག། དེ་བཞིན་འཕརཝ་འདི་འབྲུག་ལུ་ཡང་མཐོང་དོ་ཡོད་རུང་ཏེ་སེམས་ཅན་འདི་དང་འབྲེལ་བའི་གི་བརྡ་དོན་ཁ་གསལ་ཚུ་དེ་ཅིག་ར་མེདཔ་མ་ཚད་གྱངས་ཁ་ཡང་ཏེ་ག་དེ་ཅིག་ཡོདཔ་ཨིན་ན་ཏན་ཏན་ཅིག་མི་ཤེས་དོ་ཡོདཔ་ཨིན་མས། ཏེ་གནད་དོན་དེ་རང་བཞིན་གནས་སྟངས་ཉམས་གསོ་སྡེ་ཚན་དང་འཛམ་གླིང་རི་དྭགས་མ་དངུལ་ཡིག་ཚང་ནང་ལས་འགོ་དཔོན་ཚུ་གིས་ཞིབ་འཚོལ་འབད་མི་ནང་ལུ་བཀོད་ནུག། ཞིབ་འཇུག་དང་འཁྲིལཝ་ད་འཕརཝ་ཚུ་ཡང་དབང་ཕྱུག་བྱ་འཁོར་རྒྱལ་ཡོངས་གླིང་ག་དང་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་དེ་ལས་འཇིགས་མེད་གེ་སར་རང་བཞིན་སྲུང་སྐྱོབ་ས་ཁོངས་ཚུ་ནང་མཐོང་དོ་ཡོདཔ་ཨིན་མས། ཏེ་འཕརཝ་ཚུ་ཡང་རྒྱལ་ཡོངས་གླིང་ག་འདི་ཚུ་ནང་ལས་ཕར་ས་གོ་ཁག་32ནང་མཐོང་ཡོདཔ་ད་དེ་ཡང་གངས་གཟིག་ཚུ་བལྟ་ནི་གི་དོན་ལས་བཙུགས་ཏེ་ཡོད་མི་པར་ཆས་ཚུ་བརྒྱུད་དེ་མཐོང་ནུག། ད་རུང་ཞིབ་འཇུག་དང་འཁྲིལཝ་ད་འཕརཝ་ཚུ་གཙོ་བོ་ར་གནའཝ་ཚུ་ལུ་བརྟེན་སྡོད་དོ་ཡོདཔ་ཨིན་མས། Wolf, as a large carnivore, they are very important in maintaining the ecological integrity. འཕརཝ་ཚུ་སྐྱེ་ལྡན་གནས་སྟངས་ཀྱི་རིམ་ལུགས་ནང་ཁག་ཆེ་ཤོས་ཅིག་ཨིན། འབྲུག་ལུ་འབད་བ་ཅིན་འཕརཝ་ཚུ་ས་ཁ་མཐོ་ས་ལས་ཕར་འཁྱམས་ཏེ་གཞན་མི་རི་དྭགས་ཀྱི་གྱངས་ཁ་ཚུ་ལེགས་ཤོམ་སྦེ་བཞག་ནི་ནང་ཕན་ཐོགས་པས། དེ་གིས་སྦེ་རི་དྭགས་སེམས་ཅན་དང་སྔོ་ཤིང་ཚུ་གི་བར་ན་གནོད་ཉེན་འདི་རྒྱུན་སྐྱོང་ལེགས་ཤོམ་སྦེ་འབདཝ་ཨིན་མས། Disrupt the delicate balance that we have between plant and animal life. ད་རུང་ཁོ་གིས་སླབ་མིའི་ནང་ཉམས་སྲུང་གི་དང་ལེན་མེད་མི་དང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་དེ་ལས་གནམ་གཤིས་འགྱུར་བ་ཚུ་ལས་བརྟེན་འཕརཝ་གི་གྱངས་ཁ་འདི་མར་ཕབ་འགྱོ་ནིའི་ཉེན་ཁ་ཡོད་ཟེར་ཨིན་མས། ད་རུང་འཕརཝ་ཉམས་སྲུང་གི་ཐབས་ཇུས་ཅིག་མེད་རུང་རྒྱལ་སྤྱི་གི་འཕརཝ་མཁས་མཆོག་ཚུ་དང་གཅིག་ཁར་མཉམ་འབྲེལ་འབད་དེ་འཕརཝ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་ནི་གི་ལཱ་ཚུ་འབད་བའི་སྒང་ར་འདུག། In Bhutan, we have maybe འཕརཝ་གི་སྐོར་ལས་བརྡ་དོན་དེ་ཅིག་ར་མིན་འདུག། འབྲུག་ལུ་འཕརཝ་དང་མི་ཚུ་གི་བར་ན་སྟབས་མ་བདེཝ་ཚུ་གི་ཐད་ཁར་ཞིབ་འཇུག་རེམ་ཉིནམ་རེ་འབདཝ་ཡོད་རུང་ག་ཏེ་ལས་ཕར་འཁྱམ་དོ་ཡོདཔ་ཨིན་ན་དང་གཞན་མི་ཁ་གསལ་ཚུ་གི་སྐོར་ལས་འབདཝ་མིན་འདུག། དེ་གིས་སྦེ་ང་བཅས་ཀྱིས་ཡོ་རོབ་ལུ་ཡོད་པའི་འཕརཝ་གི་མཁས་མཆོག་ཚུ་དང་མཉམ་འབྲེལ་འབད་དེ་འབྲུག་ལུ་ཡོད་མི་འཕརཝ་ཚུ་གི་རིགས་རྒྱུད་ཚུ་བལྟ་ནི་གི་རྩིས་རྐྱབ་དོ། མ་གཞི་ད་རེས་འབྲུག་ལུ་མཐོང་མི་འཕརཝ་ཚུ་ཧི་མ་ལ་ཡན་ཝུལཕ་འདི་ཨིན་ཟེར་སླབ་དོ་ཡོད་རུང་ཞིབ་འཇུག་ཅིག་འབདཝ་མིན་འདུག། We have not done any genetic study to confirm that. ད་རེས་འཛམ་གླིང་ནང་འཕརཝ་4000དེ་ཅིག་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་དགོན་ཤར་རི་རྒེད་འོག་ནང་ལུ་ཡོད་མི་ཀོ་མ་ཚ་ཆུ་འབག་འབག་འོང་མི་ཡར་སེང་འགྱོ་དོ་ཡོདཔ་ལས་ས་གོ་འདི་ནང་དགོན་ཁྱིམ་ཚུ་བརྩིས་ཏེ་སྦེ་གཞན་མི་གཞི་རྟེན་མཐུན་རྐྱེན་ལེ་ཤ་ཅིག་ར་རྐྱབ་དགོཔ་ཡོདཔ་ཨིན་མས། ཏེ་ཀོ་མ་ཚ་ཆུ་འདི་རྒྱལ་ཁབ་ནང་ལུ་ཡོངས་གྲགས་ཅན་ཅིག་ཨིན་པའི་ཁར་ཚ་ཆུ་འདི་རྙིང་ཤོས་ཅིག་ཡང་འབདཝ་ལས་རྒྱལ་ཁབ་ནང་འཁོད་ལས་ཚ་ཆུ་འབག་མི་ལེ་ཤ་འོང་དོ་ཡོདཔ་ཨིན་མས། ད་རེས་ཚ་ཆུ་གི་ས་གོ་ནང་ཁང་མིག་18འབད་མི་གནས་སྐབས་ཀྱི་དགོན་ཁྱིམ་ལྔ་ལས་བརྒལ་མེདཔ་ཨིན་མས། ཏེ་དགོན་ཁྱིམ་ཚུ་ནང་མི་50དེ་ཅིག་ཤོང་དོ་ཡོད་རུང་གནམ་དགུན་ལུ་ཚ་ཆུ་འབག་འབག་མི་བརྒྱ་ལྷགཔ་རེ་འོང་དོ་ཡོདཔ་ཨིན་མས། ཚ་ཆུ་འཛིན་སྐྱོང་པ་དང་འཁྲིལཝ་ད་ག་དེམ་ཅིག་སྦེ་གཞུང་གིས་དགོན་ཁྱིམ་ཚུ་མ་ལང་ལངམ་སྦེ་རྐྱབ་གནང་པ་ཅིན་དཀའ་ངལ་འདི་སེལ་ཚུགས་ནི་མས་ཟེར་བཤད་ཅི། དགོན་ཁྱིམ་ད་ལྟོ་ད་ནཱ་ལས་ཕར་རྐྱབ་དགོཔ་འདི་ར་ཚུར་ཁ་ལུ་མི་བརྒྱད་བརྒྱད་ཤོང་མི་གི་རང་ལུགས་ཀྱི་ཁྱིམ་ཐོག་ཉིནམ་གསུམ་ལགས། ནང་ཚུ་བཞི་རྐྱབ་དགོ་པས་ཟེར་ཞུ་ནི། མ་ཚུགས་པས་ཟེར་ཞུ་རུང་ཚུར་ཁ་གསུམ་ཕར་ཁ་གཉིས་འདི་ངེས་ཏིག་ར་དགོ་པས་ཟེར་ལགས། ད་རུང་ས་གོ་འདི་ནང་མི་སྦོམ་ཚུ་གི་དོན་ལས་ཡང་དགོན་ཁྱིམ་ལོགས་སུ་སྦེ་མེདཔ་ཨིན་མས། ཏེ་ཀོ་མ་ཚ་ཆུ་གི་རྫིང་ཚུ་གཞན་མི་ཚ་ཆུ་བཟུམ་སྦེ་མེན་པར་ཁག་ཏོག་ཏོ་ཡོདཔ་ལས་མི་ཚུ་རྫིང་གཅིག་ནང་ལས་རྫིང་སོ་སོ་ནང་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། ཨིན་རུང་མི་ལམ་བདའ་སྟེ་བླུག་མི་ཚུ་མ་ཚུགས་པར་ཡོདཔ་ལས་མི་ཚུ་ཕྱི་རུ་ཕར་ཚུར་འགྱོ་བའི་སྐབས་སྟབས་མ་བདེཝ་ཐོན་ཏེ་འདུག། ད་རུང་ས་གོ་ནང་སྦུལ་ཚུ་ཡང་འོང་དོ་ཡོདཔ་མ་ཚད་གཙང་སྦྲ་དང་ལྡན་པའི་འཐུང་ཆུ་བཀྲམ་སྤེལ་ཡང་མེདཔ་ཨིན་མས། ཏེ་ཚ་ཆུ་འཛིན་སྐྱོང་པ་གིས་བཤད་མི་ནང་ཆུའི་རྐ་གསརཔ་ཅིག་ངོས་འཛིན་འབད་དེ་ཡོད་ཟེར་ཨིན་མས། ད་ལྟོ་ཚུར་ཁ་འདི་ཨ་ཕ་ཨ་ཕ་གངས་རྒྱབ་ཁ་ལས་ད་ས་ནང་ལས་ཐོན་མི་ཆུ་ཅིག་ལགས། ཁྲེ་ཁྲེ་སྦེ་ར་ས་གི་ཁྲེ་ཁྲེ་སྦེ་ར་ས་ཐོན་དོ་མས། དེ་ལས་ཕར་ཁ་འདི་ཡར་རོང་ཤིང་ཀུ་ཤིང་ནང་ལས་འབག་སྟེ་ཕྱི་རུ་ཆརཔ་རྐྱབ་ཅི་དྲོ་པ་ཆུ་མེན་ན་ཡར་འབག་ཚརཝ་ཅིག་ད་རུང་ཡུད་ཙམ་ཅིག་བར་ན་ཆད་སྦེ་སྦེ། ད་རུང་ཁོ་གིས་སླབ་མི་ནང་ཚ་ཆུ་འབག་འབག་དབང་པོ་སྐྱོན་ཅན་ཚུ་ཡང་ཁྲེ་ཁྲེ་ར་འོང་དོ་ཡོདཔ་ལས་ས་གོ་འདི་ནང་དབང་པོ་སྐྱོན་ཅན་ཚུ་གི་དོན་ལས་ཡང་གཞི་རྟེན་མཐུན་རྐྱེན་ཚུ་རྐྱབ་དགོཔ་ཡོད་ཟེར་ཨིན་མས། རྫིང་གསུམ་འདི་ཆབ་གསང་མ་པ་ལས་ར་མིན་ནུག། ག་ལ་སོ་སོ་མེད་པའི་ཁར་ཆབ་གསང་མ་པ་ལས་ར་མིན་ནུག་ལགས། ཆབ་གསང་འདི་ཨ་ནི་ཆུ་འབག་ས་གི་སྐོར་ར་རྐྱབ་ཨིབ་ཅི་ཨིབ་ཅི་སྦེ་ཨ་ནི་སྦེ་བཏངམ་མས་ལགས། ཏེ་ནཱ་ཏེ་དྲིམ་མནམ་ཨ་ནི་སྦེ་འོང་མས་ལགས། ཏེ་ས་གོ་འདི་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་ཚུ་ཡང་ཡོདཔ་མ་ཚད་ཚ་ཆུ་གི་རྫིང་ཚུ་ཡང་ཉམས་བཅོས་འབད་དགོཔ་ཡོད་ཟེར་ཨིན་མས། འདི་མེན་ན་ན་ས་འབག་མི་ནང་བྱོན་བྱོནམ་ས་མེད། ན་ས་འབག་མི་འདུག་ན་ཅིག་རྐྱབ་མི་ཅིག་དགོ་པས་ཏེ་ལགས། སྟབས་མ་བདེཝ་ནང་བྱོནམ་ད་ནཱ་ལས་ཅིག་རྐྱབ་རྒྱུ་ལཱ་ཁག་སྦེ་དགོན་ཤར་རི་དང་སྤུ་ན་ཁ་བྱོན། དགོན་ཤར་རི་སྨན་པ་ནང་བྱོན་བཞུགས་པ་ནི་རུང་མ་མི་སེར་དཀའ་ངལ་སེལ་དགོ་པས། ཚ་ཆུ་ལུ་གཞུང་གིས་འཐུས་སྤྲོད་པ་ཅིན་ཡང་ཧབ་ཏ་རེ་བར་ན་ཡང་ཞག་གསུམ་གསུམ་བར་ན་ཡང་ལྟ་བུ་ནང་བཞུགས་ནི་ཅིག་གཞུང་ཁ་ཐུག་ལས་འདི་ཁྲལ་དང་ཕོགས་ཉིན་ཚུ་ལུ་ར་ཁག་ཆེ་དྲགས་སྦེ་འགྱོཝ་མས་ཟེར་ཞུ་ནི། དེ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གིས་མ་དངུལ་རྒྱབ་སྐྱོར་འབད་དེ་ད་རེས་ཀོ་མ་རོང་ཆུ་གུ་ལས་སྤྲིན་ཟམ་ཅིག་རྐྱབ་པའི་བསྒང་ར་འདུག། དེ་བཟུམ་སྦེ་སྒེར་གྱི་མི་ངོམ་ཅིག་གིས་དངུལ་ཀྲམ་འབུམ་བདུན་ལྷགཔ་ཅིག་རྒྱབ་སྐྱོར་འབད་དེ་གནས་ཁང་ཅིག་ཡང་རྐྱབ་པའི་བསྒང་ར་ཡོདཔ་ཨིན་མས། དེ་དང་གཅིག་ཁར་དགུན་ཤ་རྒེད་འོག་བདག་སྐྱོང་གིས་མགྱོགས་པ་ར་རྫིང་དང་ཚ་ཆུ་སྦང་པའི་ས་གོ་ཚུ་ཉམས་བཅོས་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ད་རུང་རྒེད་འོག་གི་དམངས་མི་དང་འཁྲིལཝ་ད་ཚ་ཆུ་ཁ་ཐུག་འགྱོ་སའི་ལམ་དེ་ཡང་ཤུལ་མའི་འཆར་ལོ་ནང་ཉམས་བཅོས་འབད་ནི་སྦེ་ཡོད་ཟེར་ཨིན་མས། ཏེ་སྤུ་ན་ཁ་རྫོང་ཁག་བདག་སྐྱོང་གིས་བཀོད་མི་ནང་ཉམས་བཅོས་ཀྱི་ལཱ་ཚུ་འབད་ནི་གི་འགན་ཁུར་དེ་རྒེད་འོག་བདག་སྐྱོང་ལུ་ཕོག་འོང་ཟེར་ཨིན་མས། ད་རུང་རྫོང་ཁག་བདག་སྐྱོང་དང་འཁྲིལཝ་ད་ག་དེམ་ཅིག་སྦེ་རྒེད་འོག་གི་ཁ་ཐུག་ལས་གཞི་རྟེན་གོང་འཕེལ་གྱི་དོན་ལས་མ་དངུལ་བཏོན་མ་ཚུགས་པ་ཅིན་གཞུང་ལུ་མ་དངུལ་གྱི་གྲོས་འཆར་ཡང་རྒེད་འོག་བདག་སྐྱོང་གིས་ར་བཀོད་དགོཔ་འོང་ཟེར་ཨིན་མས། ད་རེས་ཚ་ཆུ་འཛིན་སྐྱོང་གི་ལཱ་ཚུ་རིན་བསྡུར་འབད་དེ་ཚ་ཆུ་གི་ཉེ་འདབས་ལུ་ཡོད་པའི་སྤྱི་འོག་གཉིས་ཀྱི་མི་སེར་ཚུ་ལུ་སྤྲོད་དེ་ཡོདཔ་ད་མི་ཚུ་གིས་ལོ་ལྟར་བཞིན་དུ་ར་རྒེད་འོག་བདག་སྐྱོང་ལུ་དངུལ་ཀྲམ་འབུམ་བདུན་དེ་རེ་སྤྲོད་དགོཔ་ཨིན་མས། ཀོ་མ་ཚ་ཆུ་དེ་ཡང་ཧེ་མ་དུས་རབས་བརྒྱད་པའི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་གནང་བའི་གི་ཚ་ཆུ་བྱིན་རླབས་ཅན་ཅིག་ཨིན་པའི་ཡིད་ཆེས་བསྐྱེདཔ་ཨིན་པས་ཟེར་ཞུ་ནི། མི་ཚུ་གིས་སླབ་དོ་བཟུམ་འབད་བ་ཅིན་ཚ་ཆུ་དེ་གིས་གཟུགས་ཀྱི་རྐངམ་ལགཔ་ཆག་གྲུམ་འབད་མི་དེ་དང་ཏེ་གཟུགས་ཀྱི་ཆ་ཤས་ཡན་ལག་ཚུ་གཡོ་བཀོལ་མ་བཏུབ་པར་པེ་ར་ལའིཛ་ཐེབས་མི་ཚུ་གི་དོན་ལུ་དྲག་ནི་ནང་ལུ་ཡང་ཕན་ཐོགས་པས་ཟེར་བཤདཔ་མ་ཚད་ཕོ་བའི་ནད་གཞི་ཨལ་སར་ལ་སོགས་པ་ཚུ་ལུ་ཡང་དྲག་ནི་ནང་ཕན་ཐོགས་པས་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རིས་སྤ་རོ་འོག་ཆུ་ལུ་སྤ་རོ་ཨེཕ་སི་དང་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནུག། དེ་སྒང་ཏེ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་བར་མཚམས་མ་ལེན་པའི་ཧེ་མ་གོལ་གཉིས་བཙུགས་ཏེ་ཡོད་རུང་བར་མཚམས་ཀྱི་ཤུལ་ལས་སྤ་རོ་ཨེཕ་སི་གིས་ཏེ་གོལ་གཉིས་བཙུགས་ཏེ་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། ཏེ་ནངས་པ་གི་རྩེད་འགྲན་འདི་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་ཨར་ཊི་སི་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནི་ཨིན་མས། ཏེ་རྐང་རྩེད་སྡེ་ཚན་གཉིས་ཀྱི་བར་ན་ལུ་ད་རེས་ཀྱི་རྩེད་འགྲན་འདི་དོ་འགྲན་ཅན་ཅིག་སོང་ཡོདཔ་ད་ཏེ་དེ་གི་སྐོར་ལས་རྐང་རྩེད་ཀྱི་སློབ་སྟོན་པ་གཉིས་ཆ་ར་གིས་བསམ་འཆར་བཤད་དེ་ཡོདཔ་ཨིན། ད་རེས་ཀྱི་གེམ་གྱི་སྐོར་ལས་སླབ་པ་ཅིན་ལགས། མ་པ་ང་བཅས་ཊེ་ནིང་ནང་ག་ཅི་པི་ལཱན་འབད་ཡི་ལགས། ད་རེས་པི་ལེ་ཡརསི་འདི་ཚུ་གིས་ཨ་ནི་བཟུམ་སེམས་སྦེ་འབད་འབདཝ་ལགས། ཏེ་ཨ་ནི་འབད་ནི་གི་སེམས་དགའ་ཡི་ཟེར་ཞུ་ནི་ལགས། མ་པ་རེ་ཆ་འདི་ཏེ་ཨའི་དར་ཌོརོ་སྦེ་ཨའི་དར་ཝིན་སྦེ་འགྱོ་ནི་མས་ཟེར་མནོ་བསམ་བཏང་སྦེ་ར་འོང་ཡི་ལགས་ཨ་ལས། With the teamwork, I think it will only be better and better every game. ད་རུང་ནཱ་ལས་ཕར་རྩེད་འགྲན་ལེ་ཤ་ཅིག་ར་འབད་དགོཔ་ཡོད། དེ་འབདཝ་ལས་ང་བཅས་ཀྱིས་རྩ་འགེངས་པ་ཅིན་ཤུལ་མའི་རྩེད་འགྲན་ནང་ལེགས་ཤོམ་སྦེ་འབད་ཚུགསཔ་འོང་ཟེར་མནོཝ་མས། Eight games in hand, seven games in hand for the first leg. So we will work hard and then, yeah, definitely we should be able to. ཏེ་ན་ཧིང་རྒྱལ་ཁ་ཐོབ་མི་སྡེ་ཚན་འབདཝ་ལས་གཞན་མི་སྡེ་ཚན་ག་ར་གིས་དོ་འགྲན་འབད་ནི་གི་རྩིས་རྐྱབ་འོང་། ཨིན་རུང་ང་བཅས་ཀྱི་ཧོངས་ལས་རྩེད་འགྲན་མཇུག་ཚུན་ཚོད་རྩ་འགེངས་ཏེ་རྩེད་འགྲན་འབད་ནི་གི་རེ་བ་ཡོད། So I know it's not going to be easy, but then we will keep enduring till the end. གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རིས་ཐིམ་ཕུག་ལུ་གཞུང་གི་ཏེ་དངུལ་ཀྲམ་ཐེར་འབུམ་ 15 གི་དཔལ་འབྱོར་ལྷན་ཐབས་ལས་རིམ་འདི་འགོ་བཙུགས་གནང་ཡི། དེ་བཟུམ་སྦེ་ཏེ་བློན་ཆེན་གྱིས་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་གི་སྐྱིན་འགྲུལ་བཀག་ཆ་འབད་མི་དང་སྣུམ་འཁོར་ནང་འདྲེན་བཀག་ཆ་འབད་མི་འདི་ཡངས་ཆག་བཏང་ནི་ཨིནམ་སྦེ་གསལ་བསྒྲགས་གནང་ནུག། བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་གྱི་ནང་ལུ་ད་རིས་སྤ་རོ་ཨེཕ་སི་དང་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གཉིས་ཀྱི་བར་ན་ལུ་གོལ་ 2 2 འགྲན་བསྡུར་ཚུགས་ཏེ་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་བཞི་པའི་ཚེས་ 11 གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་བྱེད་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྦྱིན་སྲེག་རྐྱབ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དང་དྲོ་པ་ཆུ་ཚོད་ 10 དང་སྐར་མ་ 49 ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་ 12 གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིམ་གྲོ་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལས་བྱེད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་གཞན་འབད་མ་བཏུབ་སྟེ་འབད་བ་ཅིན་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་ 12 དང་སྐར་མ་ 25 ལས་དུས་འཁོར་ལས་བྱང་དང་དབྱངས་འཆར་ལས་ཏེ་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ང་བཅས་ཀྱི་ནཱ་གི་འདི་ཤུགས་འདི་ར་ག་ཅི་ནང་སྟོནམ་སྨོ་ཟེར་བ་ཅིན་སྨན་བཟང་བརྒྱ་རྩ་བརྒྱད་ཟེར། སྨན་གྱི་བཟང་ལགས་རྫས་སྦྱོར་བརྒྱ་དང་བརྒྱད་རྫས་སྦྱོར་ཨ་ནེམ་ཅིག་བླུགས་སྦེ་བསང་དང་སྤོས་བཟོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་མེད། ད་རྫས་སྦྱོར་འདི་ཚུ་མ་ཚང་ཚངམ་སྦེ་བླུགས་ཏེ་སྦེ་ཏེ་བཟོ་ནི་འདི་གིས་མི་འདི་ཚུ་གིས་གནམ་མེད་ས་མེད་དད་པ་སྐྱེས་དོ་ཟེར་ཞུ་དོ་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་ཞི་གནས་ཟེར། འདི་གིས་ག་ཅི་ལུ་ཕན་ཐོགསཔ་སྨོ་ཟེར་བ་ཅིན་ང་བཅས་ར་གི་སེམས་ཁམས་ཀྱི་ནད་གཞི་འབད་དེ་འབད་ས་ཅི་རུང་ནད་ཡམས་ཀྱི་རིགས་འབད་རུང་ག་ཅི་ར་འབད་རུང་ཞི་འགྱོ་ཚུགས་པའི་གི་སྨན་སྒྲུབ་ཀྱི་རིགས་འདི་ཚུ་ད་རྫས་སྦྱོར་འབད་བ་ཅིན་300ལྷགཔ་ཅིག་ཨིན་པས་ལགས། ད་ཨ་ནི་ཚུ་ག་ར་ཏེ་མ་ཚང་ཚངམ་སྦེ་བླུགས་སྦེ་བཟོ་སྟེ་ཡོད་ལགས། ད་ཨ་ནི་དྲི་བཟང་ཟེར་མི་འདི་ཚར་གཅིག་བྲེནཌ་བཏོན་ཚར་ཞིནམ་ལས་སྤུས་ཚད་ནང་ར་ཤུགས་བཏོན་ནི་ཨིན་ཟེར་ཞུ་དོ་ལགས། ད་འདི་སྤུས་ཚད་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དཀོན་མཆོག་གསུམ་ལུ་ཕུལ་ནི་གི་འབད་ནི་འདི་གིས་ཏེ་འདི་ནང་ལུ་ཐོབ་ཐོབ་སྦེ་དེ་སྦེ་འབད་ནི་གི་འོས་འབབ་ར་མེད་ཨིན་ཟེར་ཞུ་དོ་ལགས། ཀོ་ལི་ཊི་ཀོན་ཊོལ་གྱིས་སྦེ་ཏེ་ཞིབ་དཔྱད་རྐྱབ་དོ་ལགས། རྫས་སྦྱོར་འདི་ཚུ་ངེས་ཏིག་ངོ་མ་ཨིན་ན་མེན་ན། འབྲུག་རྒྱལ་ཁབ་ནང་འདི་ལེགས་ཤོམ་སྦེ་ར་འགྱོ་དོ། ད་ཕྱི་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འབད་བ་ཅིན་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་ག་ཏེ་འགྱོ་དོ་ཟེར་བ་ཅིན་ཏའི་ཝན་དང་ཅའི་ན་ལུ་ཏེ་ནེ་པཱལ་ཨ་ནི་གསུམ་ནང་ལུ་ཨ་ཙི་ཅིག་མང་སུ་ཅིག་འགྱོ་ཡི་ཟེར་ཞུ་དོ་ལགས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སྤུ་ན་ཁ་རྫོང་ཁག་གོ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54་ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023་སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་བསོད་ནམས་ཆོས་སྒྲོན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྤ་རོ་ལུ་གསང་ཆེན་ཆོས་འཁོར་བཤད་གྲྭ་གི་དབུ་རྩེ་གི་ས་བཅུད་བུམ་གཏེར་བཙུགས་གནང་ཡི། ཁ་ཙ་ཁ་ཉིནམ་གནམ་དུས་དང་མ་བསྟུན་པའི་བ་མོ་ཆགས་མི་དེ་གིས་རྒྱལ་ཁབ་ནང་ཀེ་བ་གི་ལཱ་རྒྱ་སྦོམ་སྦེ་འབད་མི་ས་གནས་ཚུ་ནང་གི་ཀེ་བ་ཚུ་མེདཔ་བཏང་ཡོདཔ་ཨིན་མས། འཕྲལ་ཁམས་ཅིག་ཁར་ཆེ་མཐོ་ཁྲིམས་ཀྱི་འདུན་ས་ལས་ད་རུང་སྤྱི་ལོ་2020ལུ་འབྲུག་པའི་ཨམ་སྲུ་200ཨི་རག་དང་ཨོ་མཱན་ལུ་སྐྱེ་བོ་ཉོ་ཚོང་འཐབ་ནི་ནང་འབྲེལ་བ་ཡོད་མི་མི་19ལུ་བཙོན་ཁྲིམས་ལོ་3ལས་13གྱི་བར་ན་བཀལ་ནུག། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྤྱི་ཚེས་11གི་ཚེ་སྤ་རོ་ལུ་གསང་ཆེན་ཆོས་འཁོར་བཤད་གྲྭ་གི་དབུ་རྩེ་གི་ས་བཅུད་བུམ་གཏེར་བཙུགས་གནང་ཡི། ཏེ་ས་བཅུད་བུམ་གཏེར་བཙུགས་ནི་གི་གསུང་ཆོག་ཚུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ནུག། ད་རུང་རྟེན་འབྲེལ་དེ་ཁར་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལི་ལ་དང་ནང་སྲིད་བློན་པོ་ཚེ་རིང་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། རྟེན་འབྲེལ་འདི་ཡང་ལྷ་བསང་ཁྲུས་གསོལ་གནང་སྟེ་འགོ་བཙུགས་ཡོདཔ་ད་ས་བཅུད་བུམ་གཏེར་འདི་ཧེ་མའི་དབུ་རྩེ་གི་ས་གོ་ནང་ར་བཙུགས་གནང་ནུག། དེ་བཟུམ་སྦེ་དགེ་སློང་ཚུ་གི་གྲྭ་ཤག་དང་བཞེས་སྒོ་ཟ་སའི་མཐུན་རྐྱེན་གསརཔ་ཚུ་ཡང་སྒོ་འབྱེད་གནང་ཡོདཔ་ཨིན་མས། ད་རེས་ལྷ་ཁང་གཙོ་བོ་གི་ནང་རྟེན་ཚུ་བཞེས་སྒོ་ཟ་སའི་མཐུན་རྐྱེན་གསརཔ་འདི་ནང་བཞུགས་སུ་གསོལ་ཏེ་ཡོདཔ་ཨིན་མས། ས་གོ་འདི་ནང་ལུ་ད་ཀླུ་གཉན་ས་བདག་དང་དེ་ལས་དེ་བཟུམ་སྦེ་གནས་བདག་གཞི་བདག་འདི་ཚུ་གིས་ཏེ་ང་བཅས་ལུ་གནོད་པ་མི་བཀལ་བར་སྦེ་ཏེ་ནཱ་ནཱ་ལུ་ད་གནས་བཅའ་ཨ་ནཱ་བཞུགས་མི་ཚུ་ལུ་ཏེ་ཕན་ཐོགས་ཏེ་དེ་ཚུ་གི་གྲོགས་རམ་མཛད་ནི་གི་ཏེ་ཐབས་ལམ་བཟུམ་ཅིག་ཨིན་མས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་ཏེ་ས་དང་ཆུ་གི་ཏེ་གནོད་པ་འབྱུང་བ་བཞི་གི་གནོད་པ་ཚུ་གི་སྲུང་ཐབས་ལུ་བརྟེན་ཏེ་གིས་སྦེ་ཏེ་ས་བཅུད་བུམ་གཏེར་འདི་ཨ་ནི་སྦེ་བཙུགསཔ་ཨིན་མས་ཟེར་ཞུ་ནི་ལགས། ལྷ་ཁང་ལོག་བཞེངས་ནི་གི་ལས་འགུལ་འདི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྤྱི་ལོ་2021ལས་འགོ་བཙུགས་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་རྒྱ་གར་གཞུང་གིས་འབདཝ་ཨིན་མས། ལྷ་ཁང་འདི་ཡང་སྤྱི་ལོ་2009དང་2011ལུ་ས་ཡོམ་རྐྱབ་པའི་སྐབས་ཉམས་ཆག་ཤོར་ཡོདཔ་ད་ད་རེས་བཤད་གྲྭ་འདི་ནང་དགེ་སློང་ཞལ་གྲངས་250དེ་ཅིག་ཡོདཔ་ཨིན་མས། ད་ཧང་ཇུ་ཏི་ར་ང་བཅས་ནཱ་ལྷ་ཁང་ངོ་མ་འདི་དང་དེ་ལས་ས་གོ་འདི་རྐྱབ་ནི་ཡོད་ཟེར་ཞུ་ནི་ལགས། ད་མ་དངུལ་གྱི་ཐད་ནང་ཡོད་པ་ཅིན་ང་བཅས་ཀྱི་མ་དངུལ་ཊོ་ཊལ་འདི་ལགས་ས་ཡ་370ཨིན་ཟེར་ཞུ་ནི་ལགས། ཏེ་འདི་ནང་ལས་ད་ལྟོ་ཚུན་ཚོད་བར་ན་ང་བཅས་ས་ཡ་200དེ་ཅིག་འགྱོ་དོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ང་བཅས་ཀྱི་གྲུབ་འབྲས་འདི་ཐོན་པ་ཅིན་བརྒྱ་ཆ་ལས་ཡོདཔ་ཅིག་60དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ལས་འགུལ་འདི་ལོ་ལྔ་གི་འཆར་གཞི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་གནམ་ལོ་འབད་བ་ཅིན་གནམ་ལོ་2026ལུ་མཇུག་བསྡུ་དགོཔ་ཨིན་ཟེར་ཞུ་ནི་ལགས། ཧེ་མ་ཐུགས་རྗེ་གནང་བཞེངས་པའི་སྐབས་སུ་ལུ་མི་25དང་30གི་དོན་ལུ་སྦེ་ཏེ་ནཱ་གི་ལྷོ་གྲྭ་ཤག་འདི་ཚུ་ཨ་ནི་སྦེ་རྐྱབ་གནང་ནུག་ལགས། ད་དེ་ལས་དེ་ནང་ལུ་ང་བཅས་ར་གི་མི་200ཧ་སྦེ་བཙུགས་སྦེ་ཨ་ལས་ཏེ་སྟབས་མ་བདེཝ་འདི་འདི་གནམ་མེད་ས་མེད་སྦོམ་སྦེ་ཏེ་ད་དང་བཞུགས་ས་གི་ཁ་ཐུག་ལས་ཏེ་སྟབས་མ་བདེ་མ་ཤོངམ། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ཏེ་མི་གི་འབོར་ཚད་དང་བསྟུན་མི་གི་ཏེ་དེ་ལས་ཏེ་ཚོགས་ཁང་དེ་ལས་ཏེ་གསོལ་ཚོགས་བཞེས་ས་གི་ཁྱིམ་འདི་ཚུ་ཨ་ནི་སྦེ་རྐྱབ་སྦེ་ཨ་ལས་ད་སྡོད་ས་བཅའ་ས་ལུ་འདི་འདི་དཀའ་ངལ་མེད་ཟེར་ཞུ་དོ་ལགས། བཤད་གྲྭ་འདི་སྤྱི་ལོ་1765ལུ་ཞབས་དྲུང་གསུང་སྤྲུལ་གཉིས་པ་ཕྱོགས་ལས་ཤཱཀྱ་བསྟན་འཛིན་གྱིས་བཞེངས་གནང་བའི་ཤུལ་མ་སྤྱི་ལོ་1932ཚུན་ཞབས་དྲུང་གི་ཡང་སྲིད་ཚུ་གི་གདན་ས་སྦེ་སྡོད་ནུག། ཏེ་བཤད་གྲྭ་འདི་སྤྱི་ལོ་1932ལུ་མེ་མཆོད་བཞེས་པའི་ཤུལ་མ་རིན་སྤུངས་རྫོང་དཔོན་རྟ་མགྲིན་དཔལ་འབྱོར་དང་ཕྱོགས་ལས་ཡེ་ཤེས་དངོས་གྲུབ་ཀྱི་སློབ་མ་ཚུ་གིས་ལོག་བཞེངས་ཡོདཔ་ཨིན་མས། ད་རེས་གསང་སྤྱོད་ཆོས་འཁོར་བཤད་གྲྭ་འདི་རྒྱལ་ཁབ་ནང་ནང་པའི་མཐོ་རིམ་བཤད་གྲྭ་བཞི་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་སྤྱི་ཚེས་15གི་ཚེ་ཐིམ་ཕུག་རྩལ་རྐྱབ་སའི་མཐུན་རྐྱེན་འདི་སྒོ་འབྱེད་མཛད་གནང་ཡོདཔ་ད་དེ་སྒང་འཛམ་གླིང་ཆུ་རྩལ་གྱི་གཙོ་འཛིན་ཧུ་སེན་ཨལ་མུ་ས་ལམ་དང་གཞན་མི་སྐུ་མགྲོན་ཚུ་གིས་གྲལ་ཁར་གཏོགས་ནུག། ད་རུང་དུས་སྟོན་དེ་ཁར་མི་ཊར་25འབད་མི་རྩལ་རྐྱབ་ས་ལུ་རྒྱལ་ཡོངས་ཀྱི་རྩལ་རྐྱབ་མི་གཉིས་བརྩིས་ཏེ་མི་བརྒྱད་ཀྱིས་རྩལ་རྐྱབ་ནི་གི་འགྲེམས་སྟོན་ཅིག་འབད་ཡོདཔ་ཨིན་མས། ཏེ་ད་ལས་ཕར་རྩལ་རྐྱབ་སའི་ལྟེ་བ་འདི་མི་མང་གིས་ལག་ལེན་འཐབ་ཚུགས་ནི་ཨིན་རུང་མཐུན་རྐྱེན་འདི་ཡུན་བརྟན་སྦེ་བཞག་ནི་གི་དོན་ལུ་འཐུས་དུམ་གྲ་རེ་ལེན་ནི་ཨིན་མས། དེ་དང་གཅིག་ཁར་འབྲུག་ཨོ་ལིམ་པིག་ཚོགས་པ་གིས་ནང་འཁོད་ཀྱི་རྩལ་རྐྱབ་མི་ཚུ་གི་སློབ་སྟོན་འབད་མི་དང་རྩལ་རྐྱབ་མི་ཚུ་ལུ་སྦྱོང་བརྡར་བྱིན་ནི་གི་དོན་ལས་རྒྱལ་སྤྱིའི་སློབ་སྟོན་འབད་མི་འབོ་ནི་སྦེ་འདུག། རྩལ་རྐྱབ་སའི་མཐུན་རྐྱེན་དེ་ཡང་འཛམ་གླིང་ཆུ་རྩལ་དང་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་གིས་དངུལ་ཀྲམ་ས་ཡ་37དེ་ཅིག་རྒྱབ་སྐྱོར་འབད་དེ་རྐྱབ་ཡོདཔ་ཨིན་མས། སྤྱི་ཚེས་12ཀྱི་ཚེ་རྒྱལ་སྤྱིའི་སྨན་ཡོམ་གྱི་ཉིནམ་བརྩི་སྲུང་ཞུ་ས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་སྨན་ཁང་ཚུ་ནང་ལས་གསོ་བའི་སྨན་ཡོམ་དགོངསམ་ཞུ་མི་གི་གྱངས་ཁ་ལུ་བལྟ་སྟེ་ཚ་གྱང་ཡོདཔ་སྦེ་གསུངས་ཡི། ད་རུང་བློན་པོ་གིས་འབད་བ་ཅིན་སྤྱིར་བཏང་གསོ་བའི་ལས་སྡེ་ནང་ལས་དགོངསམ་ཞུ་འབད་མི་བརྒྱ་ཆ་25ཨིན་རུང་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དགོངས་ཞུ་འབད་མི་དེ་བརྒྱ་ཆ་30དེ་ཅིག་ལུ་ལྷོད་དེ་ཡོདཔ་ཨིན་མས། ཏེ་གསོ་བའི་སྨན་ཡོམ་ལཱ་གཡོག་ནང་ལས་འཐོན་འགྱོ་མི་དེ་གིས་སྨན་ཁང་ནང་ལུ་ཡོད་མི་སྨན་ཡོམ་ཚུ་ལུ་ལཱ་ཐེབས་སྦེ་འབད་དགོཔ་ཐོན་ཏེ་ཡོདཔ་མ་ཚད་ཉམས་མྱོང་ཡོད་མི་ཡང་དེ་ཅིག་ར་མེདཔ་སྦེ་བཤད་ཅི། ད་རེས་ཐིམ་ཕུག་ལུ་རྒྱལ་སྤྱིའི་སྨན་ཡོམ་གྱི་ཉིནམ་བརྩི་སྲུང་དང་འབྲེལ་ལས་རིམ་ནང་གྲལ་ཁར་གཏོགས་མི་མི་600དེ་ཅིག་གིས་རྒྱལ་འཛིན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ལས་ཁྲོམ་གྱི་སྦུག་ལུ་ཆུ་རྩེད་འཁོར་ལོའི་ཀ་ཆེན་ཚུན་རྐང་སྟོང་སྦེ་འགྱོ་ཡོདཔ་ཨིན། ད་རུང་ཉིནམ་བརྩི་སྲུང་ཞུ་ས་ལུ་ལོ་30ལས་ལྷག་སྟེ་ཕྱག་ཞུ་ཡོད་མི་གསོ་བའི་སྨན་ཡོམ་ལེ་ཤ་ཅིག་ར་ངོས་འཛིན་འབད་དེ་ཡོདཔ་ཨིན། ཏེ་གསོ་བའི་བློན་པོ་གིས་གསུངས་མི་ནང་གསོ་བའི་སྨན་ཁང་ཚུ་ནང་ལས་སྨན་ཡོམ་དགོངསམ་ཞུ་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་ལུ་ཚ་གྱང་ཡོདཔ་སྦེ་གསུངས་ཡི། ད་རུང་གསོ་བའི་བློན་པོ་གིས་ད་རེས་ཕྱག་ཞུ་བའི་བསྒང་ཡོད་མི་སྨན་ཡོམ་ཚུ་ལུ་གཡོག་ནང་ལས་འཐོན་མ་འགྱོ་བར་རྒྱལ་ཁབ་དང་མི་སེར་ཚུ་གི་མཐའ་དོན་ལུ་ཕྱག་ཞུ་སྟེ་ར་སྡོད་དགོ་པའི་ཞུ་བ་ཕུལ་ཡོདཔ་ཨིན། ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འབད་བ་ཅིན་ཏེ་དགོངས་ཞུ་གི་ཚད་གཞི་འདི་བརྒྱ་ཆ་30དེ་ཅིག་གུ་ལྷོད་ནི་འབད་དོ། ཏེ་ཨ་ནི་འབདཝ་ད་ལུ་ཏེ་ནཱ་ལུ་སྡོད་མི་གི་སྨན་གཡོགམ་འདི་ཚུ་སྨན་གཡོགམ་གི་གྱངས་ཁ་འདི་མར་ཕབ་ཡར་སོང་ནི་འདི་གིས་ཏེ་ཁོང་ཆ་ཁྱབ་ལུ་གནམ་མེད་ས་མེད་འགན་ཁུར་སྦོམ་སྦེ་ཕོག་སྟེ་ཡོད་ཟེར། ཏེ་ང་རའི་གི་ཚ་གྱང་འདི་སྦོམ་སྦེ་ར་ལང་དོ་ལགས། ང་བཅས་ཀྱི་ཞབས་ཏོག་འདི་ནང་ལུ་འཐུས་མི་ཤོར་ག་ཟེར། ང་བཅས་ར་རྒྱལ་ཁབ་ནང་ཡོད་མི་གི་གསོ་བའི་གི་ལས་བྱེདཔ་འདི་ཚུ་ག་ར་འབད་རུང་ཁག་ཆེ་དགོངསམ་ཞུ་མ་ཟེར། ཏེ་བློན་པོ་གིས་གསུངས་མི་ནང་རྒྱལ་ཁབ་ནང་གསོ་བའི་སྨན་གཡོགམ་ལངམ་སྦེ་མེདཔ་ལས་ཕྱི་ལས་སྨན་གཡོགཔ་100གླ་ཁར་ལེན་ནི་གི་འཆར་གཞི་ཡོད་མི་གི་སྐོར་ལས་ཡང་གསུངས་གནང་ཡི། དེ་དང་གཅིག་ཁར་གསོ་བའི་སྨན་གཡོག་མང་ཤོས་ཅིག་ར་དགོངས་ཞུ་འགྱོ་མི་དེ་གིས་ད་ལྟོ་སྨན་ཁང་ཚུ་ནང་ལས་ཕར་ཕྱག་ཞུ་བའི་བསྒང་ཡོད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ད་ང་བཅས་ར་སྨན་གཡོགཔ་དང་སྐྱེད་གཡོགཔ་ཟེར་སླབ་ཨིན་ལགས། Nurse and midwife ཟེར་ལགས། ལེ་ཤ་ར་དགོངསམ་ཞུ་སྟེ་གིས་སྦེ་ལའིཀ་ཕྱི་རྒྱལ་ཁབ་ནང་ལས་ཕར་རོགས་གོ་སྐབས་ལེགས་ཤོམ་ལེན་པར་ཨ་ནི་སྦེ་འགྱོ་མས་ཟེར་ཞུ་ནི་ལགས། ཧེ་མ་མི་གསུམ་གསུམ་བཞི་བཞི་གིས་འབད་མི་དེ་ད་ལྟོ་མི་གཉིས་དང་གཅིག་དང་གཉིས་ཀྱིས་སྦེ་འབད་དགོ་པའི་གི་ཨ་ནི་གི་ད་ལྟོ་གནས་སྟངས་ནང་ལྷོད་དེ་སབ་བཙུགས་དགོ་པས་ལགས། སབ་བཙུགསཔ་ད་ལུ་ཏེ་སབ་འདི་ཚུ་གིས་ད་སྨན་ཁང་ནང་ལུ་ད་ལྟོ་ཁོ་ར་གི་ལཱ་གཡོག་འདི་འགོ་བཙུགསཔ་ཅིག་ར་ཏེ་ཁོང་གིས་འདི་ད་ལྟོ་གནམ་མེད་ས་མེད་ར་ཏེ་ཁོང་གི་རིག་རྩལ་དང་རིག་པ་འདི་ཚུ་ཏེ་མེད་ལགས། Maybe it is happening more in the younger generation. ད་རེས་གཞོན་སྐྱེས་ཚུ་གི་སྐབས་ལུ་དགོངསམ་ཞུ་འགྱོ་མི་གི་གནས་སྟངས་འདི་ཐོན་ཏེ་འབད་རུང་ཧེ་མ་ང་བཅས་ཀྱི་སྐབས་ལུ་ད་རེས་ནངས་པ་བཟུམ་སྦེ་གོ་སྐབས་དེ་ཅིག་ར་མེད་པའི་ཁར་ཕྱི་ལས་ཕར་ལཱ་འབད་བར་འགྱོ་ནི་གི་མནོ་བསམ་ཡང་མེད། ཨིན་རུང་ད་ལྟོ་ཡོད་མི་སྨན་གཡོགཔ་ཚུ་ལུ་ལཱ་རྩ་འགེངས་ཏེ་འབད་ནི་གི་དོན་ལུ་ལཱ་གི་འགན་ཁུར་མར་ཕབ་འབད་ནི་དང་ལཱ་འབད་མི་ཡར་སེང་འབད་མི་དེ་གིས་ཕན་ཐོགས། The workload and the stress. ཏེ་ད་རེས་རྒྱལ་ཁབ་ནང་འཁོད་ལུ་གསོ་བའི་སྨན་གཡོགཔ་1500་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཧེ་ལི་ཀོ་བེག་ཊར་པའི་ལོ་རི་ཟེར་སླབ་མི་ཨེཆ་པའི་ལོ་རི་གི་སྨན་བཅོས་ཚུ་ཚུལ་དང་མཐུནམ་སྦེ་མ་འབད་མི་དེ་གིས་རྒྱལ་ཁབ་ནང་ཨེཆ་པའི་ལོ་རི་རྩ་མེད་བཏང་ནི་གི་ལས་རིམ་ལུ་ཐོ་ཕོག་འོང་ཟེར་ཨིན་མས། ཏེ་རྒྱལ་ཁབ་ནང་ཨེཆ་པའི་ལོ་རི་གི་སྤྱིར་བཏང་སྨན་བཅོས་ཀྱི་ཕན་ཐོགས་ཡོད་ཚུལ་བརྟག་དཔྱད་འབད་ནིའི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་འཕྲུལ་ཆས་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཕོཝ་གི་ཀེན་སར་ཐོབ་མི་གི་རྒྱུ་རྐྱེན་གཙོ་བོ་ཅིག་ནད་འབུབ་ཨེཆ་པའི་ལོ་རི་འདི་ཨིནམ་སྦེ་བཤདཔ་ཨིན་མས། འཕྲུལ་ཆས་འདི་གིས་ཨེན་ཌོ་སི་ཀོ་པི་རྐྱབ་པའི་སྐབས་དཔེ་ཚད་ཚུ་བསྡུ་ཞིནམ་ལས་བརྟག་དཔྱད་འབདཝ་ད་ལུ་དུས་ཡུན་སྐར་མ་15་ལས་40་གི་བར་ན་འགོརཝ་ཨིན་མས། འདི་གི་གྲུབ་འབྲས་ནང་ལུ་ཨེཆ་པའི་ལོ་རི་གི་གནས་ཚད་དང་ནད་འབུབ་འདི་ལུ་སྤྱིར་བཏང་སྨན་བཅོས་ཀྱིས་ཕན་ཐོགས་མི་ཐོགས་སྟོན་དོ་ཡོདཔ་ཨིན་མས། ཏེ་ཧེ་མའི་ཟླཝ་ནང་ར་མི་70་ལྷགཔ་ཅིག་བརྟག་དཔྱད་འབད་ས་ལས་བརྒྱ་ཆ་20་ལྷགཔ་ཅིག་ལུ་ཨེཆ་པའི་ལོ་རི་གི་སྤྱིར་བཏང་སྨན་བཅོས་ཀྱིས་ཕན་མི་ཐོགས་དོ་ཡོདཔ་སྦེ་ཐོན་ནུག། འཕྲུལ་ཆས་དེ་ཡང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཇའི་ཀ་གིས་རྒྱལ་ཡོངས་གཙོ་བསྟེན་སྨན་ཁང་ལུ་རྒྱབ་སྐྱོར་སྦེ་བྱིན་ནུག། We are trying to ང་བཅས་ཀྱིས་འབྲུག་ལུ་ཕོཝ་དང་འབྲེལ་བའི་གི་ཀེན་སར་རྩ་མེད་བཏང་ནི་གི་དོན་ལུ་འཕྲུལ་ཆས་གཉིས་ལག་ལེན་འཐབ་དོ། གཅིག་འདི་ཆབ་གསང་རྒྱབ་བརྟག་དཔྱད་འབད་ནི་འདི་ཨིན། དེ་གིས་ཆབ་གསང་གི་དཔེ་ཚད་ལག་ལེན་འཐབ་སྟེ་དུས་ཡུན་སྐར་མ་15་ནང་སྟོནམ་ཨིན། དེ་ལས་གཞན་མི་འདི་ནད་རྟགས་མ་སྟོན་མི་ཚུ་གི་དོན་ལུ་ལག་ལེན་འཐབ་མི་འདི་ཨིན། Helicobacter pylori using your stool samples. རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་སླབ་མི་ནང་སྨན་ཁང་དེ་ནང་ཨེཆ་པའི་ལོ་རི་ལུ་སྤྱིར་བཏང་སྨན་བཅོས་ཀྱིས་ཕན་ཐོགས་ཧིང་བལྟ་ནི་གི་དོན་ལས་སྨན་བྱིན་ཏེ་སྦེ་ལྟ་རྟོག་འབད་དོ་ཟེར་ཨིན་མས། ད་རུང་དྲུང་འཚོ་ཚུ་གིས་སླབ་མི་ནང་ཨེཆ་པའི་ལོ་རི་ཡོད་མི་ཚུ་ལུ་སྨན་ཁག་གསུམ་བྱིན་ཞིནམ་ལས་ཟླཝ་གསུམ་གྱི་རྒྱབ་ལས་ལོག་སྟེ་བརྟག་ཞིབ་འབད་དོ་ཟེར་ཨིན་མས། བརྟག་དཔྱད་ཀྱི་སྐབས་ད་རུང་ནད་འབུབ་འདི་ཡོདཔ་སྦེ་ཐོན་པ་ཅིན་བདུན་ཕྲག་གཉིས་ཀྱི་རིང་སྨན་ཁག་བཞི་བྱིན་ཏེ་ཟླཝ་གསུམ་གྱི་རྒྱབ་ལས་ལོག་སྟེ་བརྟག་ཞིབ་འབད་དོ་ཟེར་བཤད་ཅི། Usually we call them after 3 months and do either stool checkup or ང་བཅས་ཀྱིས་ཟླཝ་གསུམ་གྱི་རྒྱབ་ལས་མི་ཚུ་འབོ་ཞིནམ་ལས་ཆབ་གསང་རྒྱབ་དང་ཡང་ཅིན་བའི་ཨོབ་སི་ཟེར་མི་གི་བརྟག་དཔྱད་འབདཝ་ཨིན། ཏེ་དེ་སྒང་ནད་འབུབ་འདི་ཡོདཔ་སྦེ་ཐོན་པ་ཅིན་དོན་དག་གཉིས་ཡོད། གཅིག་འདི་སྨན་འདི་ལཱ་འབད་མ་བཏུབ་ཨིན། གཞན་མི་འདི་ནདཔ་ཚུ་གི་ཁ་ཐུག་ལས་སྨན་ཚུ་དུས་ཚོད་ཁར་མ་ཟཝ་དང་ཡང་ཅིན་ཟ་ར་མ་ཟ་བར་བཞག་མི་འདི་ཨིནམ་འོང་། Patient is not taking medicine on time or they haven't completed the treatment. So these two factor can lead to persistent infection. ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་མི་ཚུ་གིས་ཞིབ་དཔྱད་འཕྲོ་མཐུད་དེ་འབད་བར་མི་འོང་པས་ཟེར་ཨིན་མས། ཏེ་དེ་མི་ཚུ་གནས་སྟངས་སྐྱོ་སུ་ཐལཝ་ད་ལས་བརྒལ་སྨན་ཁང་ནང་མི་འོང་པས་ཟེར་ཨིནམ་ད། རྒྱལ་ཁབ་ནང་ལུ་ཕོཝ་གི་ཀེན་སར་གྱི་གཙོ་རིམ་ལས་རིམ་འགོ་འདྲེན་འཐབ་པའི་སྐབས་མི་འབུམ་ལྷགཔ་ཅིག་ལུ་ཨེཆ་པའི་ལོ་རི་ཡོདཔ་སྦེ་བརྟག་དཔྱད་འབད་ནུག། གཙོ་རིམ་ལས་རིམ་གྱི་འཕྲོ་མཐུད་བཟུམ་ཅིག་སྦེ་གསོ་བའི་ལྷན་ཁག་གིས་ཨེཆ་པའི་ལོ་རི་བརྩིས་ཏེ་ཕོཝ་གི་ཀེན་སར་དང་འབྲེལ་བའི་གནད་དོན་ཚུ་སེལ་ནི་གི་དོན་ལས་ཡུན་བརྟན་གྱི་ཐབས་ལམ་ཅིག་སྒྲིག་དོ་ཡོདཔ་ཨིན་མས། གསོ་བའི་ལྷན་ཁག་ལས་འགོ་དཔོན་ཚུ་གིས་སླབ་མི་ནང་ལྷན་ཁག་གི་ཧོངས་ལས་ཨེན་ཌོ་སི་ཀོ་པི་དང་གཤག་བཅོས་བཟུམ་མའི་ཞབས་ཏོག་ཚུ་ཡང་བྱིན་འོང་ཟེར་ཨིན་མས། ཏེ་གསོ་བའི་གཙོ་རིམ་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ཨེཆ་པའི་ལོ་རི་གི་ཁྱབ་ཚད་དེ་བརྒྱ་ཆ་66་དང་82་ཀྱི་བར་ན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་གནས་ཚུལ་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་དབང་འཛིན་ཚུ་གིས་དུས་ཅི་སྤྱི་ཟླ་གསུམ་པའི་ནང་ཕག་ཤ་ལེ་ཤ་ཅིག་ནང་ར་ཨེཕ་རི་ཀན་སུའིན་ཕི་བར་ཟེར་མི་ནད་འབུབ་དེ་ཡོདཔ་སྦེ་མཐོང་མི་དང་བསྟུན་ཕག་ཤ་ཊཱན་77ལྷགཔ་ཅིག་ཉེན་སྲུང་འབད་ནི་གི་དོན་ལས་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་ཡང་ཕག་ཤ་ནང་འདྲེན་འབད་མི་ཚུ་གིས་འབྲུག་བཟའ་ཆས་དང་སྨན་རིགས་དབང་འཛིན་ཚུ་ལུ་ཁོང་གི་ཕག་ཤ་ཚུ་ཉེན་སྲུང་འབད་དགོ་པའི་ཞུ་བ་འབད་བའི་ཤུལ་ལུ་ཨིན་མས། མ་གཞི་དབང་འཛིན་དེ་གིས་འབད་བ་ཅིན་ཕག་ཤ་དེ་ཚུ་བཀོ་དགོཔ་ཨིན་མས། ཨིན་རུང་ད་རེས་ཕག་ཤ་མང་ཤོས་ཅིག་ར་ལོག་དོ་སྟེ་ཡོདཔ་ཨིན་མས། ཏེ་འབྲུག་རྒྱང་བསྒྲགས་ཀྱིས་ད་རེས་ཕག་ཤ་ཚུ་ཕུན་ཚོགས་གླིང་ལུ་ཡོད་པའི་བསིལ་མཛོད་ཁང་གསུམ་ནང་བཞག་སྟེ་ཡོད་ཟེར་ཧ་གོ་ཡི། འབྲུག་ལུ་ཕག་ཤ་ནང་འདྲེན་འབད་མི་ཚོང་ལས་ཁང་གསུམ་ཡོདཔ་ད་དེ་ཚུ་ཡང་ཨར་ཀེ་ཨེསི་དང་མན་ཌ་ལ་དེ་ལས་བྷའི་བྷའི་ཟེར་མི་ཚོང་ལས་ཁང་ཚུ་ཨིན་མས། ཏེ་བྷའི་བྷའི་ཚོང་ལས་ཁང་གིས་ཕག་ཤ་ཊཱན་40་དང་མན་ཌ་ལ་ཚོང་ལས་ཁང་གིས་ཊཱན་20་དེ་ལས་ཨར་ཀེ་ཨེསི་ཚོང་ལས་ཁང་གིས་ཊཱན་17་ནང་འདྲེན་འབད་ནུག། ཁོང་ཆ་ཁྱབ་ཀྱིས་ཕག་ཤ་ཚུ་ཡང་ཆོ་འཕྲུལ་ཟླ་བའི་དུས་ཆེན་འདི་མཇུག་བསྡུ་བའི་ཤུལ་མ་ནང་འདྲེན་འབད་ཡོདཔ་ཨིན་མས། དབང་འཛིན་ཚུ་གིས་ཕག་ཤ་གི་སྤུས་ཚད་ཚུ་བརྟག་དཔྱད་འབད་བའི་སྐབས་བྷའི་བྷའི་དང་མན་ཌ་ལ་ཚོང་ལས་ཁང་གིས་ནང་འདྲེན་འབད་མི་ཕག་ཤ་ཚུ་African Swine Fever ཟེར་མི་ནད་འབུབ་འདི་ཡོདཔ་སྦེ་མཐོང་ཡོད་རུང་ཨར་ཀེ་ཨེསི་ཚོང་ལས་ཁང་གིས་ནང་འདྲེན་འབད་མི་ཕག་ཤ་ཚུ་ཚར་གཉིས་བརྟག་དཔྱད་འབད་རུང་ནད་འབུབ་འདི་མེདཔ་སྦེ་མཐོང་ནུག། ཨིན་རུང་དབང་འཛིན་ཚུ་དང་འཁྲིལཝ་ད་ཚོང་ལས་ཁང་གསུམ་ཆ་ར་གིས་ཕག་ཤ་ཚུ་ཕགཔ་གསོ་སྐྱོང་ཁང་ཅིག་ནང་ལས་ར་ནང་འདྲེན་འབད་དོ་ཡོདཔ་ཨིན་མས། དེ་འབདཝ་ལས་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་ཚོང་ལས་ཁང་གསུམ་ཆ་རའི་ཕག་ཤ་ཚུ་ལུ་ནད་འབུབ་འདི་ཡོདཔ་སྦེ་ར་རྩིས་དོ་ཟེར་ཨིན་མས། ཏེ་བྷའི་བྷའི་ཚོང་ལས་ཁང་གིས་ཕག་ཤ་ཊཱན་40་ནང་འདྲེན་འབད་ས་ལས་དབང་འཛིན་ཚུ་གིས་བརྟག་དཔྱད་མ་འབད་བའི་ཧེ་མ་ལས་ཕག་ཤ་ཊཱན་18་ལྷགཔ་ཅིག་རྫོང་ཁག་10་ནང་བཀྲམ་ཚར་ནུག་ཟེར་ཨིན་མས། ཨིན་རུང་སྤུས་ཚད་ཚུ་བརྟག་དཔྱད་འབད་བའི་སྐབས་ནད་འབུབ་འདི་ཡོདཔ་སྦེ་མཐོངམ་ཅིག་ར་ཕག་ཤ་ཊཱན་8་དེ་ཅིག་ལོག་དོ་ཡོདཔ་ད་གཞན་མི་ཊཱན་10་འདི་བཟའ་ཚར་ཚརཝ་ད་ཡང་ཅིན་བཀོ་ཡོདཔ་ཨིན་མས། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་བཀོད་མི་ནང་ཤའི་རིགས་ཚུ་རྒྱལ་ཁབ་ནང་ནང་འདྲེན་འབད་བའི་སྐབས་ཅ་ཆས་མ་ལང་པའི་དཀའ་ངལ་དང་ཟད་འགྲོ་གི་ཁེ་ཕན་ལུ་བལྟ་སྟེ་སྤུས་ཚད་དག་པ་ཅིག་རྐྱངམ་ཅིག་བསྡུ་ལེན་འབད་དོ་ཟེར་བཤད་ཅི། ཨིན་རུང་དབང་འཛིན་འདི་དང་འཁྲིལཝ་ད་ཤའི་རིགས་ཚུ་རྒྱལ་ཁབ་ནང་ནང་འདྲེན་མ་འབད་བའི་ཧེ་མ་བརྟག་དཔྱད་ཀྱི་བྱ་རིམ་ཚུ་སྒྲིང་སྒྲི་སྦེ་ར་ཡོདཔ་ཨིན་མས། དེ་ཡང་རྒྱ་གར་གྱི་ཕྱིར་ཚོང་ལྟ་རྟོག་ཚོགས་སྡེ་གིས་ཕགཔ་གསོ་སྐྱོང་ཁང་འདི་ནང་ནད་འབུབ་ཚུ་མེདཔ་སྦེ་སླབ་སྟེ་འདུག། ཏེ་ཨར་ཀེ་ཨེསི་ཚོང་ལས་ཁང་གིས་ནང་འདྲེན་འབད་མི་ཕག་ཤ་ཚུ་ནང་ནད་འབུབ་འདི་མེདཔ་སྦེ་ཐོན་མི་གི་ཐད་ཁར་ཕག་ཤ་ག་ར་RT-PCRགྱིས་བརྟག་དཔྱད་འབད་དགོཔ་སྦེ་སླབ་ནུག། ཚོང་ལས་ཁང་འདི་དང་འཁྲིལཝ་ད་ནད་འབུབ་བརྟག་དཔྱད་ཀྱི་དོན་ལས་སྤུས་ཚད་ཚུ་ཕྱི་རྒྱལ་ལས་ཕར་བཏང་པའི་སྐབས་འགྲོ་སོང་ག་ར་ཁོང་ར་གིས་བཏང་འོང་ཟེར་བཤད་ཅི། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ཚོང་ལས་ཁང་འདི་ལུ་ག་དེམ་ཅིག་སྦེ་སྤུས་ཚད་ཅིག་ལུ་ནད་འབུབ་འདི་ཡོདཔ་སྦེ་ཐོན་པ་ཅིན་ཕག་ཤ་ག་ར་ཆ་མེད་བཏང་འོང་ཟེར་སླབ་སྟེ་འདུག། དེ་དང་གཅིག་ཁར་ཕག་ཤ་ཚུ་ནང་ནད་འབུབ་ཡོདཔ་སྦེ་ཐོན་མི་བྷའི་བྷའི་དང་མན་ཌ་ལ་ཚོང་ལས་ཁང་ཚུ་གིས་དབང་འཛིན་ལུ་ཁོང་གི་ཕག་ཤ་ཚུ་བཀོ་ནི་མེན་པར་ཉེན་སྲུང་འབད་ནི་གི་ཐབས་ལམ་ཅིག་ཡོད་པ་ཅིན་ཟེར་ཞུ་བ་འབད་ནུག། དེ་ལུ་དབང་འཛིན་གྱིས་བཀོད་མི་ནང་ཁོང་གི་ཁ་ཐུག་ལས་ད་རེས་གྲོས་བསྡུར་འབད་བའི་སྒང་ཡོད་མི་ཐབས་ལམ་ཅིག་འདི་ཕག་ཤ་ཚུ་བཟའ་བཏུབ་ནི་གི་དོན་ལས་དམིགས་བསལ་གྱི་ཅ་ཆས་ཚུ་ལག་ལེན་འཐབ་སྟེ་ཌིག་རི་སེལ་སི་ཡསི་80་ནང་བཙོ་དགོཔ་སྦེ་ཨིན་མས། ཏེ་African Swine Fever ཟེར་མི་ནད་འབུབ་འདི་ཡང་གསོ་སྐྱོང་འཐབ་མི་དང་རི་ཕག་གཉིས་ཆ་ར་ལུ་མགྱོགས་དྲགས་སྦེ་སྤེལ་ཏེ་ཕགཔ་ཤི་མི་གི་ནད་གཞི་ཅིག་ཨིན་རུང་མི་ལུ་གནོད་ཉེན་མེདཔ་ཨིན་མས། ནད་གཞི་འདི་གི་རྟགས་མཚན་ཚུ་ཡང་དྲེག་པ་རྐྱབ་ནི་དང་ཟ་ཁམས་བཀག་ནི་དེ་ལས་པགས་ཀོ་དང་རྒྱུ་མ་ནང་ཁྲོལ་ཚུ་ལས་རྣག་དང་ཁྲག་ཐོན་ནི་དང་ཕགཔ་ལེ་ཤ་སྦེ་ཤི་ནི་ཚུ་སྟོནམ་ཨིན་མས། མ་གཞི་འབྲུག་ལུ་ཕག་ཤ་ཚུ་ནང་འཁོད་ལས་ར་མ་ལངམ་ལངམ་སྦེ་བཀྲམ་ཚུགས་ཟེར་སླབ་སྟེ་སྤྱི་ལོ་2022ལུ་ཕག་ཤ་ནང་འདྲེན་འབད་ནི་འདི་བཀག་ཆ་འབད་དེ་ཡོདཔ་ཨིན། ཨིན་རུང་ན་ཧིང་སྤྱི་ཟླ་11པའི་ནང་རྒྱལ་ཁབ་ནང་ཕག་ཤ་མ་ལང་པའི་དཀའ་ངལ་ཐོན་པའི་ཤུལ་མ་ལོག་སྟེ་ར་ནང་འདྲེན་འབད་བཅུག་ནུག། ཏེ་རྒྱ་གར་མ་ཧཱ་རཱཤ་ཊ་མངའ་སྡེ་ནང་African Swine Fever གི་ནད་འབུབ་འདི་མེདཔ་སྦེ་གསལ་བསྒྲགས་འབད་བའི་ཤུལ་མ་འབྲུག་རྒྱལ་ཁབ་ཀྱི་ཕག་ཤ་ཚུ་ཡང་མངའ་སྡེ་འདི་ནང་ལས་ནང་འདྲེན་འབད་ནི་སྦེ་གདམ་ཁ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་ཁ་ཉིནམ་གནམ་དུས་དང་མ་བསྟུན་པའི་བ་མོ་ཆག་མི་དེ་གིས་རྒྱལ་ཁབ་ནང་ཀེ་བ་གི་ལཱ་རྒྱ་སྦོམ་སྦེ་འབད་མི་ས་གནས་ཚུ་ནང་གི་ཀེ་བ་ཚུ་མེདཔ་བཏང་ཡོདཔ་ཨིན་མས། དེ་ཡང་བུམ་ཐང་དང་དབང་འདུས་ཕོ་བྲང་ལུ་ཁྱིམ་གུང་པ་500ལྷགཔ་ཅིག་གིས་ཀེ་བ་བཙུགས་ཏེ་ཡོད་མི་ཞིང་ཨེ་ཀར་100ལས་བཅད་དེ་མེདཔ་བཏང་ཡོདཔ་ཨིན་མས། དེ་བཟུམ་སྦེ་ཧཱ་ལུ་ཡང་ཀེ་བ་ཚུ་མེདཔ་བཏང་ཡོད་པའི་ལོ་རྒྱུས་འདུག། བུམ་ཐང་གི་རྒེད་འོག་བཞི་ཆ་རའི་ནང་ཁྱིམ་གུང་པ་222ཀྱིས་ཞིང་ཨེ་ཀར་190དེ་ཅིག་ནང་ཀེ་བ་བཙུགས་ཏེ་ཡོད་མི་ཚུ་མེདཔ་བཏང་ཡོདཔ་ཨིན་མས། རྫོང་ཁག་སོ་ནམ་སྡེ་ཚན་ལུ་ང་བཅས་ཏེ་ཁ་སླབ་ད་ལུ་ད་ད་རིས་ནངས་པ་འདི་ཐད་ཀར་དུ་ད་ཀེ་བ་བ་མོ་གིས་བཤུབ་མི་གི་ཏེ་སྦྱིན་བདག་ཚུ་ལུ་ཏེ་རྒྱབ་སྐྱོར་འབད་ཐབས་ཅིག་ག་ནི་ཡང་མིན་འདུག་ཟེར་ལགས། ད་འདི་གི་སྙན་ཞུ་ཅིག་ང་བཅས་ར་གིས་གཞུང་ལུ་ཕུལ་ཞིནམ་ད་ཏེ་གཞུང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་རེ་ཏེ་གནང་ཐབས་ཡོད་པ་ཅིན་ཏེ་སང་ཕོད་ཀེ་བ་བཙུགས་ནི་གི་དུས་ཚོད་ཀྱི་ཁར་ལུ་ད་བ་མོ་གིས་བཤུབ་བཏང་མི་གི་ཏེ་ད་ཀེ་བ་གི་ཏེ་ཇོ་བདག་འདི་ཚུ་ལུ་སོན་དུམ་གྲ་རེ་ང་བཅས་ཀྱིས་ཏེ་ད་རྒྱབ་སྐྱོར་ཅིག་ འབད་ཚུགས་པ་ཅིན། དེ་བཟུམ་སྦེ་དབང་འདུས་ཕོ་བྲང་གི་སྲད་ཕུག་དང་སྒང་སྟོད་ཕོབ་སྦྱིས་དང་རུ་སྦིས་ས་རྒེད་འོག་ཚུ་ནང་ཁྱིམ་གུང་པ་282ཀྱི་ཀེ་བ་ཚུ་མེདཔ་བཏང་ཡོདཔ་ཨིན་མས། ན་ཧིང་བཟུམ་ཅིག་འབད་བ་ཅིན་ང་བཅས་མི་སེར་སོ་ནམ་པ་གི་ལོ་ཐོག་འདི་ཏེ་ཐོན་ཤེས་ཡོད་དེ་འབད་ས་ཅིག་རུང་ར་ཏེ་ང་བཅས་ཏེ་གོང་མེད་པ་ལས་བརྟེན་ཏེ་མི་སེར་འདི་ཚུ་ལུ་ཏེ་དཀའ་ངལ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་དུས་ཅི་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ང་བཅས་ར་ཐོན་ཤེས་ཀྱི་རེ་བ་འདི་བསྐྱེད་ར་མ་དགོ་པས། ཏེ་ལོ་ཐོག་ཚུ་ཏེ་བ་མོ་གིས་མེདཔ་བཏང་འབདཝ་ད་ལུ་ཏེ་ང་བཅས་ར་མི་སེར་འདི་གནམ་མེད་ས་མེད་ཏེ་ཡར་རྒྱས་འགྱོ་ཚུགས་པར་གནམ་མེད་ས་མེད་ལཱ་ཁག་བཏང་ནི་མས་ཟེར་ཞུ་དོ་ལགས། ཧཱ་ལུ་རྫོང་ཁག་སོ་ནམ་འགོ་དཔོན་གྱིས་བཤད་མི་ནང་ཡིག་ཚང་དེ་ནང་སྙན་ཞུ་ཚུ་ལྷོད་ཅི་ཟེར་ཨིན་རུང་བ་མོ་ཆག་མི་དེ་གིས་གནོད་སྐྱོན་སྦོམ་སྦེ་མ་རྐྱབ་པས་ཟེར་ཨིན་མས། ཏེ་སྤྱི་འོག་ཚོགས་པ་ལ་ལུ་ཅིག་གིས་གནོད་སྐྱོན་རྐྱབ་སྟེ་ཡོད་མི་ཚུ་གི་སྐོར་ལས་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ལུ་སྙན་ཞུ་འབད་ནུག། བ་མོ་ཤུགས་སྦེ་ར་རྐྱབ་ལས་བརྟེན་ཏེ་ང་བཅས་ར་ནཱ་ད་ཧཱ་པའི་གི་ལོ་ཐོག་ལོ་གཅིག་ནང་ལུ་ཏེ་ཨིན་ན་མེན་ན་ད་ང་བཅས་ར་ནཱ་ཀེ་བ་འདི་ཨིན། ད་ཨ་ནི་ཏེ་ད་ག་ར་སེརཝ་གིས་བཅོམ་ད་ནུག། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་ནཱ་ད་ཞིང་ག་ར་ནང་ལུ་ཕར་ཏེ་ད་གནམ་མེད་ས་མེད་གནོད་སྐྱོན་སྦོམ་སྦེ་ར་བྱུང་ད་ནུག་ཟེར་ཏེ་ཞུ་ནི་ལགས། ཏེ་ད་ང་བཅས་ར་ཧཱ་པའི་གི་འདི་ཏེ་ལོ་ཐོག་ཨིན་ན་མེན་ན་ཨ་ནི་ས་ཏེ་འདི་ད་སེརཝ་གིས་འབག་སོང་ཏེ་ལོག་ག་དེ་སྦེ་ད་སྐྱེ་འོང་ག་མནོ་བའི་གི་ཏེ་ཚ་གྱང་སྡུག་བསྔལ་སྦོམ་སྦེ་ར་ཡོད་ཟེར་ཞུ་དོ། བུམ་ཐང་དང་དབང་འདུས་ཕོ་བྲང་གི་སོ་ནམ་འགོ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་དེ་འཕྲོ་ལས་གནོད་སྐྱོན་རྐྱབ་སྟེ་ཡོད་པའི་ས་གནས་ཚུ་ནང་ལྟ་སྐོར་འབད་དེ་གནོད་སྐྱོན་ཚུ་དབྱེ་ཞིབ་འབད་ཡི་ཟེར་ཨིན་མས། ཏེ་འགོ་ཐོག་སྙན་ཞུ་དང་འཁྲིལ་བ་ཅིན་དབང་འདུས་ཕོ་བྲང་ལུ་ཁྱིམ་གཙོ་བོ་ལ་ལུ་ཅིག་གི་ཀེ་བ་20%དེ་ཅིག་མེདཔ་བཏང་ནུག་ཟེར་ཨིནམ་ད་ལ་ལུ་ཅིག་གི་ཀེ་བ་ཧ་ལམ་ག་ར་མེདཔ་བཏང་ཚར་ནུག་ཟེར་ཨིན་མས། བུམ་ཐང་ལུ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་གནོད་སྐྱོན་གྱི་སྙན་ཞུ་མཐའ་དཔྱད་དེ་བསྡུ་བའི་བསྒང་ཡོད་ཟེར་ཨིནམ་མ་ཚད་རྫོང་ཁག་སོ་ནམ་ལས་ཚན་དང་གཅིག་ཁར་མི་སེར་ཚུ་ལུ་རྒུད་གསོ་འབད་ནི་གི་ཐབས་ལམ་ཚུ་གི་སྐོར་ལས་ཁ་སླབ་པའི་བསྒང་ཡོད་ཟེར་བཤད་ཅི། ཏེ་དབང་འདུས་ཕོ་བྲང་ལུ་རྫོང་ཁག་སོ་ནམ་འགོ་དཔོན་གྱིས་འབད་བ་ཅིན་ད་རེས་ཀེ་བ་ཚུ་19བཞག་པའི་བསྒང་ཨིནམ་མ་ཚད་ད་རེས་སྐབས་ཅིག་ཆརཔ་རྐྱབ་སྟེ་ར་ཡོདཔ་ལས་ཀེ་བ་ཚུ་ལོག་སྟེ་ཕོཝ་རྒྱག་ནི་བཟུམ་ཅིག་ཡང་ཡོད་ཟེར་ཨིན་མས། ཨིན་རུང་བ་མོ་ཆག་མི་དེ་གིས་དུས་ཅི་ཐོན་ཤུགས་ལུ་གནོད་འོང་ཟེར་བཤད་ཅི། དེ་དང་གཅིག་ཁར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་བ་མོ་དེ་ནུབ་མོ་དྲོད་ཤུགས་ཀྱི་ཚད་དམའ་ར་དམའཝ་དང་རྐྱབ་ཨིན་ཟེར་བཤད་པའི་ཁར་ཧེ་མའི་བདུན་ཕྲག་ལས་དྲོད་ཤུགས་ཀྱི་ཚད་མར་ཕབ་འགྱོ་དོ་ཡོདཔ་སྦེ་ཐོན་ཡི་ཟེར་ཨིན་མས། ད་རུང་ལྟེ་བ་གིས་འབད་བ་ཅིན་བ་མོ་ཆག་ནི་དེ་སྔོན་བརྡ་འབད་མི་ཚུགས་དོ་ཡོདཔ་ལས་གནམ་བཟང་ངན་གྱི་སྔོན་བརྡ་འབདཝ་ད་ལུ་ཡང་ཉེན་བརྡ་བྱིན་མི་ཚུགས་པས་ཟེར་ཨིན་མས། ཏེ་སྤྱི་ལོ་2022ཀྱི་འབྲུག་གི་སོ་ནམ་དང་སྒོ་ནོར་གྱི་གྲངས་རྩིས་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ཀེ་བ་གི་ལཱ་འབད་མི་33000ལྷགཔ་ཅིག་ཡོདཔ་ད་དེ་ཚུ་གིས་ཀེ་བ་སྣུམ་འཁོར་ཊརཀ་260དེ་ཅིག་གི་རྩིས་སྟོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེའི་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གི་གྲོས་འདེབས་འདི་ད་རེས་ཀྱི་གནམ་བྱཱར་གྱི་ཚོགས་ཐེངས་ནང་སྤྱི་ཚོགས་ཀྱིས་ཆ་འཇོག་གནང་པ་ཅིན་རྒྱལ་ཁབ་ནང་འཁོད་ཀྱི་སོ་ནམ་པ་ཚུ་གིས་ཁོང་རའི་ལོ་ཐོག་ཚུ་རི་དྭགས་སེམས་ཅན་དང་རང་བཞིན་གྱི་རྐྱེན་ངན་ཚུ་གིས་མེདཔ་བཏང་པའི་སྐབས་རྒུད་འཐུས་ཐོབ་ནི་ཨིན་མས། ཏེ་ཚོགས་ཆུང་འདི་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་དང་རང་བཞིན་གྱི་རྐྱེན་ངན་ཚུ་གིས་ལོ་ཐོག་ཚུ་མེདཔ་བཏང་པའི་སྐབས་རྒུད་འཐུས་ཀྱི་སྲིད་བྱུས་ཚུ་ལུ་སྟབས་མ་བདེཝ་ཡོད་པའི་སྐོར་ལས་ཞིབ་འཇུག་ཅིག་འབད་མི་འདི་མགྱོགས་པ་ར་ཚོགས་ནི་ཨིན་མི་རྒྱལ་ཡོངས་ཚོགས་སྡེ་ནང་གསལ་ཞུ་ཕུལ་ནི་སྦེ་འདུག། ཚོགས་ཆུང་གི་ཁྲི་འཛིན་དང་འཁྲིལཝ་ད་ད་རེས་ཡོད་པའི་རྒུད་འཐུས་སྤྲོད་ནི་གི་སྲིད་བྱུས་ཚུ་བཅའ་ཁྲིམས་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ལག་ལེན་འཐབ་མ་ཚུགས་པར་འདུག་ཟེར་ཨིན་མས། ཀྲོང་གསར་ནུབ་བིག་རྒེད་འོག་ནང་གཅན་གཟན་སྟག་ཚུ་གིས་ནོར་ཚུ་ལུ་གནོདཔ་བཀལ་མི་དང་ལྷོ་ཕྱོགས་རྫོང་ཁག་ཚུ་ནང་གླངམོ་ཆེ་ཚུ་གིས་ལོ་ཐོག་མེདཔ་བཏང་མི་གིས་མ་དོ་བར་ཆརཔ་ཤུགས་སྦེ་རྐྱབ་མི་དང་རླུང་མ་ཤུགས་སྦེ་འཕུ་མི་དེ་ལས་དེ་དང་མ་བསྟུན་པའི་ཁཝ་རྐྱབ་མི་ལས་བརྟེན་སོ་ནམ་གྱི་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། མ་གཞི་སྒྲིག་གཞི་དང་བཅའ་ཁྲིམས་ཚུ་དང་འཁྲིལཝ་ད་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་པའི་སྐབས་གཞུང་གིས་སོ་ནམ་པ་ཚུ་ལུ་རྒུད་འཐུས་སྤྲོད་དགོཔ་སྦེ་ཡོད་རུང་ད་རེས་མི་སྤྲོད་དོ་ཡོདཔ་ཨིན་མས། བཅའ་ཁྲིམས་མས་རང་རང་སོའི་བཅའ་ཁྲིམས་སོ་སོ་ནགས་ཚལ་གྱི་བཅའ་ཁྲིམས་རྐྱེན་ངན་འཛིན་སྐྱོང་གི་བཅའ་ཁྲིམས་ཏེ་ང་བཅས་རའི་སོ་ནམ་དང་སྒོ་ནོར་གྱི་བཅའ་ཁྲིམས་ཨ་ནི་ཚུ་ནང་ཕར་ག་ར་རྒུད་འཐུས་འདི་སྤྲོད་དགོ་ཟེར་འདུག་ཟེར་ཞུ་ནི་ལགས། ཨིན་དེ་འབད་ཟེར་རུང་རྒུད་འཐུས་འདི་སྤྲོད་དགོ་ཟེར་འདུག་ཟེར་རྐྱངམ་ཅིག་མ་གཏོགས་ད་དཔེར་ན་སེམས་ཅན་སྟག་གིས་ང་བཅས་ཀྱི་ནོར་ཅིག་བསད་ད་པ་ཅིན་ཨ་ནི་ལུ་ག་དེ་སྤྲོད་དགོ་པས། ང་བཅས་མ་དངུལ་ནང་འབད་བ་ཅིན་ཨ་ནི་སྤྲོད་དགོ་པས་ཟེར། ད་དེ་བཟུམ་སྦེ་ང་བཅས་ར་འབྱུང་བ་བཞི་གི་རྐྱེན་ངན་གྱིས་འབད་སྦེ་སེརཝ་ཅིག་རྐྱབ་ཆརཔ་ཅིག་རྐྱབ་སྦེ་ང་བཅས་ལོ་ཐོག་ཅིག་མེདཔ་བཏང་ད་པ་ཅིན་ས་ཨེ་ཀར་གཅིག་གི་ལོ་ཐོག་གེ་ཛ་འབད་རུང་ཏེ་ང་བཅས་ར་རས་འབད་རུང་ཏེ་ཡང་ཅིན་ཀེ་བ་འབད་རུང་ཅིག་མེདཔ་བཏང་ད་པ་ཅིན་ཨ་ནི་ག་དེ་ཅིག་ཏེ་རྒུད་འཐུས་སྤྲོད་དགོ་པས། ཨ་ནི་འདི་ཚུ་ཧིང་སངས་ས་མེདཔ་ལས་བརྟེན་ཏེ། ད་རེས་སོ་ནམ་པ་ཚུ་གི་དོན་ལས་ཉེན་བཅོལ་གྱི་ཐབས་ལམ་གཉིས་གྲོས་བསྡུར་འབད་བའི་བསྒང་ར་ཡོདཔ་ཨིན་མས། དེ་ཡང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ཀྲོང་གསར་དང་གསར་སྤང་དེ་ལས་གཞལམ་སྒང་རྫོང་ཁག་གི་རྒེད་འོག་དྲུག་ནང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་གི་ཐད་ཁར་ཉེན་བཅོལ་གྱི་ལམ་ལུགས་ཅིག་སྒོ་འབྱེད་འབད་ནི་སྦེ་འདུག། དེ་དང་གཅིག་ཁར་སོ་ནམ་དང་སྒོ་ནོར་ལྷན་ཁག་གིས་ཡང་གདམ་ཁ་རྐྱབ་ཡོད་པའི་ཐོན་སྐྱེད་ཚུ་གི་དོན་ལས་ལོ་ཐོག་དང་སྒོ་ནོར་གྱི་ཉེན་བཅོལ་ལས་རིམ་ཅིག་འགོ་བཙུགས་ནི་གི་འཆར་གཞི་ཡོདཔ་ཨིན་མས། ཏེ་གཙོ་རིམ་གྱི་གྲངས་སུ་ཚུད་མི་ལོ་ཐོག་ཚུ་ཡང་ཆུམ་དང་གེ་ཛ་དེ་ལས་ཀེ་བ་དང་ཚལ་ལུ་ཚུ་ཨིནམ་ད་སྒོ་ནོར་གྱི་ཐད་ཁར་འབད་བ་ཅིན་ནོར་དང་བྱ་གསོ་སྐྱོང་དེ་ལས་ཕགཔ་གསོ་སྐྱོང་འབད་མི་ཚུ་ཚུདཔ་ཨིན་མས། དེ་གི་དོན་ལུ་ལྷན་ཁག་གི་ཁ་ཐུག་ལས་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ཐེར་འབུམ་གཉིས་དེ་ཅིག་བགོ་བཀྲམ་འབད་དགོ་པའི་གྲོས་འཆར་བཀོད་དེ་འདུག། ཏེ་རྒྱལ་ཡོངས་ཚོགས་སྡེ་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་སྲིད་བྱུས་ཚུ་གི་སྐོར་ལས་གྲོས་བསྡུར་འབད་ནི་གི་དོན་ལུ་དངུལ་རྩིས་ལྷན་ཁག་གི་འགོ་དཔོན་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་ཅིག་འགོ་འདྲེན་འཐབ་ནུག། དེའི་སྒང་དངུལ་རྩིས་དྲུང་ཆེན་གྱིས་ཉེན་བཅོལ་གྱི་ལམ་ལུགས་ལས་བརྟེན་གཞུང་ལུ་འགྲོ་སོང་སྦོམ་སྦེ་གནས་ནི་ཨིནམ་ལས་ལམ་ལུགས་ལག་ལེན་འཐབ་ནི་གི་ཐད་ཁར་ལྷན་ཁག་དེ་ལུ་ཚ་གྱང་ཡོད་ཟེར་ཨིན་མས། དེ་གིས་སྦེ་དྲུང་ཆེན་གྱིས་འབད་བ་ཅིན་ད་རེས་ཡོད་པའི་སྲིད་བྱུས་ཚུ་ར་སྒྲིང་སྒྲིང་བཟོ་བ་ཅིན་ཟེར་བའི་གྲོས་འདེབས་ཕུལ་ནུག། སྲིད་བྱུས་འདི་འདུག་པ་ལགས། དེ་འབདཝ་ང་བཅས་སྲིད་བྱུས་འདི་ལེགས་ཤོམ་སྦེ་ལག་ལེན་འཐབ་ནིའི་དོན་ལས་ང་བཅས་ཀྱིས་ནཱ་ཚོགས་ཆུང་གི་ཁ་ཐུག་ལས་ནངས་པ་གནངས་ཚེ་མར་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ང་བཅས་ར་མར་ཚོགས་ཁང་ནང་ཕུལ་སྦེ་ཏེ་མར་ལས་ཆ་འཇོག་གྲུབ་སྦེ་ཡར་སོང་པ་ཅིན་ང་བཅས་གཞུང་ལུ་གྲོས་འདེབས་ཕུལ་ནི་སྦེ་ཨིན་ལགས། གྲོས་འདེབས་འདི་ག་དེ་སྦེ་ཕུལ་ནི་སྨོ་ཟེར་བ་ཅིན་ད་གཞུང་གི་ཁ་ཐུག་ལས་ཨ་ནི་སྲིད་བྱུས་འདི་ལག་ལེན་ཏེ་ཧེ་མ་མེད་མི་འདི་ད་ནངས་པ་ལོག་སྟེ་ར་ལེགས་ཤོམ་སྦེ་ལག་ལེན་འཐབ། ང་བཅས་གུས་ཏིག་འདི་སྤྲོད་དགོཔ་འདི་ཁག་ཆེ་ལགས། ཏེ་སྤྱི་ལོ་2022ཚུན་སོ་ནམ་ལས་སྡེ་གིས་ལཱ་གཡོག་གི་གོ་སྐབས་ནང་བརྒྱ་ཆ་43དེ་ཅིག་ལྷན་ཐབས་འབད་དེ་ཡོདཔ་ད་དེ་ཡང་མི་རློབས་བརྒྱ་ཆ་61དེ་ཅིག་གྲོང་གསེབ་ཀྱི་ས་གནས་ཚུ་ནང་སྡོད་དེ་འཚོ་བ་གཙོ་བོ་ར་སོ་ནམ་དང་སྒོ་ནོར་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་མས། ད་རུང་སོ་ནམ་ལས་སྡེ་གིས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ཡང་བརྒྱ་ཆ་14ལྷགཔ་ཅིག་ལྷན་ཐབས་འབད་དེ་ཡོདཔ་ཨིན་མས། ཏེ་ཚོགས་ཆུང་གི་ཁྲི་འཛིན་དང་འཁྲིལཝ་ད་དེ་བཟུམ་གྱི་དཀའ་ངལ་ཚུ་མ་སེལ་བ་ཅིན་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་གིས་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ལས་ཕར་གོ་སྐབས་འཚོལ་འགྱོ་ནི་ཚུ་བརྩིས་ཏེ་སྟབས་མ་བདེཝ་ཚུ་ཧེང་སྐལ་ར་ཐོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འཕྲལ་ཁམས་ཅིག་ཁར་ཆེ་མཐོ་ཁྲིམས་ཀྱི་འདུན་ས་ལས་ད་རུང་སྤྱི་ལོ་2021ལུ་འབྲུག་པའི་ཨམ་སྲུ་200ཨི་རག་དང་ཨོ་མཱན་ལུ་སྐྱེ་བོ་ཉོ་ཚོང་འཐབ་མི་ནང་འབྲེལ་བ་ཡོད་མི་མི་19ལུ་བཙོན་ཁྲིམས་ལོ་3 ལས་13གྱི་བར་ན་བཀལ་ནུག། ཏེ་ན་ཧིང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནད་དོན་འདི་ནང་འབྲེལ་བ་ཡོད་མི་མི་ངོམ་དྲུག་ལུ་ཡང་བཙོན་ཁྲིམས་བཀལ་ཡོདཔ་ཨིན་མས། བཙོན་ཁྲིམས་ཕོག་མི་19གི་གྲས་ཁར་རྨགཔ་དང་ཨམ་སྲུ་ཅིག་གིས་ཡང་མི་ཌལ་ཨིསཊ་ལུ་ལཱ་གཡོག་གི་གོ་སྐབས་ཐོབ་ཟེར་འབྲུག་པའི་ཨམ་སྲུ་44ལུ་མགུ་སྐོར་རྐྱབ་སྟེ་ཉོ་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་13རེ་བཀལ་ནུག། ཨམ་སྲུ་200ལྷགཔ་ཅིག་ཕྱི་རྒྱལ་ལུ་བཏང་མི་ཚུ་ཡང་ཧེ་མའི་ལཱ་གཡོག་ལྷན་ཁག་ལས་ཆོག་ཐམ་མེད་མི་ལས་སྡེ་ཚུ་ཡོདཔ་ཨིན་མས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལ་བ་ཅིན་ཉམས་རྒུདཔ་ཨམ་སྲུ་ཆ་ཁྱབ་ཕྱི་རྒྱལ་ལུ་ལྷོད་པའི་སྐབས་ས་གནས་ཀྱི་ལས་སྡེ་ཚུ་ལུ་རྩིས་སྤྲོད་ཡོད་པའི་ཁར་ཁོང་གི་ལམ་ཡིག་ཚུ་ཡང་འཕྱོག་བཞག་ནུག་ཟེར་ཨིན་མས། དེ་ལས་ཁོང་ཨམ་སྲུ་ཆ་ཁྱབ་ཁྱིམ་ནང་ལས་ཕར་གཡོག་གླ་འབད་མི་སྦེ་བཞག་ནུག་ཟེར་ཨིན་མས། ཉམས་རྒུདཔ་ལ་ལུ་ཅིག་ཁོང་ར་སྐྱེ་བོ་ཉོ་ཚོང་གི་ཉམས་རྒུདཔ་ཨིན་མས་པ་ལགས། ཏེ་ཤུལ་ལས་ཁོང་ར་དེ་བཟུམ་གྱི་ཉམས་མྱོང་ཐོབ་ཚར་བའི་གི་མཐའ་མ་ལུ་ཏེ་ཁོང་ར་གིས་ཏེ་སྐྱེ་བོ་ཉོ་ཚོང་གི་ལཱ་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་ཏེ་ང་བཅས་ར་གི་འབྲུག་པའི་མི་སེར་ཅིག་ཏེ་སྐྱེ་བོ་ཉོ་ཚོང་གི་ཉམས་རྒུདཔ་ཀྱི་གྲངས་སུ་བཙུགས་ནི་གི་དཔའ་བཅམ་འབདཝ་ད་ལུ་ཏེ་ང་ར་གིས་མནོ་བསམ་བཏང་པ་ཅིན་ཏེ་ཁྲིམས་ཡོདཔ་ཅིག་ཐེབས་སྦེ་ཕོག་དགོ་ནི་བཟུམ་སྦེ་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་སྐྱེ་བོ་ཉོ་ཚོང་གི་གནད་དོན་ཞིབ་དཔྱད་འབད་བའི་སྐབས་ལུ་གྲུབ་འབྲས་ག་ར་ཐོབ་ཚུགས་ཚུགས་དཀའ་ངལ་སྦོམ་སྦེ་ར་འབྱུང་ཡི་ཟེར་བཤད་ཅི། དེ་ཡང་ཉོ་ཚོང་འཐབ་མི་ནང་ཉེས་ལས་ཀྱི་དོགས་པ་ཡོད་མི་མི་30ཡོད་ས་ལས་ད་ལྟོ་ཚུན་ཚོད་མི་25ལུ་བཙོན་ཁྲིམས་བཀལ་ཡོད་རུང་རྩོད་གཞི་ལ་ལུ་ཅིག་གྲུབ་འབྲས་གསལ་རི་རི་སྦེ་མེད་མི་ལུ་རྩིས་གཞི་ནང་ལས་བཏོན་བཞག་ནུག། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལ་བ་ཅིན་མགུ་སྐོར་རྐྱབ་སྟེ་མི་ཌལ་ཨིསཊ་ལུ་སྐྱེལ་མི་ཨམ་སྲུ་ཚུ་ལོག་རྒྱལ་ཁབ་ནང་འཁྱིད་འོང་ནི་གི་དོན་ལས་གཞུང་གིས་དངུལ་ཀྲམ་ས་ཡ་500དེ་ཅིག་ཟད་འགྲོ་བཏང་ཡི་ཟེར་ཨིན་མས། དེ་དང་གཅིག་ཁར་འབྲུག་གི་ཉེས་འབྲེལ་ཁྲིམས་དེབ་དང་འཁྲིལ་རུང་སྐྱེ་བོ་ཉོ་ཚོང་འཐབ་མི་ཚུ་ལུ་དབྱེ་རིམ་བཞི་པའི་ཉེས་ཆད་ཕོགཔ་སྦེ་བཀོད་དེ་ཡོདཔ་ད་དེ་ལུ་བཙོན་ཁྲིམས་ལོ་3ལས་5གི་བར་ན་ཕོགཔ་ཨིན་མས། དེ་བཟུམ་སྦེ་ཧེ་མའི་ལཱ་གཡོག་ལྷན་ཁག་ལས་ཆོག་ཐམ་མ་ལེན་པར་ཁྲིམས་འགལ་སྦེ་ཕྱི་རྒྱལ་ལུ་ལཱ་གཡོག་བྱིན་མི་ལས་སྡེ་ཚུ་ལུ་ཉེས་བྱ་དངུལ་ཀྲམ་འབུམ་དྲུག་ཚུན་ཕོགཔ་ཨིན་མས། ཏེ་འབྲུག་རྒྱལ་ཁབ་འདི་སྐྱེ་བོ་ཉོ་ཚོང་བཀག་ནི་ལུ་རྒྱལ་སྤྱིའི་མཐུན་སྒྲིལ་དག་པ་ཅིག་ནང་འཐུས་མི་སྦེ་ཡོདཔ་ཨིན། ཏེ་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཏེ་མཐུན་སྒྲིལ་དང་མཐུན་ལམ་འདི་ཚུ་ཏེ་མེདཔ་འགྱོ་ཅི་འབད་བ་ཅིན་ཏེ་སྐྱེ་བོ་ཉོ་ཚོང་འདི་མང་ཤོས་ཅིག་ང་བཅས་ར་རྒྱལ་ཁབ་གཅིག་ལས་གཅིག་བརྒྱུད་དེ་གིས་སྦེ་ཏེ་འབད་བའི་གི་གནས་སྟངས་འབདཝ་ལས་བརྟེན་ཏེ་གིས་ཏེ་ཨ་ནི་ང་བཅས་ར་ད་རྒྱལ་སྤྱི་གི་གནས་ཚད་ནང་ལུ་ཡང་ཏེ་ང་བཅས་ད་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཏེ་ཕྱག་ལཱ་འདི་ཚུ་མཉམ་རུབ་ཀྱི་ཐོག་ལས་གནང་དགོཔ་ཡོདཔ་ལས་བརྟེན་ཏེ་གིས་ ཏེ་རྒྱལ་སྤྱི་གི་གནས་སྟངས་ནང་ལུ་ཡང་ང་བཅས་ཀྱིས་ཏེ་ག་དེ་དྲག་དྲག་ཏེ་དེ་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་འབྲུག་མི་ག་ར་གིས་ཁྲིམས་འགལ་དང་གཞུང་དང་ཐོ་བཀོད་མ་འབད་བར་ཕྱི་རྒྱལ་ལུ་ལཱ་གཡོག་གི་གོ་སྐབས་བྱིན་མི་ལས་སྡེ་ཚུ་གི་ཐད་ཁར་ནཱ་ཐེབས་སྦེ་དབྱེ་བ་དཔྱད་དེ་བལྟ་དགོཔ་འདི་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉིནམ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉིནམ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་ཚེས་11ལས་15སྤྱི་ཟླ་5པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བཟའ་བཅའི་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བུམ་ཐང་རྫོང་ཁག་ཆུ་མིག་རྒེད་འོག་ནང་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་རི་ཕར་ཤི་ཡོད་པའི་སྙན་ཞུ་ལྷོད་པའི་ཤུལ་ལས་སྤྱི་ཟླ་5པའི་སྤྱི་ཚེས་7གྱི་ཚེ་ཤེས་རྟོགས་བྱུང་ཡོདཔ་ད་རྒྱལ་ཁབ་ནང་ཨེཕ་རི་ཀཱན་སུ་ཝའིན་ཕི་བར་དེ་རི་ཕར་ལུ་ཐོབ་ཡོད་མི་དེ་འགོ་དང་པ་ཨིན་ཟེར་ཨིན་མས། ཏེ་ནད་གཞི་དེ་འཇམ་ཏོང་ཏོ་སྦེ་འབོ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་བྱུང་ནིའི་ཉེན་ཁ་ཡང་ཡོད་ཟེར་ཨིནམ་ད་ནད་གཞི་དེ་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་དེ་མང་ཤོས་ཅིག་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལས་བརྟེན་ཐོབ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་ནི་ལས་འཛེམ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་རང་སོའི་ཕགཔ་གསོ་སྐྱོང་ཁང་ནང་གཙང་སྦྲ་ཚུ་སྟོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་ད་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སློབ་རིམ་10པ་མཐར་འཁྱོལ་མི་གཉིས་ལུ་ཐའི་ལེནཌ་རྒྱལ་ཁབ་ཀྱི་པྲེམ་ཏིན་སུ་ལ་ནོན་ཌ་སློབ་གྲྭ་ནང་ལུ་ལོ་ངོ་གཉིས་ཀྱི་རིང་ཨིན་ཊར་ནེ་ཤ་ནཱལ་བེ་ཀ་ལོ་རི་ཡེཊ་སྦྱང་ནི་གི་དོན་ལུ་ལོ་ལྟར་སློབ་གཉེར་གྲོགས་རམ་ཚུ་བྱིན་ནི་ཟེར་ཨིན་མས། སློབ་གཉེར་གྲོགས་རམ་དེ་གིས་ལྷབ་སྦྱང་དང་དུས་ཚོད་འཐུས་སུ་བྱིན་ནི་ཨིན་རུང་ལོ་ངོ་གཉིས་ཀྱི་རིང་ལུ་འགྲོ་འགྲུལ་དང་གཞན་མི་འཐུས་སུ་རང་གིས་སྦེ་ར་བཏབ་དགོ་ཟེར་ཨིན་མས། དེ་འབདཝ་ལས་སྤྱི་ལོ་2023ལོའི་སློབ་རིམ་10པའི་ནང་སྐུགས་ཚད་ཉུང་མཐའ་80%ཐོབ་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ལས་རིམ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་སྤྱི་ཟླ་6པའི་སྤྱི་ཚེས་1གི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་སྤྱི་ཟླ་6པའི་སྤྱི་ཚེས་3གྱི་ཚེ་ལྷན་ཁག་གི་ཡོངས་འབྲེལ་འཆར་སྒོ་དང་ཤེས་རིག་བྷུ་ཊཱན་ཕེསི་བུཀ་པེཇ་ནང་ལུ་གསལ་སྟོན་འབད་ནི་དང་གདམ་འཐུའི་དྲི་ལན་འདི་ སྤྱི་ཟླ་དྲུག་པའི་སྤྱི་ཚེས་8ལུ་འགོ་འདྲེན་འཐབ་ནི་ཟེར་ཨིན་མས། དེའི་སྐབས་ངོ་བཅར་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1767556ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། Kuzuzangpo, you're watching the BBS News with me, Kulawati Guragai. In the headlines. Prime Minister launches 15 billion ngultrum economic stimulus program. Government to lift moratorium on vehicle imports and commercial housing loan. And defending champions Paro FC held at home to a 2-2 draw by Transport United FC. The Laytshog Lopen of the Central Monastic Body is presiding over the seventh annual Moenlam Chenmo of Thimphu at the Kuensel Phodrang starting today. Around 650 monks are reciting prayers. More than 2,000 devotees have gathered to attend the prayer ceremony. The week-long prayer ceremony is performed for peace and prosperity in the world. Prime Minister Tshering Tobgay launched the government's 15 billion ngultrum economic stimulus program in the capital today. The economic stimulus program will be entirely supported by the Government of India. At the ceremony, the Indian ambassador Sudhakar Dalela announced the immediate release of the first tranche of 2.5 billion ngultrum for the economic stimulus program. The economic stimulus program aims to provide immediate economic relief by creating jobs, fostering new business and entrepreneurship opportunities, and enhancing skills training. During the launch, the Prime Minister said that Bhutan's economy remains fragile despite notable post-COVID-19 pandemic recovery efforts. While His Majesty and the government have averted the impact of the pandemic in our economy from becoming a full-blown crisis and given us renewed hope and breathing space, the reality today is that our economy remains vulnerable. It is weak, it is fragile. As such, we must correct this imminent crisis before our economy implodes. As we speak today, we are running out of time. The Prime Minister highlighted concerns about high unemployment and attrition rates and the tourism industry not yet recovering to pre-pandemic levels. The economic stimulus program aims to foster economic growth through low-interest loans and training programs. The program will also make subsidized loans available for farmers, agricultural enterprises, startups, and businesses under stress, as well as for youth education and home ownership. The Prime Minister also shared plans to promote movie industry in the country and provide training for journalists. To boost the tourism sector, the program includes plans for craft and night markets and the development of new tourism products and amenities. To further promote tourism, the Prime Minister said that Bhutan festivals will be organized in various Indian cities. Efforts will also be made to introduce new air connections to key markets in India and beyond, with potential subsidies from economic stimulus program. The economic stimulus plan is nothing short of a lifeline for our economy. As such, I urge everyone in government and in businesses to make full use of this opportunity, of this lifeline. On my part, I look forward to working closely with the private sector to ensure optimal use of this precious opportunity to the fullest extent. Meanwhile, the Indian ambassador reaffirmed the government of India's ongoing support for Bhutan's development. Through innovative measures, and some of these were highlighted by Honorable Lünchen in his remarks, the economic stimulus program is expected to increase domestic output and create employment opportunities, thus bolstering the attainment of macroeconomic objectives and propelling the economy towards a high growth trajectory. At the launch, the Prime Minister also announced the establishment of a dedicated economic stimulus program secretariat within the cabinet to oversee the effective implementation of all programs and activities. Karma Samten Wangda, BBS News. Meanwhile, during the launch of the economic stimulus program, the Prime Minister announced that the moratorium on commercial housing and hotel construction loans, as well as vehicle imports, will be lifted on July 1st and August 18th, respectively. According to the Prime Minister, the Royal Monetary Authority made this decision after observing improvements in the country's economy. The Ministry of Finance imposed a moratorium on the import of selected vehicles in 2022. The moratorium has since been extended three times. According to the Finance Ministry, the extensions were made to protect the country's foreign currency reserves. Figures from the central bank show that as of December last year, the total external reserve, which includes Indian rupees and monetary gold, was almost 600 million US dollars. Similarly, the moratorium on commercial housing and construction loans were implemented in June last year and was extended in January this year. Prime Minister Tshering Tobgay said that the Royal Monetary Authority has decided to lift these moratoriums considering the current economic situation in the country. ཏེ་ག་རི་གི་འབད་བ་ཅིན་ཊེ་ཕིག། The RMA decided to lift the moratorium because they believe the situation has improved. While there are still concerns to be aware of, it is important to understand that the moratoriums would not be lifted if there were significant risks involved. མཐོང་པ་ཅིན་ཕོ་མཐོང་པ་ཅིན་ད་ལྟོ་ལས་ར་འདི་གདོང་ལེན་འབད་ནི་འདི་ཁག་ཆེ་ཟེར་ཞུ་ནི། However, the Prime Minister clarified that the announcement does not mean that people can immediately begin ordering vehicles. ད་ལྟོ་ལས་ར་ཏེ་ང་བཅས་ཀྱིས་ཨོར་ཌར་པེ་ལེསི་འབད་ད་པ་ཅིན་ནངས་པ་གནངས་ཚེ་ལྷོདཔ་ད་ལུ་ང་བཅས་ཀྱིས་མི་ཆོག། Vehicle imports will only be permitted after August 18th. This precaution is in place due to the possibility that import restrictions might be reimposed later on. Therefore, any orders for vehicles can only be placed starting from the 18th of August. ཨོར་ཌར་འབད་དགོ་རུང་ཨ་ནི་སྒང་འབད་ནི་མ་གཏོགས་ད་རེས་ལས་འབད་བ་ཅིན་ཏེ་མི་བཏུབ་ཟེར་ཞུ་ནི། He added that studies are currently underway to determine the number of vehicles Thimphu Thromde can accommodate. The Prime Minister said that the research aims to identify necessary plans and policies to manage the increased number of vehicles effectively. These studies, he said, will be completed before the moratorium is lifted. For Dechen Choden, this is Tashi Dekar for BBS News. The Himalayan wolf is considered a rare and endangered species. It is classified vulnerable on the International Union for Conservation of Nature's Red List of Threatened Species. Although the Himalayan wolf is found in the country, there is limited information on its ecology and distribution. The exact number of the species in the country is not known. This was highlighted in a research by officials from the Nature Conservation Division and the World Wildlife Fund Office. The study found that the Himalayan wolves are found mainly in the high alpine areas of Wangchu Centennial National Park, Jigme Dorji National Park, and Jigme Khesar Strict Nature Reserve. They were spotted across 32 locations in these national parks. The wolves' presence was recorded using camera traps, which were originally set up for the snow leopard survey. The study also revealed that the wolves depend primarily on blue sheep as their prey. Wolf, as a large carnivore, they are very important in maintaining the ecological integrity and ecosystem functioning. Wolves are a very important part of the ecosystem. In our country, in the Alpine Himalayas, along with the snow leopards, they act as the natural predators, and as natural predators, they help to keep the prey populations in check, for example, like blue sheep. And this prevents overgrazing, which would otherwise, you know, disrupt the delicate balance that we have between plant and animal life. He added that the ecology, their distribution. So right now what we are doing is we are trying to collaborate with some few wolf experts based in Europe, and then we are trying to see, firstly, we want to verify the genetic lineage of wolves found in Bhutan. So right now we say the wolf that is found in Bhutan is a Himalayan wolf, but we have not done any genetic study to confirm that. There are fewer than 4,000 Himalayan wolves found globally. This is Deki Lhazom for BBS News. Komo Tshachu in Gyanshari Gewog, Punakha is experiencing a surge in visitors coming to enjoy its therapeutic hot springs. As a result, several infrastructural improvements are needed, including the construction of a guest house. Komo Tshachu is renowned as one of the oldest and most popular hot springs in the country, attracting people from all over the country. Today, there are only five semi-permanent guest houses at the site, which have 18 rooms. They can accommodate around 50 people, but the hot spring receives more than 100 people camping in the area during the peak season in winters. The hot spring is located near Komo Rongchu. The manager of the hot spring says the problem can be solved if the government could construct enough guest houses in a compact area, unlike the architectural designs of existing guest houses. He says the existing guest houses are just occupying the space without much occupants. There is a requirement of three to four two-story traditional structure guest houses with eight rooms each. If this is not possible, at least three structures on this side of the river and another two on the other side is genuinely required. མ་ཚུགས་པའི་ས་ཅི་རུང་ཚུར་ཁ་གསུམ་ཕར་ཁ་གཉིས་དེ་ངེས་ཏིག་ར་དགོ་པས་ཟེར་ལགས། Likewise, there is no separate executive guest house in the area today. Unlike other hot springs, Koma Tshachu's hot spring ponds are scattered, where people have to walk from one pond to another. Without a lighting facility along the footpaths, people find it difficult to walk around at night. Additionally, the area is a snake habitat. The hot spring also has problems accessing clean drinking water. The manager said that a new water source has to be located. The existing water source of this side of the river is a spring water, which frequently becomes muddy. And for the other side of the river, the water supply is fed from a small stream. It gets cut off whenever it rains, and we have to keep on restoring it. He also said that the hot spring is also in dire need of inclusive facilities for people living with disabilities. The hot spring receives people living with disabilities quite often. There is no washroom and changing room for three ponds here in the area. People are defecating in the open near the ponds, making the place stinky. While littering is another issue, there are also the need of renovations for hot spring ponds and its sheds. A health staff is necessary here because only the people having health issues come here. They need checkups. When they become sick during their stay here, they have to either go to Gyenshari PHC or to Punakha. Currently, construction of a suspension bridge over Koma Rongchu is underway with financial support from the Jigme Dorji National Park. Likewise, a nyekha, an offering space, is under construction with financial support of more than 700,000 ngultrum by a private individual. Meanwhile, the Gyenshari Gewog administration said that they have plans to renovate the ponds and the sheds soon. According to the Gewog Mangmi, the improvement of the road leading to the hot spring is also included in the 13th Five-Year Plan. The Punakha District Administration said that the Gewog administration is responsible for carrying out renovation works. The district also said that it might have to propose a budget to the government if the Gewog cannot afford infrastructure development works. The management of the hot spring is currently given to the people of two chiwogs located near the hot spring through a tendering process. The people have to pay more than 700,000 ngultrum to the Gewog administration annually. For Changa Dorji in Punakha, this is Sherab Dorji, BBS News. In the BOB Bhutan Premier League, Paro FC and Transport United FC played out a closely contested 2-2 draw at the Wochu Sports Arena in Paro today. The visitors opened the scoring through Tsenda Dorji in the 31st minute. Phurpa Tenzin doubled Transport United's lead before the half-time whistle with a stunner from outside the box. However, Paro FC came crawling back in the second half with Nima Tsering reducing the deficit to one goal. The heated contest saw Transport United reduced to 10 men with Serge Dika was sent off for handling a Paro player. Minutes later, substitute Yeshe Dorji's glancing header leveled the score for Paro FC. Despite playing over 40 minutes with 10 men, Transport United held on to a 2-2 draw. The visitors will be the happier of the two teams, but for Paro FC, it is two crucial points dropped at home early in the season. This is what the two head coaches had to share after the match. ད་རེས་ཀྱི་གེམ་གྱི་སྐོར་ལས་སླབ་པ་ཅིན་ལགས། I am happy that the players stuck to the plan and played like we trained. པླེ་ཡརསི་འདི་ཚུ་གིས་ཨ་ནི་བཟུམ་སེམས་སྦེ་འབད་འབདཝ་ལགས། ཏེ་ཨ་ནི་འབད་ནི་གིས་སེམས་དགའ་ཡི་ཟེར་ཞུ་ནི་ལགས། We hoped for a win or a draw. That is what we came here for. མནོ་བསམ་བཏང་སྦེ་ད་འོང་ཡི་ལགས་ཧ་ལས། With it to work, I think it will only be better and better every game. So we still have a whole second leg and remaining eight games in hand, seven games in hand for the first leg. So we will work hard, and then, yeah, definitely we should be able to come stronger in the next few games. As the defending champions, you know, you have a lot of pressure. Every team here comes to, like, challenge the defending champions. So I know it's not going to be easy, but then we will keep enduring till the end. A recap of the headlines. Prime Minister launches 15 billion ngultrum economic stimulus program. Government to lift moratorium on vehicle imports and commercial housing loan. And defending champions Paro FC held at home to a 2-2 draw by Transport United FC. In the weather forecast from the NCHM, mostly cloudy to cloudy weather with light rainfall is expected over the country during the next three days. Thunderstorms with lightning and gusty winds are likely over the isolated places of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. The Department of School Education under the Ministry of Education and Skills Development announces the annual scholarship for the year 2024 for two Bhutanese students, one full and one half scholarship to pursue international baccalaureate for 2 years at Prem Tinsulanonda International School in Chiang Mai, Thailand. The full scholarship covers tuition fees and the residential fee. However, the recipient must bear the travel and other expenses during the 2 years study period, and the half scholarship will have to bear the 50% cost of the course. Therefore, interested 2023 BCSE cohort students with minimum of 80% aggregate in English plus best four subjects may submit your applications along with the required documents to the Chief Program Officer, School Planning and Coordination Division, Department of School and Education, Ministry of Education and Skills Development within 1st of June 2024. The shortlisted candidates will be notified on 3rd of June 2024 through their website and Sherig Bhutan Facebook page. Subsequently, these candidates will be called for the selection interview scheduled on 8th of June 2024. The candidates must produce original documents during the time of selection interview. For details, please contact Mr. Tshering Penjor, DY Chief Program Officer at 17607556 during office hours. The Ministry of Agriculture and Livestock notifies the general public that an outbreak of African swine fever was confirmed in wild pigs on 7th of May 2024 in Chumig Gewog under Bumthang Dzongkhag after reports of wild pig deaths. This is first ever confirmed outbreak of African swine fever in wild pig population in the country. African swine fever is highly contagious and often fatal to pigs, both wild and domestic, causing substantial disruptions in the livelihoods of pigs and farmers, and also posing a significant threat to the ecosystem. Given that majority of the previous African swine fever outbreaks in the domestic pig population in the country were linked to the illegal importation of pork and pork products, the ministry strongly urges the general public to refrain from engaging in such illegal activities. Any suspected illegal imports should be reported immediately through the toll-free number 1555. Furthermore, any import of pork and pork products in the country must undergo regulatory process, including obtaining an import permit from BFDA prior to importation. Additionally, the pig farmers in the country are requested to enhance the biosecurity of their farms by implementing the following measures. Do not feed kitchen waste or waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or call toll-free number 1244. Any person found not adhering to this notification shall be firmly dealt in accordance with the laws of the country. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. The Food Corporation of Bhutan Limited informs the farmers that the FCBL auction yard will be open for 2024 auction season starting 31st of May 2024. Interested farmers may bring your agricultural goods for auction from this date onwards till December 2024. To help you achieve the best possible prices for your produce, they earnestly request you to bring goods that are segregated, sorted, graded, and well packaged. They look forward to your active participation and wish you a successful auction season. The Druk Air Corporation Limited announces that the selection interview for the post of dishwasher will be held on 24th of May 2024. Candidates must present your CID and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. For our Chuniding Food orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on Young Achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Let's take a look at our top stories from the past 7 days. Her Majesty Gyalyum Tshering Yangden Wangchuck places Tsachu Bumte of the Utse of Sangchen Chekho Monastery in Paro. Unseasonal frost damages potato plants in major potato growing districts across the country. And 19 more individuals sentenced to 3 to 13 years in prison for human trafficking. Her Majesty Gyalyum Tshering Yangden Wangchuck placed the Tsachu Bumte of the main pinnacle or the Utse of the Sangchen Chekho Monastery in Paro last Saturday. The Dorji Lopen of the Central Monastic Body presided over the ceremony. The Indian ambassador to Bhutan, Sudhakar Dalela, and Home Affairs Minister Tshering also attended the ceremony. This ceremony began with a cleansing ritual. The Tsachu Bumte of the main pinnacle of the Sangchen Chekho Monastery was put in its original location. Additionally, new dining facilities and monks' dormitories were also inaugurated. The relics of the main Lhakhang are being kept at the new dining hall today. ས་གོ་འདི་ནང་ལུ་ད་ཀླུ་གཉན་ས་བདག། This ceremony is to appease and seek the blessings and protection of the deities living in the area. Moreover, it is to avert the risk of natural disasters. That is why the Tsachu Bumte is installed in all dzongs and monasteries, as it has been regarded as an important aspect of buildings for generations. ས་ཆུ་བུམ་གཏེར་འདི་ཨ་ནི་སྦེ་བཙུགསཔ་ཨིན་མས་ཟེར་ཞུ་ནི། The Sangchen Chhoekhor reconstruction project began in June 2021, led by the Department of Culture and Dzongkha Development, funded by the Government of India. In 2009 and 2011, the monastery sustained damages from earthquakes. There are around 250 monks studying at the monastery. ད་ཧང་ཇུ་ཏེ་ར་ང་བཅས་ནཱ་ལྷ་ཁང་ངོ་མ་འདི། Now the third phase is the construction of the main temple. The total cost of the project is 370 million ngultrum, and so far we have spent around 200 million ngultrum. Over 60% of the works are completed, and we are on track to complete the project by 2026. The 5-year project is due for completion in 2026. 2026 ལུ་མཇུག་བསྡུ་དགོཔ་ཨིན་ཟེར་ཞུ་ནི་ལགས། ཧེ་མ་ཐུགས་རྗེ་གནང་བཞེངས་པའི་སྐབས་སུ་ལུ་མི་ 25། Earlier, the dormitories were built to accommodate only up to 25 to 30 monks, but today we have over 250 monks here. So, with the increase in the number of monks, there are accommodation issues. Now, with the new hostel facility with better amenities, the issue is addressed. Even if the construction is not complete right now, we now have better facilities here. ད་དུས་ཚོད་ཅ་ས་ལུ་འདི་དཀའ་ངལ་མེད་ཟེར་ཞུ་དོ་ལགས། The monastery was established by the Zhabdrung's second speech reincarnation, Chole Shacha Tenzin, in 1765. It served as the residence to a series of reincarnations of the Zhabdrung till 1932. It was reconstructed by Rinpung Dzongpo, Tandin Peljor, and the followers of Chole Yeshe Ngodup after it was razed to the ground by a fire in 1932. It currently serves as one of the four Buddhist universities in Bhutan. For Namgyal Wangchuck in Paro, this is Kipchu for BBS News. His Royal Highness Prince Jigyel Ugyen Wangchuck graced the inauguration of the Thimphu Aquatic Centre's eight-lane pool in the capital on Wednesday. The president of World Aquatics, Hussein Al Musallam, also attended the ceremony. Eight participants, including two national swimmers, took part in a swimming program. The center will now be open to the public. People will have to pay a minimal fee, which will be used to cover the center's operational costs. A swimming coaching clinic was conducted yesterday. The BOC said that they will soon bring in an international coach to train the local coach and athletes. The advanced pool technology inaugurated is funded by the World Aquatics and the Olympic Council of Asia with a budget of 450,000 US dollars, or roughly 37 million ngultrum. With the rate of attrition among nurses hitting 25%, nurses say that this is adding pressure on them, with the number of experienced health workers plummeting. At the celebration of the International Nurses Day on the 12th of May, the health minister said that the attrition rate of nurses in the National Referral Hospital is even higher, with the rate nearing 30%. The minister said that he is worried about the escalating rate. At the celebration of International Nurses Day in the capital today, around 600 participants walked from the Gyaltsuen Jetsun Pema Wangchuck Mother and Child Hospital to the Clock Tower Square. Several nurses who have served more than 30 years in the health sector were recognized. The health minister, in his address to the gathering, said the rising attrition of nurses in the health sector is becoming worrisome. He requested the nurses not to resign from their profession as it could adversely impact the functioning of the health system in the country. The work that was done by 100 nurses is now done by 70 of them. The attrition rate of the JDWNRH hospital is nearing 30%. Taking this platform as opportunity for those 1,500 nurses, as patients keep on increasing and the emergency ward is becoming cramped up, those nurses are taking extra responsibilities. I am worried that we may fail to provide the services. On behalf of the people, I would like to take this opportunity to request the nurses not to resign and those who have left to come back to the country. ག་ར་འབད་རུང་ཁག་ཆེ་དགོངསམ་ཞུ་མ་ཟེར། The health minister revealed plans to hire 100 foreign nurses earlier this year to address the attrition in the health sector. On the other hand, those remaining in the country are already feeling the effects of the rising attrition. ད་ང་བཅས་ར་མི་གཡོགཔ་དང་སྐྱེས་གཡོགཔ་ཟེར་སླབ་ཨིན་ལགས། Nurse and From my experience, within the last 1 to 2 years, I felt that the majority of the experienced nurses and midwives have left overseas. As a result, the ones remaining here are facing challenges. Firstly, as the experienced health workers leave, the new recruits are not as experienced and they need guidance to cater for the patients. So, we are facing challenges while providing services. The work that was done by four nurses is now done by one or two of us. གནམ་མེད་ས་མེད་ར་ཏེ་ཁོང་གི་རིག་རྩལ་དང་རིག་པ་འདི་ཚུ་ཏེ་མེད་ལགས། Maybe it is happening more in the younger generation. I could see that. But in our time, it was not like that because there was no choice, no options, and we never used to feel that, "Oh, I have to go out and earn money." It was not like that. Maybe we have to reduce the workload, one thing. The manpower should be enough to work. Main thing is the workload and the stress. Today, the country has around 1,500 nurses across the country. This is Sonam Yuden for BBS News. Antimicrobial resistance to Helicobacter pylori or H. pylori can slow down the rate at which H. pylori bacteria can be eradicated. Antimicrobial resistance is when bacteria develop resistance towards antibiotics, nullifying the effects of a drug. To detect H. pylori drug resistance in the country, a device is being used at the National Referral Hospital. H. pylori is a bacteria known to be a major risk factor for stomach cancer. The device takes the gastric juice of a person during endoscopy. The results, which shows the status of H. pylori and antimicrobial resistance to H. pylori, will be ready within 15 to 40 minutes. Last month alone, about 70 people took the test, and more than 20% of them were found to have resistance to H. pylori antibiotics. The device was provided to the National Referral Hospital as part of the Science and Technology Research Partnership for Sustainable Development project, which is supported by JICA. We try to implement two of the tools for eradicate gastric cancer in Bhutan. One is a stool antigen test kit that gives the 15 minutes of the result of the Helicobacter pylori using your stool samples. Other one is the gene-based the device, in vitro device, that can be used for asymptomatic patient who has the ulcer and severe gastritis. Doctors from the National Referral Hospital say the hospital usually detects antibiotics resistance to H. pylori by providing medicines and checking its effectiveness. Doctors added that people detected with H. pylori are given triple therapy by providing clarithromycin, amoxicillin, and pantoprazole antibiotics. They are re-evaluated after 3 months. If the person tests positive again, a person is treated with quadruple therapy with tetracycline, tinidazole, pantoprazole, and bismuth antibiotics for 2 weeks and re-evaluated after another 3 months. Usually we call them after 3 months and do either stool checkup or sometimes we do biopsy also, if it is depending on the individual patient. Then if infection is still persisting, there can be two reasons. One is probably the antibiotic is not working. Second is probably the compliance is not there. Patient is not taking medicine on time, or they haven't completed the treatment. So these two factor can lead to persistent infection. However, he added that the patients do not come for the follow-ups. He said they only visit the hospital when the case becomes severe. Eradication of H. pylori is one of the strategic actions to prevent and reduce gastric cancer cases and deaths. During the recent gastric cancer flagship program, over 100,000 individuals were detected with H. pylori through screening campaigns. As a follow-up to the flagship program, the Health Ministry is currently developing a sustainable way to solve gastric cancer-related issues, including H. pylori. We are developing a strategy where the screening will be looked into in the routine services, incorporated into the routine services, while we continue to follow up on those that are positive, that have been detected with H. pylori. He added the ministry will also provide necessary services such as endoscopy and surgeries. According to the recent health flagship report, the prevalence rate of H. pylori is 66 to 82% in the country. This is Singye Nima for BBS News. Authorities are working out a strategy to save around 67 tons or over three truckloads of pork after a significant chunk of them were found to be contaminated by the African swine fever virus in March this year. This is after the importers requested the Bhutan Food and Drug Authority to look for a measure to save their consignments despite the authority's instruction to dispose them off. However, a significant portion was recalled. BBS learned that the consignments are currently stored in three cold storages in Phuentsholing. There are three enterprises that import pork in Bhutan: the RKS Enterprise, the Mandala Enterprise, and the Bhai Bhai Enterprise. While Bhai Bhai Enterprise brought in 40 tons of pork, Mandala and RKS Enterprises imported 20 metric tons and 17 metric tons respectively. They were imported after the annual ban on sale of meat in the first holy month was lifted. During random testing of the pork sample, the pork imported by Bhai Bhai and Mandala Enterprises tested positive for the African swine fever virus, whereas the pork from RKS Enterprise tested negative twice. However, authorities said that all three enterprises source their meat from the same piggery. Therefore, officials said that technically all the consignments are considered positive for now. Out of the 40 tons of pork the Bhai Bhai Enterprise imported, it was found that over 18 tons were distributed to 10 districts before the authority carried out the tests. However, soon after the samples tested positive, 8 tons were recalled from the market. The remaining 10 tons were either consumed or disposed of. The Bhutan Food and Drug Authority said after meat consignments enter the country, it collects only a few samples randomly for testing due to shortage of equipment and cost constraints. The authority said testing each carcass individually would significantly raise consumer costs. The authority, however, said that before meat is imported into the country, it enforces stringent testing procedures. Before the meat were imported into the country, the Export Inspection Council of India also ruled out the presence of African swine fever virus in the piggery. The RKS Enterprise, whose consignment tested negative for the virus, was advised to consider testing each pig carcass using RT-PCR tests. The enterprise said it would bear the expenses to send the samples of all its 350 carcasses for testing overseas. The authority told the enterprise that should one sample test positive for the virus, all the others would be rejected. Meanwhile, the Bhai Bhai and Mandala enterprises, whose consignments tested positive, asked the authority if there was an option to save the meat instead of disposing them off. The authorities said that one available option that is being discussed is heat treatment of the infected pork for human consumption. To do that, the pork will have to be steamed at 80 degrees Celsius using specialized equipment. The African swine fever is a highly contagious viral disease that affects domestic and wild pigs. It does not infect humans, but it is fatal among pigs. Once introduced into a pig population, the disease can cause high fever, loss of appetite, hemorrhages in the skin and internal organs, and ultimately death in a large percentage of infected animals. Bhutan implemented a ban on pork imports in July 2022, citing the country's ability to meet its pork needs domestically. However, in November last year, due to a pork shortage, import of pork was once again permitted. Bhutan opted to import pork exclusively from India's Maharashtra state after it was declared an African swine fever free zone. Samten Dolkar, BBS News. Unseasonal frost about a fortnight ago damaged potato plants of most households in major potato growing districts across the country. For instance, hundreds of acres of potato plants in more than 500 households of Bumthang and Wangdue Phodrang suffered the damages. BBS could not obtain the full damage report, but damages were also reported in parts of Haa. In Bumthang, 190 acres of potato plants belonging to 222 households of all four gewogs in the district have been damaged. རྫོང་ཁག་སོ་ནམ་སྡེ་ཚན་ལུ་ང་བཅས་ཏེ་ཁ་སླབ་ད་ལུ། We are currently talking with the district agriculture sector, but they said there is nothing they can do for the affected farmers at the moment. However, we will submit the report to the government and see if there's any possibility of providing free potato seeds for the affected household as support for the next season. རྒེད་འོག་གི་ཏེ་ཇོ་བདག་འདི་ཚུ་ལུ་སོན་དུམ་གྲ་རེ་ང་བཅས་ཀྱིས་ཏེ་ད་རྒྱབ་སྐྱོར་ཅིག་འབད་ཚུགས་པ་ཅིན། Similarly, 282 households of Sephu, Gante, Phobji and Rebisa gewogs of Wangdue Phodrang also suffered damages. It was the price that disappointed us last year despite the good harvest, and this year we have already experienced the frost, and I think there will not be anything to harvest. ཏེ་ཡར་རྒྱས་འགྱོ་ཚུགས་པར་གནམ་མེད་ས་མེད་ལཱ་ཁག་བཏང་ནི་མས་ཟེར་ཞུ་དོ་ལགས། In Haa, the district agriculture officer said that the office has received reports, adding that the damages were minimal. Some Chiwog Tshogpas have informed the Gewog Agriculture Extension Office about the damages. བ་མོ་ཤུགས་སྦེ་ར་རྐྱབ་ལས་བརྟེན་ཏེ་ང་བཅས་ར་ནཱ་ད་ཧ་བའི་གི་ལོ་ཐོག་ལོ་ The frost last week has severely damaged most of the potato plants here. Potatoes are an important cash crop for the people of Haa, so we are worried if they would even regrow now. ཏེ་ལོག་ག་དེ་སྦེ་ད་སྐྱེ་འོང་ག་མནོ་བའི་གི་ཏེ་ས་གི་སྡུག་བསྔལ་སྦོམ་སྦེ་ར་ཡོད་ཟེར་ཞུ་དོ། Agriculture officials in Bumthang and Wangdue Phodrang said that they made a quick visit to all the affected areas to assess the extent of damages. As per the preliminary field report in Wangdue Phodrang, some households lost 20% of their potato plants, while it went up to as high as 90% for others. In Bumthang, Gewog Agriculture Extension officials are finalizing damage reports and talking to the district agriculture sector to find possible ways to provide relief measures to the farmers. Meanwhile, the Wangdue Phodrang district agriculture officer said that there is a possibility that the potato plants may regenerate since they are at the sprout development and vegetative growth stage. He added that with the district receiving continuous light rainfall these days, it would help the plants' regrowth process. However, he said that the damages might affect the yield this season. According to the National Center for Hydrology and Meteorology, NCHM, frost usually occurs when the minimum night temperature drops very low. The center said such dip in temperature has been observed since last week. The center also added that such a phenomenon is unusual at this time of the year. The NCHM did not warn of any such phenomenon last week. The center said the occurrence of frost cannot be predicted. Potato is one of the most important cash crops in the country for both domestic consumption and export. According to the Integrated Agriculture and Livestock Census of Bhutan 2022, there are more than 33,000 potato growers in the country, producing over 31,000 metric tons of the tuber. For Phub Dorji, this is Kipchu for BBS News. Farmers across the country could get compensated for the crops damaged by wildlife and natural disasters if the National Council's Natural Resources and Environment Committee's recommendation is passed by the Parliament this summer. The committee is preparing to present its findings on compensation policies regarding human-wildlife conflicts and crop damage caused by natural disasters during the upcoming National Council session. According to the committee chairperson, the country's policy concerning compensating affected farmers are not being implemented due to ambiguity in the acts. From cattle depredation by tiger in Nubi Gewog of Trongsa to elephants damaging crops in the southern districts of the country, besides crop damages from incessant rain, heavy winds, and untimely snowfall, the agriculture community in Bhutan continues to face numerous challenges. Despite the long-standing nature of these issues, the government currently does not provide compensation to farmers, although regulations and acts mandate the government to provide compensation. There is an act, already there is an act like Forest Nature Conservation Act is there, Disaster Management Act is there, Agriculture and Livestock Act is there, wherein they are saying that in the event of human-wildlife conflict or any damages caused by natural calamities, the farmers have to be compensated. But the thing is that how much to be compensated? For instance, if a cow is being killed by a tiger, how much that farmer, that holder, any owner of that cattle has to be compensated? And also, for example, if a windstorm, if a hailstorm has damaged 1 acre of a paddy field, then how much to be it? So this is not clearly given in the act law. Currently, two insurance schemes are being discussed for affected farmers. The Ministry of Energy and Natural Resources is preparing to launch an insurance scheme for human-wildlife conflicts in six gewogs of Trongsa, Sarpang and Zhemgang. Meanwhile, the Ministry of Agriculture and Livestock is planning to develop crop and livestock insurance for select commodities. The priority crops include rice, maize, potato and orange. Likewise, priority livestock includes cattle, poultry and piggery. The ministry has proposed to allocate nearly 2 billion ngultrum in the 13th five-year plan for this initiative. The National Council's Natural Resources and Environment Committee convened a consultative meeting with officials from the Finance Ministry to discuss the policies. During the meeting, the Finance Secretary expressed the ministry's concerns regarding implementation of the insurance schemes, as the two would incur the government huge amount of money. The secretary instead suggested strengthening the existing policies. If our recommendation is being passed by the National Council and if we give it to the government of the day, then we are going to propose la, whether we should insert a new section in the act or should we refine this policy to compensate the farmers la. As of 2022, the agriculture sector supported approximately 43% of employment, with 61% of the population residing in rural areas, relying directly on agriculture and livestock for their livelihoods. The agriculture sector contributes over 14% to the country's GDP. The chairperson said that failure to address such issues could aggravate problems including rural-urban migration and, worse still, prompt people to seek opportunities abroad. Samten Dolkar, BBS News. The High Court has sentenced 19 more individuals to prison terms ranging from 3 to 13 years for their involvement in trafficking 200 Bhutanese women to Iraq and Oman in 2020. The verdict came out recently. This decision adds to the previous sentencing of six women in the same case last year. Among the 19 is a couple who received a 13-year sentence for deceiving 44 Bhutanese women with false promises of overseas employment opportunities in the Middle East. The recruitment of over 200 women was carried out by overseas employment agents operating without license from the former Ministry of Labour and Human Resources. According to the Department of Law and Order, upon arrival at their destinations, the victims were handed over to local agents, confined to restricted spaces, and had their passports seized. Subsequently, they were forced to work as domestic maids. With regard to the victims who became a perpetrator themselves, I think they actually know what trafficking in person is. They know how they are being exploited in a foreign land. So when they become a perpetrator themselves, I think they needed to be, you know, treated with more legal sanction, in my view. He added that gathering evidence is a big challenge while investigating trafficking in persons. Of the 30 suspects investigated in connection with the crime, 25 culprits have received sentencing so far. A few cases were dropped citing lack of evidence. According to the Department of Law and Order, the government has spent about 500 million ngultrum in repatriation efforts to bring back the 200 women from the Middle East. According to the Penal Code of Bhutan, trafficking in persons is a fourth degree felony with prison term of 3 to 5 years. Similarly, unregistered illegal recruitment services or employment agencies can face fines of up to 600,000 ngultrum. Meanwhile, Bhutan is a signatory to several international conventions that combats human trafficking. As far as international effort is concerned, we have joined many international mechanisms such as the United Nations Convention Against Transnational Organized Crime, and also we have ratified the Trafficking in Persons Protocol, and also we are party to the SAARC Convention on Human Trafficking, and also we are also in the process of ratifying the BIMSTEC Convention Against Trafficking in Persons. He added that it is essential for every Bhutanese to be vigilant about illegal and unregistered overseas employment schemes. For Sonam Dendup, Kinzang Lhaden, BBS News. That is all we have in this week's edition of the Bhutan This Week. Until next time, this is Deki Lhazom saying goodbye. For our Chungding food, orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on Young Achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching the BBS News with me, Kulawati Guragai. In the headlines. Prime Minister launches 15 billion ngultrum economic stimulus program. Government to lift moratorium on vehicle imports and commercial housing loan. And defending champions Paro FC held at home to a 2-2 draw by Transport United FC. The Latsak Lopen of the Central Monastic Body is presiding over the seventh annual Moenlam Chenmo of Thimphu at the Kuensel Phodrang starting today. Around 650 monks are reciting prayers. More than 2,000 devotees have gathered to attend the prayer ceremony. The week-long prayer ceremony is performed for peace and prosperity in the world. Prime Minister Tshering Tobgay launched the government's 15 billion ngultrum economic stimulus program in the capital today. The economic stimulus program will be entirely supported by the Government of India. At the ceremony, the Indian ambassador Sudhakar Dalela announced the immediate release of the first tranche of 2.5 billion ngultrum for the economic stimulus program. The economic stimulus program aims to provide immediate economic relief by creating jobs, fostering new business and entrepreneurship opportunities, and enhancing skills training. During the launch, the Prime Minister said that Bhutan's economy remains fragile despite notable post-COVID-19 pandemic recovery efforts. While His Majesty and the government have averted the impact of the pandemic in our economy from becoming a full-blown crisis and given us renewed hope and breathing space, the reality today is that our economy remains vulnerable. It is weak, it is fragile. As such, we must correct this imminent crisis before our economy implodes. As we speak today, we are running out of time. The Prime Minister highlighted concerns about high unemployment and attrition rates and the tourism industry not yet recovering to pre-pandemic levels. The economic stimulus program aims to foster economic growth through low-interest loans and training programs. The program will also make subsidized loans available for farmers, agricultural enterprises, startups, and businesses under stress, as well as for youth education and home ownership. The Prime Minister also shared plans to promote movie industry in the country and provide training for journalists. To boost the tourism sector, the program includes plans for craft and night markets and the development of new tourism products and amenities. To further promote tourism, the Prime Minister said that Bhutan festivals will be organized in various Indian cities. Efforts will also be made to introduce new air connections to key markets in India and beyond, with potential subsidies from economic stimulus program. The economic stimulus plan is nothing short of a lifeline for our economy. As such, I urge everyone in government and in businesses to make full use of this opportunity, of this lifeline. On my part, I look forward to working closely with the private sector to ensure optimal use of this precious opportunity to the fullest extent. Meanwhile, the Indian ambassador reaffirmed the government of India's ongoing support for Bhutan's development. Through innovative measures, and some of these were highlighted by Honorable Rinchen in his remarks, the economic stimulus program is expected to increase domestic output and create employment opportunities, thus bolstering the attainment of macroeconomic objectives and propelling the economy towards a high growth trajectory. At the launch, the Prime Minister also announced the establishment of a dedicated economic stimulus program secretariat within the cabinet to oversee the effective implementation of all programs and activities. Karma Samten Wangda, BBS News. Meanwhile, during the launch of the economic stimulus program, the Prime Minister announced that the moratorium on commercial housing construction loan as well as vehicle imports will be lifted on July 1st and August 18th, respectively. According to the Prime Minister, the Royal Monetary Authority made this decision after observing improvements in the country's economy. The Ministry of Finance imposed a moratorium on the import of selected vehicles in 2022. The moratorium has since been extended three times. According to the Finance Ministry, the extensions were made to protect the country's foreign currency reserves. Figures from the central bank show that as of December last year, the total external reserve, which includes Indian rupees and monetary gold, was almost 600 million US dollars. Similarly, the moratorium on commercial housing and construction loans were implemented in June last year and was extended in January this year. Prime Minister Tshering Tobgay said that the Royal Monetary Authority has decided to lift these moratoriums considering the current economic situation in the country. The RMA decided to lift the moratorium because they believe the situation has improved. While there are still concerns to be aware of, it is important to understand that the moratoriums would not be lifted if there were significant risks involved. However, the Prime Minister clarified that the announcement does not mean that people can immediately begin ordering vehicles. ད་ལྟོ་ལས་ར་ཏེ་ང་བཅས་ཀྱིས་ཨོར་ཌར་པེ་ལེསི་འབད་ད་པ་ཅིན་ནངས་པ་གནངས་ཚེ་ལྷོདཔ་ད་ལུ་ང་བཅས་ཀྱིས་མི་ཆོག། Vehicle imports will only be permitted after August 18th. This precaution is in place due to the possibility that import restrictions might be reimposed later on. Therefore, any orders for vehicles can only be placed starting from the 18th of August. ཨོར་ཌར་འབད་དགོ་རུང་ཨ་ནི་སྒང་འབད་ནི་མ་གཏོགས་ད་རེས་ལས་འབད་བ་ཅིན་ཏེ་མི་བཏུབ་ཟེར་ཞུ་ནི། He added that studies are currently underway to determine the number of vehicles Thimphu Thromde can accommodate. The Prime Minister said that the research aims to identify necessary plans and policies to manage the increased number of vehicles effectively. These studies, he said, will be completed before the moratorium is lifted. For Dechen Choden, this is Tashi Dekar for BBS News. The Himalayan wolf is considered a rare and endangered species. It is classified vulnerable on the International Union for Conservation of Nature's Red List of Threatened Species. Although the Himalayan wolf is found in the country, there is limited information on its ecology and distribution. The exact number of the species in the country is not known. This was highlighted in a research by officials from the Nature Conservation Division and the World Wildlife Fund Office. The study found that the Himalayan wolves are found mainly in the high alpine areas of Wangchu Centennial National Park, Jigme Dorji National Park, and Jigme Khesar Strict Nature Reserve. They were spotted across 32 locations in these national parks. The wolves' presence was recorded using camera traps, which were originally set up for the snow leopard survey. The study also revealed that the wolves depend primarily on blue sheep as their prey. Wolf, as a large carnivore, they are very important in maintaining the ecological integrity and ecosystem functioning. Wolves are a very important part of the ecosystem. In our country, in the Alpine Himalayas, along with the snow leopards, they act as the natural predators, and as natural predators, they help to keep the prey populations in check, for example, like blue sheep. And this prevents overgrazing, which would otherwise, you know, disrupt the delicate balance that we have between plant and animal life. He added that the population of the Himalayan wolves is expected to decline due to lack of conservation actions and ongoing threats such as human-wildlife conflict and climate change. Currently, there are no conservation strategies in place. However, efforts are underway to collaborate with international wolf experts to gather more information on its ecology and distribution. In Bhutan, we have maybe just one or two studies that have looked at the human-wolf conflict, but not really into where they are found, or their ecology, their distribution. So right now, what we are doing is we are trying to collaborate with some few wolf experts based in Europe, and then we are trying to see, firstly, we want to verify the genetic lineage of wolves found in Bhutan. So right now, we say the wolf that is found in Bhutan is a Himalayan wolf, but we have not done any genetic study to confirm that. There are fewer than 4,000 Himalayan wolves found globally. This is Deki Lhazom for BBS News. Komo Tshachu in Gyanshari Gewog, Punakha is experiencing a surge in visitors coming to enjoy its therapeutic hot springs. As a result, several infrastructural improvements are needed, including the construction of a guest house. Komo Tshachu is renowned as one of the oldest and most popular hot springs in the country, attracting people from all over the country. Today, there are only five semi-permanent guest houses at the site, which have 18 rooms. They can accommodate around 50 people, but the hot spring receives more than 100 people camping in the area during the peak season in winters. The hot spring is located near Komo Rongchu. The manager of the hot spring says the problem can be solved if the government could construct enough guest houses in a compact area, unlike the architectural designs of existing guest houses. He says the existing guest houses are just occupying the space without much occupants. There is a requirement of three to four two-story traditional structure guest houses with eight rooms each. If this is not possible, at least three structures on this side of the river and another two on the other side is genuinely required. Likewise, there is no separate executive guest house in the area today. Unlike other hot springs, Komo Tshachu's hot spring ponds are scattered, where people have to walk from one pond to another. Without a lighting facility along the footpaths, people find it difficult to walk around at night. Additionally, the area is a snake habitat. The hot spring also has problems accessing clean drinking water. The manager said that a new water source has to be located. Existing water source of this side of the river is a spring water, which frequently becomes muddy. And for the other side of the river, the water supply is fed from a small stream. It gets cut off whenever it rains, and we have to keep on restoring it. ཚཝ་ཅིག་དོ་རུང་ཡུད་ཙམ་ཅིག་བར་ན་ཆད་སྦེ་སྦེ། He also said that the hot spring is also in dire need of inclusive facilities for people living with disabilities. The hot spring receives people living with disabilities quite often. There is no washroom and changing room for three ponds here in the area. People are defecating in the open near the ponds, making the place stinky. While littering is another issue, there are also the need of renovations for hot spring ponds and its sheds. A health staff is necessary here because only the people having health issues come here. They need checkups. When they become sick during their stay here, they have to either go to Gyanshari PHC or to Punakha. Currently, construction of a suspension bridge over Koma Rongchu is underway with financial support from the Jigme Dorji National Park. Likewise, a nyekha, an offering space, is under construction with financial support of more than 700,000 ngultrum by a private individual. Meanwhile, the Gyanshari Gewog administration said that they have plans to renovate the ponds and the sheds soon. According to the Gewog Mangmi, the improvement of the road leading to the hot spring is also included in the 13th Five-Year Plan. The Punakha District Administration said that the Gewog administration is responsible for carrying out renovation works. The district also said that it might have to propose a budget to the government if the Gewog cannot afford infrastructure development works. The management of the hot spring is currently given to the people of two chiwogs located near the hot spring through a tendering process. The people have to pay more than 700,000 ngultrum to the Gewog administration annually. For Changa Dorji in Punakha, this is Sherab Dorji, BBS News. In the BOB Bhutan Premier League, Paro FC and Transport United FC played out a closely contested 2-2 draw at the Wochu Sports Arena in Paro today. The visitors opened the scoring through Tsenda Dorji in the 31st minute. Phurpa Tenzin doubled Transport United's lead before the half-time whistle with a stunner from outside the box. However, Paro FC came crawling back in the second half with Nima Tsering reducing the deficit to one goal. The heated contest saw Transport United reduced to 10 men, with Serge Dika was sent off for handling a Paro player. Minutes later, substitute Yeshe Dorji's glancing header leveled the score for Paro FC. Despite playing over 40 minutes with 10 men, Transport United held on to a 2-2 draw. The visitors will be the happier of the two teams, but for Paro FC, it is two crucial points dropped at home early in the season. This is what the two head coaches had to share after the match. ད་རིས་ཀྱི་གེམ་གྱི་སྐོར་ལས་སླབ་པ་ཅིན་ལགས། I am happy that the players stuck to the plan and played like we trained. པླེ་ཡརསི་འདི་ཚུ་གིས་ཨ་ནི་བཟུམ་སེམས་སྦེ་འབད་འབདཝ་ལགས། ཏེ་ཨ་ནི་འབད་ནི་གིས་སེམས་དགའ་ཡི་ཟེར་ཞུ་ནི་ལགས། We hoped for a win or a draw. That is what we came here for. མནོ་བསམ་བཏང་སྦེ་ར་འོང་ཡི་ལགས་ཧ་ལས། We need to work. I think it will only be better and better every game. So we still have a whole second leg and remaining eight games in hand, seven games in hand for the first leg. So we will work hard, and then, yeah, definitely we should be able to come stronger in the next few games. As the defending champions, you know, you have a lot of pressure. Every team here comes to, like, challenge the defending champions. So I know it's not going to be easy, but then we will keep enduring till the end. A recap of the headlines. Prime Minister launches 15 billion ngultrum economic stimulus program. Government to lift moratorium on vehicle imports and commercial housing loan. And defending champions Paro FC held at home to a 2-2 draw by Transport United FC. In the weather forecast from the NCHM, mostly cloudy to cloudy weather with light rainfall is expected over the country during the next 3 days. Thunderstorms with lightning and gusty winds are likely over the isolated places of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. For our Chingding Food orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on Young Achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Let's take a look at our top stories from the past 7 days. Her Majesty Gyalyum Tshering Yangden Wangchuck places Tsachu Bumte of the Utse of Sangchen Chekho Monastery in Paro. Unseasonal frost damages potato plants in major potato growing districts across the country. And 19 more individuals sentenced to 3 to 13 years in prison for human trafficking. Her Majesty Gyalyum Tshering Yangden Wangchuck placed the Tsachu Bumte of the main pinnacle or the Utse of the Sangchen Chekho Monastery in Paro last Saturday. The Dorji Lopen of the Central Monastic Body presided over the ceremony. The Indian ambassador to Bhutan, Sudhakar Dalela, and Home Affairs Minister Tshering also attended the ceremony. The ceremony began with a cleansing ritual. The Tsachu Bumte of the main pinnacle of the Sangchen Chekho Monastery was put in its original location. Additionally, new dining facilities and monks' dormitories were also inaugurated. The relics of the main Lhakhang are being kept at the new dining hall today. ས་གོ་འདི་ནང་ལུ་ད་ཀླུ་གཉན་ས་བདག། This ceremony is to appease and seek the blessings and protection of the deities living in the area. Moreover, it is to avert the risk of natural disasters. That is why the Tsachu Bumte is installed in all dzongs and monasteries, as it has been regarded as an important aspect of buildings for generations. ས་ཆུ་བུམ་གཏེར་འདི་ཨ་ནི་སྦེ་བཙུགསཔ་ཨིན་མས་ཟེར་ཞུ་ནི། The Sangchen Chekho reconstruction project began in June 2021, led by the Department of Culture and Dzongkha Development, funded by the Government of India. In 2009 and 2011, the monastery sustained damages from earthquakes. There are around 250 monks studying at the monastery. ད་ཧང་ཇུ་ཏེ་ར་ང་བཅས་ནཱ་ལྷ་ཁང་ངོ་མ་འདི། Now the third phase is the construction of the main temple. The total cost of the project is 370 million ngultrum, and so far we have spent around 200 million ngultrum. Over 60% of the works are completed, and we are on track to complete the project by 2026. The 5-year project is due for completion in 2026. 2026 ལུ་མཇུག་བསྡུ་དགོཔ་ཨིན་ཟེར་ཞུ་ནི་ལགས། ཧེ་མ་ཐུགས་རྗེ་གནང་བཞེངས་པའི་སྐབས་སུ་ལུ་མི་25། Earlier, the dormitories were built to accommodate only up to 25 to 30 monks, but today we have over 250 monks here. So, with the increase in the number of monks, there are accommodation issues. Now, with the new hostel facility with better amenities, the issue is addressed. Even if the construction is not complete right now, we now have better facilities here. ད་དུས་ཚོད་ཅ་ས་ལུ་འདི་དཀའ་ངལ་མེད་ཟེར་ཞུ་དོ་ལགས། The monastery was established by the Zhabdrung's second speech reincarnation, Chole Shacha Tenzin, in 1765. It served as the residence to a series of reincarnations of the Zhabdrung till 1932. It was reconstructed by Rinpung Dzongpo, Tandin Peljor, and the followers of Chole Yeshe Ngodup after it was razed to the ground by a fire in 1932. It currently serves as one of the four Buddhist universities in Bhutan. For Namgyal Wangchuck in Paro, this is Kipchu for BBS News. His Royal Highness Prince Jigyel Ugyen Wangchuck graced the inauguration of the Thimphu Aquatic Centre's eight-lane pool in the capital on Wednesday. The President of World Aquatics, Hussein Al Musallam, also attended the ceremony. Eight participants, including two national swimmers, took part in a swimming program. The center will now be open to the public. People will have to pay a minimal fee, which will be used to cover the center's operational costs. A swimming coaching clinic was conducted yesterday. The BOC said that they will soon bring in an international coach to train the local coach and athletes. The advanced pool technology inaugurated is funded by the World Aquatics and the Olympic Council of Asia with a budget of 450,000 US dollars, or roughly 37 million ngultrum. With the rate of attrition among nurses hitting 25%, nurses say that this is adding pressure on them, with the number of experienced health workers plummeting. At the celebration of the International Nurses Day on the 12th of May, the health minister said that the attrition rate of nurses in the National Referral Hospital is even higher, with the rate nearing 30%. The minister said that he is worried about the escalating rate. At the celebration of International Nurses Day in the capital today, around 600 participants walked from the Gyaltsuen Jetsun Pema Wangchuck Mother and Child Hospital to the Clock Tower Square. Several nurses who have served more than 30 years in the health sector were recognized. The health minister, in his address to the gathering, said the rising attrition of nurses in the health sector is becoming worrisome. He requested the nurses not to resign from their profession as it could adversely impact the functioning of the health system in the country. The work that was done by 100 nurses is now done by 70 of them. The attrition rate of the JDWNRH hospital is nearing 30%. Taking this platform as opportunity for those 1,500 nurses, as patients keep on increasing and the emergency ward is becoming cramped up, those nurses are taking extra responsibilities. I am worried that we may fail to provide the services. On behalf of the people, I would like to take this opportunity to request the nurses not to resign and those who have left to come back to the country. ག་ར་འབད་རུང་ཁག་ཆེ་དགོངསམ་ཞུ་མ་ཟེར། The health minister revealed plans to hire 100 foreign nurses earlier this year to address the attrition in the health sector. On the other hand, those remaining in the country are already feeling the effects of the rising attrition. ད་ང་བཅས་ར་མི་གཡོགཔ་དང་སྐྱེས་གཡོགཔ་ཟེར་སླབ་ཨིན་ལགས། Nurse and From my experience, within the last 1 to 2 years, I felt that the majority of the experienced nurses and midwives have left overseas. As a result, the ones remaining here are facing challenges. Firstly, as the experienced health workers leave, the new recruits are not as experienced and they need guidance to cater for the patients. So, we are facing challenges while providing services. The work that was done by four nurses is now done by one or two of us. གནམ་མེད་ས་མེད་ར་དེ་ཁོང་གི་རིག་རྩལ་དང་རིག་པ་དེ་ཚུ་དེ་མེད་ལགས། Maybe it is happening more in the younger generation. I could see that. But in our time, it was not like that because there was no choice, no options, and we never used to feel that, "Oh, I have to go out and earn money." It was not like that. Maybe we have to reduce the workload, one thing. The manpower should be enough to work. Main thing is the workload and the stress. Today, the country has around 1,500 nurses across the country. This is Sonam Yuden for BBS News. Antimicrobial resistance to Helicobacter pylori or H. pylori can slow down the rate at which H. pylori bacteria can be eradicated. Antimicrobial resistance is when bacteria develop resistance towards antibiotics, nullifying the effects of a drug. To detect H. pylori drug resistance in the country, a device is being used at the National Referral Hospital. H. pylori is a bacteria known to be a major risk factor for stomach cancer. The device takes the gastric juice of a person during endoscopy. The results, which shows the status of H. pylori and antimicrobial resistance to H. pylori, will be ready within 15 to 40 minutes. Last month alone, about 70 people took the test, and more than 20% of them were found to have resistance to H. pylori antibiotics. The device was provided to the National Referral Hospital as part of the Science and Technology Research Partnership for Sustainable Development project, which is supported by JICA. We are trying to implement two of the tools for eradicate gastric cancer in Bhutan. One is a stool antigen test kit that gives the 15 minutes of the result of the Helicobacter pylori using your stool samples. Other one is the gene-based the device, in vitro device, that can be used for asymptomatic patient who has the ulcer and severe gastritis. Doctors from the National Referral Hospital say the hospital usually detects antibiotics resistance to H. pylori by providing medicines and checking its effectiveness. Doctors added that people detected with H. pylori are given triple therapy by providing clarithromycin, amoxicillin, and pantoprazole antibiotics. They are re-evaluated after 3 months. If the person tests positive again, a person is treated with quadruple therapy with tetracycline, tinidazole, pantoprazole, and bismuth antibiotics for 2 weeks and re-evaluated after another 3 months. Usually we call them after 3 months and do either stool checkup or sometimes we do biopsy also, if it is depending on the individual patient. Then if infection is still persisting, there can be two reasons. One is probably the antibiotic is not working. Second is probably the compliance is not there. Patient is not taking medicine on time, or they haven't completed the treatment. So these two factor can lead to persistent infection. However, he added that the patients do not come for the follow-ups. He said they only visit the hospital when the case becomes severe. Eradication of H. pylori is one of the strategic actions to prevent and reduce gastric cancer cases and deaths. During the recent gastric cancer flagship program, over 100,000 individuals were detected with H. pylori through screening campaigns. As a follow-up to the flagship program, the Health Ministry is currently developing a sustainable way to solve gastric cancer-related issues, including H. pylori. We are developing a strategy where the screening will be looked into in the routine services, incorporated into the routine services, while we continue to follow up on those that are positive, that have been detected with H. pylori. He added the ministry will also provide necessary services such as endoscopy and surgeries. According to the recent health flagship report, the prevalence rate of H. pylori is 66 to 82% in the country. This is Singye Lema for BBS News. Authorities are working out a strategy to save around 67 tons or over three truckloads of pork after a significant chunk of them were found to be contaminated by the African swine fever virus in March this year. This is after the importers requested the Bhutan Food and Drug Authority to look for a measure to save their consignments despite the authority's instruction to dispose them off. However, a significant portion was recalled. BBS learned that the consignments are currently stored in three cold storages in Phuentsholing. There are three enterprises that import pork in Bhutan: the RKS Enterprise, the Mandala Enterprise, and the Bhai Bhai Enterprise. While Bhai Bhai Enterprise brought in 40 tons of pork, Mandala and RKS Enterprises imported 20 metric tons and 17 metric tons respectively. They were imported after the annual ban on sale of meat in the first holy month was lifted. During random testing of the pork sample, the pork imported by Bhai Bhai and Mandala Enterprises tested positive for the African swine fever virus, whereas the pork from RKS Enterprise tested negative twice. However, authorities said that all three enterprises source their meat from the same piggery. Therefore, officials said that technically all the consignments are considered positive for now. Out of the 40 tons of pork the Bhai Bhai Enterprise imported, it was found that over 18 tons were distributed to 10 districts before the authority carried out the tests. However, soon after the samples tested positive, 8 tons were recalled from the market. The remaining 10 tons were either consumed or disposed of. The Bhutan Food and Drug Authority said after meat consignments enter the country, it collects only a few samples randomly for testing due to shortage of equipment and cost constraints. The authority said testing each carcass individually would significantly raise consumer costs. The authority, however, said that before meat is imported into the country, it enforces stringent testing procedures. Before the meat were imported into the country, the Export Inspection Council of India also ruled out the presence of African swine fever virus in the piggery. The RKS Enterprise, whose consignment tested negative for the virus, was advised to consider testing each pig carcass using RT-PCR tests. The enterprise said it would bear the expenses to send the samples of all its 350 carcasses for testing overseas. The authority told the enterprise that should one sample test positive for the virus, all the others would be rejected. Meanwhile, the Bhai Bhai and Mandala enterprises, whose consignments tested positive, asked the authority if there was an option to save the meat instead of disposing them off. The authorities said that one available option that is being discussed is heat treatment of the infected pork for human consumption. To do that, the pork will have to be steamed at 80 degrees Celsius using specialized equipment. The African swine fever is a highly contagious viral disease that affects domestic and wild pigs. It does not infect humans, but it is fatal among pigs. Once introduced into a pig population, the disease can cause high fever, loss of appetite, hemorrhages in the skin and internal organs, and ultimately death in a large percentage of infected animals. Bhutan implemented a ban on pork imports in July 2022, citing the country's ability to meet its pork needs domestically. However, in November last year, due to a pork shortage, import of pork was once again permitted. Bhutan opted to import pork exclusively from India's Maharashtra state after it was declared an African swine fever free zone. Samten Dolker, BBS News. Unseasonal frost about a fortnight ago damaged potato plants of most households in major potato growing districts across the country. For instance, hundreds of acres of potato plants in more than 500 households of Bumthang and Wangdue Phodrang suffered the damages. BBS could not obtain the full damage report, but damages were also reported in parts of Haa. In Bumthang, 190 acres of potato plants belonging to 222 households of all four gewogs in the district have been damaged. རྫོང་ཁག་སོ་ནམ་སྡེ་ཚན་ལུ་ང་བཅས་ཏེ་ཁ་སླབ་ད་ལུ། We are currently talking with the district agriculture sector, but they said there is nothing they can do for the affected farmers at the moment. However, we will submit the report to the government and see if there's any possibility of providing free potato seeds for the affected household as support for the next season. སྐྱེ་བ་གི་ཏེ་ཇོ་བདག་འདི་ཚུ་ལུ་སོན་དུམ་གྲ་རེ་ང་བཅས་ཀྱིས་ཏེ་ད་རྒྱབ་སྐྱོར་ཅིག་འབད་ཚུགས་པ་ཅིན། Similarly, 282 households of Sephu, Gante, Phobji and Revisa gewogs of Wangdue Phodrang also suffered damages. It was the price that disappointed us last year despite the good harvest, and this year we have already experienced the frost, and I think there will not be anything to harvest. ཏེ་ཡར་རྒྱས་འགྱོ་ཚུགས་པ་གནམ་མེད་ས་མེད་ལཱ་ཁག་བཏང་ནི་མས་ཟེར་ཞུ་དོ་ལགས། In Haa, the district agriculture officer said that the office has received reports, adding that the damages were minimal. Some Chiwog Tshogpas have informed the Gewog Agriculture Extension Office about the damages. བ་མོ་ཤུགས་སྦེ་ར་རྐྱབ་ལས་བརྟེན་ཏེ་ང་བཅས་ར་ནཱ་ད་ཧ་བའི་གི་ལོ་ཐོག་ལོ་ The frost last week has severely damaged most of the potato plants here. Potatoes are an important cash crop for the people of Haa, so we are worried if they would even regrow now. ཏེ་ལོག་ག་དེ་སྦེ་ད་སྐྱེ་འོང་ག་མནོ་བའི་གི་ཏེ་ས་གི་སྡུག་བསྔལ་སྦོམ་སྦེ་ར་ཡོད་ཟེར་ཞུ་དོ། Agriculture officials in Bumthang and Wangdue Phodrang said that they made a quick visit to all the affected areas to assess the extent of damages. As per the preliminary field report in Wangdue Phodrang, some households lost 20% of their potato plants, while it went up to as high as 90% for others. In Bumthang, Gewog Agriculture Extension officials are finalizing damage reports and talking to the district agriculture sector to find possible ways to provide relief measures to the farmers. Meanwhile, the Wangdue Phodrang district agriculture officer said that there is a possibility that the potato plants may regenerate since they are at the sprout development and vegetative growth stage. He added that with the district receiving continuous light rainfall these days, it would help the plants' regrowth process. However, he said that the damages might affect the yield this season. According to the National Center for Hydrology and Meteorology, NCHM, frost usually occurs when the minimum night temperature drops very low. The center said such dip in temperature has been observed since last week. The center also added that such a phenomenon is unusual at this time of the year. The NCHM did not warn of any such phenomenon last week. The center said the occurrence of frost cannot be predicted. Potato is one of the most important cash crops in the country for both domestic consumption and export. According to the Integrated Agriculture and Livestock Census of Bhutan 2022, there are more than 33,000 potato growers in the country, producing over 31,000 metric tons of the tuber. For Phub Dorji, this is Kipchu for BBS News. Farmers across the country could get compensated for the crops damaged by wildlife and natural disasters if the National Council's Natural Resources and Environment Committee's recommendation is passed by the Parliament this summer. The committee is preparing to present its findings on compensation policies regarding human-wildlife conflicts and crop damage caused by natural disasters during the upcoming National Council session. According to the committee chairperson, the country's policy concerning compensating affected farmers are not being implemented due to ambiguity in the acts. From cattle depredation by tiger in Nubi Gewog of Trongsa to elephants damaging crops in the southern districts of the country, besides crop damages from incessant rain, heavy winds, and untimely snowfall, the agriculture community in Bhutan continues to face numerous challenges. Despite the long-standing nature of these issues, the government currently does not provide compensation to farmers, although regulations and acts mandate the government to provide compensation. There is an act, already there is an act like Forest Nature Conservation Act is there, Disaster Management Act is there, Agriculture and Livestock Act is there, wherein they are saying that in the event of human-wildlife conflict or any damages caused by natural calamities, the farmers have to be compensated. But the thing is that how much to be compensated? For instance, if a cow is being killed by a tiger, how much that farmer, that holder, any owner of that cattle has to be compensated? And also, for example, if a windstorm, if a hailstorm has damaged 1 acre of a paddy field, then how much to be it? So this is not clearly given in the act law. Currently, two insurance schemes are being discussed for affected farmers. The Ministry of Energy and Natural Resources is preparing to launch an insurance scheme for human-wildlife conflicts in six gewogs of Trongsa, Sarpang and Zhemgang. Meanwhile, the Ministry of Agriculture and Livestock is planning to develop crop and livestock insurance for select commodities. The priority crops include rice, maize, potato and orange. Likewise, priority livestock includes cattle, poultry and piggery. The ministry has proposed to allocate nearly 2 billion ngultrum in the 13th five-year plan for this initiative. The National Council's Natural Resources and Environment Committee convened a consultative meeting with officials from the Finance Ministry to discuss the policies. During the meeting, the Finance Secretary expressed the ministry's concerns regarding implementation of the insurance schemes, as the two would incur the government huge amount of money. The secretary instead suggested strengthening the existing policies. If our recommendation is being passed by the National Council and if we give it to the government of the day, then we are going to propose la, whether we should insert a new section in the act or should we refine this policy to compensate the farmers la. As of 2022, the agriculture sector supported approximately 43% of employment, with 61% of the population residing in rural areas, relying directly on agriculture and livestock for their livelihoods. The agriculture sector contributes over 14% to the country's GDP. The chairperson said that failure to address such issues could aggravate problems including rural-urban migration and, worse still, prompt people to seek opportunities abroad. Samten Dolkar, BBS News. The High Court has sentenced 19 more individuals to prison terms ranging from 3 to 13 years for their involvement in trafficking 200 Bhutanese women to Iraq and Oman in 2020. The verdict came out recently. This decision adds to the previous sentencing of six women in the same case last year. Among the 19 is a couple who received a 13-year sentence for deceiving 44 Bhutanese women with false promises of overseas employment opportunities in the Middle East. The recruitment of over 200 women was carried out by overseas employment agents operating without license from the former Ministry of Labour and Human Resources. According to the Department of Law and Order, upon arrival at their destinations, the victims were handed over to local agents, confined to restricted spaces, and had their passports seized. Subsequently, they were forced to work as domestic maids. With regard to the victims who became a perpetrator themselves, I think they actually know what trafficking in person is. They know how they are being exploited in a foreign land. So when they become a perpetrator themselves, I think they needed to be, you know, treated with more legal sanction, in my view. He added that gathering evidence is a big challenge while investigating trafficking in persons. Of the 30 suspects investigated in connection with the crime, 25 culprits have received sentencing so far. A few cases were dropped citing lack of evidence. According to the Department of Law and Order, the government has spent about 500 million ngultrum in repatriation efforts to bring back the 200 women from the Middle East. According to the Penal Code of Bhutan, trafficking in persons is a fourth degree felony with prison term of 3 to 5 years. Similarly, unregistered illegal recruitment services or employment agencies can face fines of up to 600,000 ngultrum. Meanwhile, Bhutan is a signatory to several international conventions that combats human trafficking. As far as international effort is concerned, we have joined many international mechanisms such as the United Nations Convention Against Transnational Organized Crime, and also we have ratified the Trafficking in Persons Protocol, and also we are party to the SAARC Convention on Human Trafficking, and also we are also in the process of ratifying the BIMSTEC Convention Against Trafficking in Persons. He added that it is essential for every Bhutanese to be vigilant about illegal and unregistered overseas employment schemes. For Sonam Dendup, Kinzang Lhaden, BBS News. That is all we have in this week's edition of the Bhutan This Week. Until next time, this is Deki Lhazom saying goodbye. The Department of School Education under the Ministry of Education and Skills Development announces the annual scholarship for the year 2024 for two Bhutanese students, one full and one half scholarship to pursue international baccalaureate for 2 years at Prem Tinsulanonda International School in Chiang Mai, Thailand. The full scholarship covers tuition fees and the residential fee. However, the recipient must bear the travel and other expenses during the 2 years study period, and the half scholarship will have to bear the 50% cost of the course. Therefore, interested 2023 BCSE cohort students with minimum of 80% aggregate in English plus best four subjects may submit your applications along with the required documents to the Chief Program Officer, School Planning and Coordination Division, Department of School and Education, Ministry of Education and Skills Development, within 1st of June 2024. The shortlisted candidates will be notified on 3rd of June 2024 through their website and Sherig Bhutan Facebook page. Subsequently, these candidates will be called for the selection interview scheduled on 8th of June 2024. The candidates must produce original documents during the time of selection interview. For details, please contact Mr. Tshering Penjor, DY Chief Program Officer at 1760-7556 during office hours. The Ministry of Agriculture and Livestock notifies the general public that an outbreak of African swine fever was confirmed in wild pigs on 7th of May 2024 in Chumik Gewog under Bumthang Dzongkhag after reports of wild pig deaths. This is first ever confirmed outbreak of African swine fever in wild pig population in the country. African swine fever is highly contagious and often fatal to pigs, both wild and domestic, causing substantial disruptions in the livelihoods of pigs and farmers, and also posing a significant threat to the ecosystem. Given that majority of the previous African swine fever outbreaks in the domestic pig population in the country were linked to the illegal importation of pork and pork products, the ministry strongly urges the general public to refrain from engaging in such illegal activities. Any suspected illegal imports should be reported immediately through the toll-free number 1555. Furthermore, any import of pork and pork products in the country must undergo regulatory process, including obtaining an import permit from BFDA prior to importation. Additionally, the pig farmers in the country are requested to enhance the biosecurity of their farms by implementing the following measures. Do not feed kitchen waste or waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or call toll-free number 1244. Any person found not adhering to this notification shall be firmly dealt in accordance with the laws of the country. Mr. Chime Dorji, blood group B positive, 54 years, from Nobgang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. The Food Corporation of Bhutan Limited informs the farmers that the FCBL auction yard will be open for 2024 auction season starting 31st of May 2024. Interested farmers may bring your agricultural goods for auction from this date onwards till December 2024. To help you achieve the best possible prices for your produce, they earnestly request you to bring goods that are segregated, sorted, graded, and well packaged. They look forward to your active participation and wish you a successful auction season. The Druk Air Corporation Limited announces that the selection interview for the post of dishwasher will be held on 24th of May 2024. Candidates must present your CID and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. For our Chuniding Food orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified and Additionally, we also have our ISO certifications in food safety and work safety. Our another certification is ISO environmental safety certification. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on Young Achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something.